པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། རྒྱ་གར་ནིའུ་ལྡི་ལི་ལུ་སྦེ་འགོ་འདྲེན་འཐབ་མི་ཨིན་མི་འཛམ་གླིང་ནང་པའི་ཆོས་ཀྱི་དབུ་ཁྲིད་ཞལ་འཛོམས་ནང་ལུ་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་གཙོས་ཏེ་སྦེ་འཐུས་མི་སྡེ་ཚན་གཅིག་གི་གྲལ་ཁར་གཏོགས་ནི་ཨིན་པས། དེ་རྒྱ་གར་གྱི་ལམ་སེལ་ལྷན་ཁག་གིས་རྒྱལ་སྤྱིའི་ནང་པའི་ཆོས་ཚོགས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་མི་ཉིནམ་གཉིས་ཀྱི་ཞལ་འཛོམས་དེ་གཟའ་ཉིམ་ལས་འགོ་བཙུགས་ནི་གི་ལས་རིམ་འདུག། དེ་ཞལ་འཛོམས་དེ་ནང་ལུ་རྒྱ་གར་དང་འཛམ་གླིང་ནང་ལས་ཆོས་ཀྱི་དབུ་ཁྲིད་དང་ཤེས་ཡོན་མཁས་པ་དེ་ལས་ཉམས་ལེན་འབད་མི་དང་སྲིད་བྱུས་བརྩམ་མི་200་དེ་ཅིག་འཛོམས་ནི་ཨིན་པས། དེ་དེ་སྒང་ཁོང་ཆ་ཁྱབ་ཀྱིས་ཞལ་འཛོམས་ཀྱི་བརྗོད་དོན་དང་འཁྲིལ་ཏེ་སྦེ་ནང་པའི་ཆོས་ཀྱི་ལྟ་བ་དེ་ཚུ་བརྒྱུད་དེ་སྦེ་འཛམ་གླིང་ནང་ལུ་གདོང་ལེན་དང་སྟབས་མ་བདེཝ་དེ་ཚུ་སེལ་ནི་ནང་ལུ་ཐབས་ལམ་སྟོན་ནི་གི་ལས་རིམ་དེ་ཚུ་ཡང་འདུག། དེ་འཛམ་གླིང་ནང་པའི་ཆོས་ཀྱི་དབུ་ཁྲིད་ཞལ་འཛོམས་དང་པ་དེ་སྤྱི་ལོ་2023་ལུ་ནིའུ་ལྡི་ལི་ལུ་སྦེ་ཚོགས་གནང་ནུག། ལྟ་བཤལ་ལས་སྡེ་ནང་ལས་འཐུས་མི་300་ལྷགཔ་ཅིག་གིས་ད་རེས་ལྟ་བཤལ་མེད་པའི་གི་དུས་ཚོད་ཁར་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཁས་བླངས་ཞབས་ཏོག་གི་ལཱ་འབད་དོ་ཡོདཔ་ཨིན་མས། དེ་སྡེ་ཚན་འདི་དང་འཁྲིལཝ་ད་ལུ་ཧེ་མའི་གི་ཁས་བླངས་ཀྱི་ལཱ་དེ་ཚུ་ཡང་ལྟ་བཤལཔ་འོང་བའི་གི་དུས་ཚོད་ཁར་འབདཝ་ལས་ཞབས་ཏོག་ཞུ་བར་འོང་མ་ཚུགས་རུང་ད་རེས་གོ་སྐབས་ཐོབ་སྟེ་སེམས་དགའ་ཡི་ཟེར་བཤད་ཅི། དེ་ཉིནམ་ལྔའི་གི་རིང་ལུ་ཁོང་ཁས་བླངས་པ་དེ་ཚུ་གིས་གནམ་གྲུ་ཐང་རྙིངམ་དང་ཁྲོམ་གྱི་བར་ན་ལུ་ས་ཆ་ཨེ་ཀར་51་དེ་ཅིག་ནང་ལུ་ས་གོ་དེ་ཚུ་སེལ་ནི་དང་ས་ཆ་སྙོམས་ཏོག་ཏོ་བཟོ་ནི་གི་ལཱ་དེ་ཚུ་འབད་ནི་ཨིན་པས། དེ་སྡེ་ཚན་དེ་ནང་ལུ་ལྟ་བཤལ་ལམ་སྟོན་པ་དང་དེད་གཡོགཔ་དེ་ལས་ལྟ་བཤལ་ལས་སྡེ་དང་ཟ་ཁང་གི་ཇོ་བདག་དེ་ཚུ་གི་གྲལ་ཁར་གཏོགས་པའི་བསྒང་ར་འདུག། ཁས་བླངས་ཞབས་ཏོག་ཞུ་ས་ལུ་བཟའ་འཐུང་དང་དེ་སྡོད་ས་དེ་ཚུ་ཁོང་ཆ་ཁྱབ་ཀྱིས་སྦེ་འཛིན་སྐྱོང་འཐབ་དོ་ཡོདཔ་ཨིན་པས། དྲན་ཤེས་ཁྲོམ་གྱི་འཛིན་སྐྱོང་ཁོངས་ལས་སྦེ་ཏེ་ང་བཅས་ཀྱིས་ཏེ་ཐེངས་བཞི་དེ་ཅིག་འགོ་འདྲེན་འཐབ་ནུག། དེའི་སྐབས་ལུ་ཏེ་ང་བཅས་ར་ག་ར་ཏེ་ལྟ་བཤལ་ནང་ལུ་ཕྱག་ལཱ་གནང་མི་འབད་ནི་དེ་གིས་ཏེ་ང་བཅས་ཀྱིས་ཏེ་ཐད་ཀར་དུ་ཏེ་ད་དུས་ཚོད་དང་འཁྲིལ་མ་ཚུགས་པར་ཏེ་བཅའ་མར་གཏོགས་མ་ཚུགས་ཟེར་ཞུ་ནི་ལགས། ད་ནཱ་ལས་ཕར་དོ་རུང་ཏེ་ཐེངས་ལྔ་པ་འདི་ནང་བཅའ་མར་གཏོགས་གེ་ཟེར་སྒུག་པ་ཅིན་དོ་རུང་དེ་ནང་ལུ་ང་བཅས་ར་ལྟ་བཤལ་གྱི་ཏེ་ད་དུས་ཚོད་དེ་རན་ནི་དེ་གིས་ད་དེ་ནང་དོ་རུང་བཅའ་མར་གཏོགས་ནི་ནང་ལུ་ཏེ་འཐུས་ཤོར་འོང་ནི་མས་མནོ་སྟེ་ཏེ་ང་བཅས་ཀྱིས་ད་ཉིནམ་ལྔ་གི་རིང་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལུ་ཏེ་ང་བཅས་ར་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལུ་ཏེ་ཕྱག་ཕྱི་ཞུ་ནི་སྦེ་ཏེ་དེ་སྦེ་བཅར་ཡི་ཟེར་ཞུ་ནི་ལགས། དགེ་ལེགས་ཕུག་ལུ་སྦེ་རྩེད་འགྲན་འབད་བའི་སྒང་ཡོད་མི་ཨམ་སྲུ་གི་ལོ་ཊས་ཀབ་T20སི་རིསི་གི་རྩེད་འགྲན་ནང་ལུ་ད་རེས་ཧོང་ཀོང་གིས་མ་ལེ་ཤི་ཡ་ལས་རཱན་51གི་རྒྱལ་ཁ་ཐོབ་ཡོདཔ་ཨིན་པས། དེ་ཧོང་ཀོང་གིས་རཱན་164བཟོ་ཚུགས་ཏེ་ཡོདཔ་ཨིན་རུང་མ་ལེ་ཤི་ཡ་གིས་རཱན་113་ལས་བརྒལ་བཟོ་མ་ཚུགསཔ་ཨིན་པས། དེ་འགྲན་བསྡུར་འདི་ནང་ལུ་འབྲུག་དང་ཧོང་ཀོང་དེ་ལས་མ་ལེ་ཤི་ཡ་རྒྱལ་ཁབ་གསུམ་གྱི་བར་ན་ལུ་དོ་འགྲན་འབད་བའི་སྒང་ར་འདུག། དེ་དང་གཅིག་ཁར་ནངས་པ་འབྲུག་དང་ཧོང་ཀོང་གི་བར་ན་ལུ་རྩེད་འགྲན་འབད་ནི་གི་ལས་རིམ་འདུག། དེ་དགེ་ལེགས་ཕུག་ལུ་དེ་བཟུམ་གྱི་འགྲན་བསྡུར་སྦོམ་འགོ་འདྲེན་འཐབ་མི་དེ་ད་རེས་འགོ་དང་པ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡོདཔ་ཨིན་ནོ། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་12་པའི་ཚེས་4་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི། ལྷ་སྲུང་གསོལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་རྟེན་འབྲེལ་འབད་ནི། དགའ་སྟོན་རྟེན་འབྲེལ་བརྩི་ནི་དེ་ཚུ་ལེགས་ཤོམ་སྦེ་རེ། ཏེ་ད་ནཱ་ཕོ་མི་ལུ་བསྟུན་ཏེ་སྦེ་གྲིབ་ཅིག་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ཨིན་རུང་ཏེ་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་དེ་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་12་པའི་ཚེས་5་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས། གཞན་གཉེན་རྐྱབ་ནི་དང་རྒྱུ་ནོར་ཕྱི་ཁར་བཙོང་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི། སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་རྟེན་འབྲེལ་འབད་ནི། དེ་བཟུམ་སྦེ་གསོན་གཤིན་གྱི་མོ་རྩིས་བལྟ་ནི་དེ་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་དྲུང་ཁག་ཇམ་པ་ནི་མཆོད་རྟེན་ནང་ལུ་ལོ་ལྟར་གནང་སྲོལ་ཡོད་པའི་ཚེས་བཅུ་འདི་སྤྱི་ཟླ་དང་པའི་སྤྱི་ཚེས་27་ལས་30་ཚུན་ཉིན་གྲངས་བཞི་གི་རིང་གནང་ནི་དང་དེའི་སྐབས་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ལྕེ་ལྷ་མོའི་གར་འཆམ་ཚུ་མཇལ་ཁ་གནང་ནི་ཟེར་མས། འབྲུག་མེ་ཏོག་གི་འགོ་འདྲེན་ཐོག་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་བཅུ་ཐམ་སྦེ་སི་རི་ལང་ཀ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིན་གྲངས་དགུ་གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་21་སྦེ་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། གློག་མེ་ཀཝ་ཡང་ན་གློག་ཤུགས་སྒྱུར་ཆས་ཚུ་གི་ཉེ་འདབས་ལུ་ས་དང་ར་རོ་ཚུ་བཀོ་བཞག་མི་འདི་གནོད་པ་མེདཔ་སྦེ་མཐོངམ་ཨིན། དེ་འབདཝ་ད་ས་དང་ར་རོ་ཚུ་བཀོ་བཞག་མི་འདི་གིས་གློག་མེ་གི་ཀཝ་དང་གློག་ཤུགས་སྒྱུར་ཆས་ཚུ་ལུ་གནོད་པ་ཡོད་པའི་ཁར་ཉེན་སྲུང་ཡང་མེད། འདི་བཟུམ་མའི་བྱ་སྤྱོད་ཚུ་གིས་གློག་མེ་ཀཝ་ཚུ་བརྟན་ཏོག་ཏོ་མེདཔ་བཟོ་བའི་ཁར་གློག་ཤུགས་སྒྱུར་ཆས་ཚུ་སྒྲིང་སྒྲིང་མེད་པར་གཡོ་འགྱོ་ནི། དེ་ལས་གློག་ཐག་དང་ས་ཡི་བར་ན་ས་སྟོང་ཚད་གཞི་དང་ལྡན་མི་འདི་མེདཔ་བཏང་འོང་། ད་རུང་ཌམ་པར་ཊཱག་གིས་གློག་ཐག་གི་འོག་ལུ་ཕྱིར་འཐེན་སྒྲོམ་འདི་ཡར་འཐུ་བའི་སྐབས་གློག་ཐག་ལུ་རེག་སྟེ་ཤི་རྐྱེན་བྱུང་ནིའི་ཉེན་ཁ་ཡོད། ནམ་ར་འབད་རུང་གློག་མེ་ཐབ་ཀྱི་ཉེ་འདབས་ལུ་མ་འགྱོ་བའི་ཧེ་མ་ཌམ་པར་འདི་མར་ཕབ་འབད་དེ་འགྱོ་གནང་། གློག་ཐོག་གི་འོག་ལུ་ཅ་ཆས་ཚུ་རྩེད་ནི་ལས་འཛེམ་གནང་། དེ་གིས་གློག་ཐག་དང་ས་ཡི་བར་ན་ས་སྟོང་མར་ཕབ་འབད་དེ་ཉེན་ཁ་ཅན་གྱི་གནས་སྟངས་ཅིག་བཟོཝ་ཨིན། གློག་ཐག་གི་འོག་ལུ་ཀེ་རེན་ཚུ་ལག་ལེན་འཐབ་ནི་ཡང་ཉེན་ཁ་ཅན་ཅིག་ཨིན། དེ་འབདཝ་ལས་ཀེ་རེན་ཚུ་ལག་ལེན་འཐབ་དགོཔ་ཐོན་པ་ཅིན་ཉེན་སྲུང་དང་ལྡན་པའི་ས་སྟོང་བཞག་ནི་དང་ཡང་ན་ཀེ་རེན་ཚུ་མ་འཐུ་བའི་ཧེ་མ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། དེ་བཟུམ་སྦེ་འབྲུག་གློག་མེ་ལས་འཛིན་ལས་གནང་བ་མེད་པར་ལས་འཛིན་གྱི་བཟོ་བཀོད་ཚུ་ཡི་ཉེ་འདབས་ལུ་ས་དང་ར་རོ་ཚུ་བཀོ་ནི་ལས་འཛེམ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125་ནང་འབྲེལ་བ་འཐབ་གནང་། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་སྤྱི་ལོ་2026་སྤྱི་ཟླ་ལྔ་པ་དང་བདུན་པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་PTE་དེ་ལས་IELTS་ཆོས་རྒྱུགས་ཀྱི་འཐུས་བརྒྱ་ཆ་50་མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་Curtin University་དང་Edith Cowan University, Murdoch University, the University of Adelaide, Charles Darwin University་ཚུ་གི་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ནང་ལུ་བློ་གཏད་དང་མཁས་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་301་ནང་འགྱོ་ནི་དང་ཡང་ན་ཀླད་ཀོར་2341335་དང་7717357257་དེ་ལས་tenzin.ecpf@gmail.com་དང་www.tenzinecpf.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91742996881དང་སྨན་གཡོགམ་དང་གཅིག་ཁར་ཀླད་ཀོར་9199317153933དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892964264ནང་ལུ་འབྲེལ་བ་འཐབ་གནང་ཟེར་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། གློག་མེ་ཀཝ་ཡང་ན་གློག་ཤུགས་སྒྱུར་ཆས་ཚུ་གི་ཉེ་འདབས་ལུ་ས་དང་ར་རོ་ཚུ་བཀོ་བཞག་མི་འདི་གནོད་པ་མེདཔ་སྦེ་མཐོངམ་ཨིན། དེ་འབདཝ་ད་ས་དང་ར་རོ་ཚུ་བཀོ་བཞག་མི་འདི་གིས་གློག་མེ་གི་ཀཝ་དང་གློག་ཤུགས་སྒྱུར་ཆས་ཚུ་ལུ་གནོད་པ་ཡོད་པའི་ཁར་ཉེན་སྲུང་ཡང་མེད། འདི་བཟུམ་མའི་བྱ་སྤྱོད་ཚུ་གིས་གློག་མེ་ཀཝ་ཚུ་བརྟན་ཏོག་ཏོ་མེདཔ་བཟོ་བའི་ཁར་གློག་ཤུགས་སྒྱུར་ཆས་ཚུ་སྒྲིང་སྒྲིང་མེད་པར་གཡོ་འགྱོ་ནི་དེ་ལས་གློག་ཐག་དང་སའི་བར་ན་ས་སྟོང་ཚད་གཞི་དང་ལྡན་མི་འདི་མེདཔ་བཏང་འོང་། ད་རུང་ཌམ་པར་ཊཱག་གིས་གློག་ཐག་གི་འོག་ལུ་ཕྱིར་འཐེན་སྒྲོམ་འདི་ཡར་འཐུ་བའི་སྐབས་གློག་ཐག་ལུ་རེག་སྟེ་ཤི་རྐྱེན་བྱུང་ནིའི་ཉེན་ཁ་ཡོད། ནམ་ར་འབད་རུང་གློག་མེ་ཐབ་ཀྱི་ཉེ་འདབས་ལུ་མ་འགྱོ་བའི་ཧེ་མ་ཌམ་པར་འདི་མར་ཕབ་འབད་དེ་འགྱོ་གནང་། གློག་ཐོག་གི་འོག་ལུ་ཅ་ཆས་ཚུ་བརྩེགས་ནི་ལས་འཛེམ་གནང་། དེ་གིས་གློག་ཐག་དང་སའི་བར་ན་ས་སྟོང་མར་ཕབ་འབད་དེ་ཉེན་ཁ་ཅན་གྱི་གནས་སྟངས་ཅིག་བཟོཝ་ཨིན། གློག་ཐག་གི་འོག་ལུ་ཀེ་རེན་ཚུ་ལག་ལེན་འཐབ་ནི་ཡང་ཉེན་ཁ་ཅན་ཅིག་ཨིན། དེ་འབདཝ་ལས་ཀེ་རེན་ཚུ་ལག་ལེན་འཐབ་དགོཔ་ཐོན་པ་ཅིན་ཉེན་སྲུང་དང་ལྡན་པའི་ས་སྟོང་བཞག་ནི་དང་ཡང་ན་ཀེ་རེན་ཚུ་མ་འཐུ་བའི་ཧེ་མ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། དེ་བཟུམ་སྦེ་འབྲུག་གློག་མེ་ལས་འཛིན་ལས་གནང་བ་མེད་པར་ལས་འཛིན་གྱི་བཟོ་བཀོད་ཚུའི་ཉེ་འདབས་ལུ་ས་དང་ར་རོ་ཚུ་བཀོ་ནི་ལས་འཛེམ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་མེ་ཏོག་གི་འགོ་འདྲེན་ཐོག་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་10སྦེ་སི་རི་ལང་ཀ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིན་གྲངས་དགུ་གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་21སྦེ་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་འབྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་དྲུང་ཁག་ཇམ་པ་ནི་མཆོད་རྟེན་ནང་ལུ་ལོ་ལྟར་གནང་སྲོལ་ཡོད་པའི་ཚེས་བཅུ་འདི་སྤྱི་ཟླ་དང་པའི་སྤྱི་ཚེས་27ལས་30ཚུན་ཉིན་གྲངས་བཞི་གི་རིང་གནང་ནི་དང་དེའི་སྐབས་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ལྕེ་ལྷ་མོའི་གར་འཆམ་ཚུ་མཇལ་ཁ་གནང་ནི་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་སྤྱི་ལོ་2026སྤྱི་ཟླ་ལྔ་པ་དང་བདུན་པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་PTE དེ་ལས་ཨའི་ཨེལཊསི་ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་ཀར་ཊིན་ཡུ་ནི་ཝར་སི་ཊི་དང་ཨེ་ཌིཐ་ཀོ་ཝན་ཡུ་ནི་ཝར་སི་ཊི། མར་ཌོག་ཡུ་ནི་ཝར་སི་ཊི། The University of Adelaide། Charles Darwin University ཚུ་གིས་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་ནང་ལུ་བློ་གཏད་དང་ཁྱད་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་3-01ནང་འབྱོན་ནི་དང་ཡང་ན་ཀླད་ཀོར་2341335དང་771735 དང་7757། དེ་ལས་tenzin.ecpf@gmail.com དང་www.tenzinecpf.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནགས་ཚལ་དང་གླིང་ཁ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་འབྱུང་ཉེན་ཉེན་སྲུང་འབད་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་91993175393དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892262264གཉིས་ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླངས་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་ རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་འཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་འཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་འཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་འཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་འཕྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་ག་ཅོག་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་གནང་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་དྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། དྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་དྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་དྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་དྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་ཐོག་ཁ་གི་140་དང་ད་མར་འོག་གི་འདི་90་ལས་བརྒལ་སོང་པ་ཅིན་དྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་དྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་མི་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་ཏེ་རང་ལུ་ཡང་ཐོབ་ནི་གི་ཉེན་ཁ་ལགས། ཏེ་དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་མི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཚྭ་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་སྤར་བར་ཏེ་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་བའི་ཉམས་ཐག་ཨ་ནི་འབདཝ་ད་ལུ་ཏེ་ཁྲག་ཤུགས་མཐོ་ནི་གི་ཉེན་ཁ་འདི་སྦོམ་འབྱུང་མས་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་ཁྲག་ཤུགས་མཐོ་ནི་གི་ཉེན་ཁ་འབྱུང་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་མང་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོངམ་ལུ་ད་དང་ཤ་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུ་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུ་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩི་སྟེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་20ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུ་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཞུ་ནི་ལགས། དེ་ཡང་དབྱིན་ཟླ་11པའི་གི་དབྱིན་ཚེས་14ལས་ཏེ་དབྱིན་ཟླ་12པའི་གི་དབྱིན་ཚེས་7བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གི་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་213,000ལྷགཔ་ཅིག་འདི་ང་བཅས་ཀྱི་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲལ་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9,000ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་མཐོ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱིས་སྨན་བཅོས་ཀྱི་རིམ་པ་ནང་ལུ་ཚུད་དེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གིས་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུན་ཚོད་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་ཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་ཟ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་མཇལ་བལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེསཔ་སྦེ་ཏེ་དེ་སྦེ་ཞིབ་འཚོལ་ཏེ་གནམ་ལོ་2019གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་ཞིབ་འཚོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5གི་རྩིས་ཟ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་ཞིབ་འཚོལ་དང་འཁྲིལ་བ་ཅིན་གྲམ་9ལས་ལྷགཔ་སྦེ་ལགས། ཚྭ་གི་བཅུད་ད་ཨ་ནེམ་ཅིག་ཟ་སྡོད་ནུག། དེ་ལས་གནམ་ལོ་2023གི་གསོ་བའི་གི་ཞིབ་འཚོལ་ཅིག་དང་འཁྲིལ་བ་ཅིན་འདི་8.5གི་རྩིས་ཏེ་ཨ་ནེ་སྦེ་ཟ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱི་འདི་ནང་ལུ་བཞེས་སྒོ་ཟ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་ཟ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་ཟ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་ཟ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་ཟ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་སའི་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད་དེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་པ་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་འཚོ་བཅུད་མེད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ད་ལྟོ་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འཇུག་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ད་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་བཞེསཔ་མས་སྨོ་ལགས། འདི་ནང་ལུ་ཡང་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་འབད་སྦེ་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་འབད་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་ཅི་འདི་ཁྲག་ཤུགས་ཟེར་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསན་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། འདི་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁེ་ཀོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁེ་ཀོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁར་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེ་རེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁར་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་བས་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187་ཏེ་དེ་ལས་སྨན་ཁང་སྦོམ་60་ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI། ཏེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་ལྡནམ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོད་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚེ་སྨན་ཁང་ནང་ནདཔ་འོང་རེ་འོང་ཚེ་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནི་སྦེ་བཀོད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་དང་ནད་གཞི་འདི་དབྱེ་ཞིབ་འབད། འདི་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བ་གི་ཧོང་ཏོ་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་འདྲ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་འདི་ནང་དེ་ཉིད་ལས་ལུས་སྦྱོང་འབད་དགོཔ་དང་ལུས་སྦྱོང་འབད་དགོ་པ་ཅིན་ ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་བཏུབ་བཏུབ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁར་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་འོང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་འོང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ལགས། ང་བཅས་རའི་གཟུགས་ཁར་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་སྟེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ། ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ། ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོརོཀ་ལགས་གཟེར་ནད་ཟེར་སི་ཊོརོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་དོ་ད་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པར་ཞིན་ན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གི་བཞེས་སྒོ་ཟེརཝ་ད་ལུ་བཞེས་སྒོ་གི་བཅུད་གུ་འགྱོ་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་ངམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་ཅི་ནི་ལུ་འགྱོཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཀོ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རུང་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་འབད་བ་ཅིན་འདི་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནད་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་བཟའ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད་ལཱ་འབད་འུ་སྡུག་ནི་མེད་ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་ཅི་ནི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད། ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱི་ཏེ་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཕོརཔ་ང་བཅས་ཀྱིས་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོ་པས་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲ་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ཨ་ནི་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགསཔ་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་དཔེ་དེ་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ་རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ཚོད་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རུང་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་། དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་ཏེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་ལགས། ཨ་ནི་འདི་ཚུ་ག་ཏེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར་ ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་བཟའ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར་སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས་ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། དྲག་ཤོས་ཀྱི་ཐད་ཁར་ལྷོདཔ་ད་ལུ་ཏེ་དྲག་ཤོས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགསཔ་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ཨིན་ན་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་དེ་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་ཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་ཏེ་མི་བཏུབ་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས་ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། དེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ང་བཅས་ཁག་ཆེ་སྟེ་སོ་སོ་སྦེ་ཁག་ཆེ་སྟེ་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེགས་སར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གཙོ་བོའི་གི་ཤེས་ཚོགས་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30་གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕབ་པ་ཅིན་150་དེ་ཅིག་ཏེ་ཨེ་རོ་བིག་ཨེགས་སར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེགས་སར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རོ་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་མགྱོགས་སུ་ཅིག་སྦེ་རྒྱུག་ནི་གི་རྩལ་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་སྡེར་སྒོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་འགྱོ་དགོཔ་ཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེགས་སར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ཏེ་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེགས་སར་སའིཛ་ཟེར་ཁེ་ཀོ་བཏང་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཅི་སྦེ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་གསུངས་ཏེ་དེ་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེགས་སར་སའིཛ་ཟེར་ཁེ་ཀོ་བཏང་ནི་གི་ལགས། ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ཡོདཔ་ཨིན་ལགས། ཏེ་དེ་བཟུམ་སྦེ་གསུམ་པ་གི་དབྱེ་བ་འདི་ལགས། ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེག་སེ་ཤཱན་ཨེགས་སར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས། ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁ་གི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས། ལོ་གཉིས་ཀྱི་ནང་འཁོད་ནང་400་དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200་དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200་དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80་དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་དེ་ཚུ་ལགས། སི་ཊོརོཀ་ཐོབ་མི་ནད་གཞི་ནདཔ་དེ་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབགཔ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་ཨ་ནི་ཚ་གྱང་མ་འབག་པར་ མང་ཤོས་ར་ད་སྨན་ཟཝ་ད་ལུ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར། སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་གི་ཨ་ནི་སྦེ་མནོ་བསམ་བཏང་བཏངམ་འདུག་པ་ལགས། ཏེ་དེ་སྦེ་མ་བཏངམ་ཞིནམ་ད་ད་དྲག་ཤོས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་དྲག་ཤོས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་དེ་གིས་ཕན་པ་སྦོམ་འབྱུང་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་དཀར་ཆུང་ལུ་ད་དྲག་ཤོས་ཀྱི་བརྟག་ཞིབ་ཡང་གནང་དགོ་པའི་གནང་ས་ནུག། ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱི་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཁར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ཏོ་ལས་འདི་ནང་ལུ་ང་བཅས་ཀྱི་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱི་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱི་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གི་འདི་ནང་ལུ་སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་འགོ་དང་པ་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་འདི་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་ཟེར་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ཏོ་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་གནང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་ཡོད་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know Your Number ཟེར། མི་ངོམ་རེ་རེ་བཞིན་དུ་གིས་རང་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་ད་བཟུམ་འབད་བ་ཅིན་ཏེ་རང་རང་སོ་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གིས་སྦེ་དབྱེ་ཞིབ་འབད་དེ་གིས་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་དོ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས། ཨ་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོང་པ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟས་བཅུད་མཁས་མཆོག། ལགས། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལ་མིན་འདུག་ཟེར་མི་གིས་ལགས་ཨ་ནི་སྦེ་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚྭ་འདི་བྱོག་ལ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ལུ་ཕྱདཔ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་བྱས་འདུག་ལགས། ཏེ་ད་བྱོག་ལ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་སོངམ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོག་ལོ་ས་ག་གླ་སྨན་དང་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ལྕགས་སྒོག་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་དགའ་བ་ལགས། བྱོག་ལ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམས་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀློ་རའིཌ་ཟེར་བརྒྱ་ཆ་ལས་40་ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་གནང་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་འདི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚང་མ་འདི་ནཱ་གིས་ཞུ་མི་ཚུ་ ཚྭ་གི་ཚང་མ་སྦེ། ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལ་གི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ངེ་གི་ནཱ་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་ འབད་དགོ་པས་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས་དྲག་ཤོས་ཀྱི་ན་ཚ་འདི་གཟུགས་ཁར་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལས་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ་དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས་ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བུང་བཀག་སྟེ་བཞག་དགོ་མི་གི་ལགས་ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་དྲག་ཤོས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེགས་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་ད་ཏེ་ཀུལ་ཌའུན་ཨེགས་སར་སའིཛ་འདི་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་ཁོག་བུང་བཀག་དོ་བཟུམ་སྦེ་བུང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨེ་རིམ་གྱི་ནང་ལུ་འབད་བ་ཅིན་དྲག་ཤོས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་160ལས་ཡར་ད་མཐོ་ཤོས་འདི་160ལས་ཡར་ད་རྒྱུག་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100ལས་ཡར་ད་རྒྱུག་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་གི་ཧེ་མ་དྲག་ཤོས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་ལགས་སོ། བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ཨིན། ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་ཟེར་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་ཚུ་གིས་གསུངས་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། གློག་མེ་ཀཝ་ཡང་ན་གློག་ཤུགས་སྒྱུར་ཆས་ཚུ་གི་ཉེ་འདབས་ལུ་ས་དང་ར་རོ་ཚུ་བཀོ་བཞག་མི་འདི་གནོད་པ་མེདཔ་སྦེ་མཐོངམ་ཨིན། དེ་འབདཝ་ད་ས་དང་ར་རོ་ཚུ་བཀོ་བཞག་མི་འདི་གིས་གློག་མེ་གི་ཀཝ་དང་གློག་ཤུགས་སྒྱུར་ཆས་ཚུ་ལུ་གནོད་པ་ཡོད་པའི་ཁར་ཉེན་སྲུང་ཡང་མེད། འདི་བཟུམ་མའི་བྱ་སྤྱོད་ཚུ་གིས་གློག་མེ་ཀཝ་ཚུ་བརྟན་ཏོག་ཏོ་མེདཔ་བཟོ་བའི་ཁར་གློག་ཤུགས་སྒྱུར་ཆས་ཚུ་སྒྲིང་སྒྲིང་མེད་པར་གཡོ་འགྱོ་ནི། དེ་ལས་གློག་ཐག་དང་སའི་བར་ན་ས་སྟོང་ཚད་གཞི་དང་ལྡན་མི་འདི་མེདཔ་བཏང་འོང་། ད་རུང་ཌམ་པར་ཊཱག་གིས་གློག་ཐག་གི་འོག་ལུ་ཕྱིར་འཐེན་སྒྲོམ་འདི་ཡར་འཐུ་བའི་སྐབས་གློག་ཐག་ལུ་རེག་སྟེ་ཤི་རྐྱེན་བྱུང་ནིའི་ཉེན་ཁ་ཡོད། ནམ་ར་འབད་རུང་གློག་མེ་ཐབ་ཀྱི་ཉེ་འདབས་ལུ་མ་འགྱོ་བའི་ཧེ་མ་ཌམ་པར་འདི་མར་ཕབ་འབད་དེ་འགྱོ་གནང་། གློག་ཐོག་གི་འོག་ལུ་ཅ་ཆས་ཚུ་བརྩེགས་ནི་ལས་འཛེམ་གནང་། དེ་གིས་གློག་ཐག་དང་སའི་བར་ན་ས་སྟོང་མར་ཕབ་འབད་དེ་ཉེན་ཁ་ཅན་གྱི་གནས་སྟངས་ཅིག་བཟོཝ་ཨིན། གློག་ཐག་གི་འོག་ལུ་ཀེ་རེན་ཚུ་ལག་ལེན་འཐབ་ནི་ཡང་ཉེན་ཁ་ཅན་ཅིག་ཨིན། དེ་འབདཝ་ལས་ཀེ་རེན་ཚུ་ལག་ལེན་འཐབ་དགོཔ་ཐོན་པ་ཅིན་ཉེན་སྲུང་དང་ལྡན་པའི་ས་སྟོང་བཞག་ནི་དང་ཡང་ན་ཀེ་རེན་ཚུ་མ་འཐུ་བའི་ཧེ་མ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། དེ་བཟུམ་སྦེ་འབྲུག་གློག་མེ་ལས་འཛིན་ལས་གནང་བ་མེད་པར་ལས་འཛིན་གྱི་བཟོ་བཀོད་ཚུའི་ཉེ་འདབས་ལུ་ས་དང་ར་རོ་ཚུ་བཀོ་ནི་ལས་འཛེམ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ནང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་མེ་ཏོག་གི་འགོ་འདྲེན་ཐོག་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་10་སྦེ་སི་རི་ལང་ཀ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིན་གྲངས་དགུ་གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་21་སྦེ་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18་ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13་གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་དྲུང་ཁག་ཇམ་པ་ནི་ཆོས་སྡེ་ནང་ལུ་ལོ་ལྟར་གནང་སྲོལ་ཡོད་པའི་ཚེས་བཅུ་འདི་སྤྱི་ཟླ་དང་པའི་སྤྱི་ཚེས་27་ལས་30་ཚུན་ཉིན་གྲངས་བཞི་གི་རིང་གནང་ནི་དང་དེའི་སྐབས་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ཆེན་ལྷ་མོའི་གར་འཆམ་ཚུ་མཇལ་ཁ་གནང་ནི་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་སྤྱི་ལོ་2026་སྤྱི་ཟླ་ལྔ་པ་དང་བདུན་པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་PTE་དེ་ལས་IELTS་ཆོས་རྒྱུགས་ཀྱི་འཐུས་བརྒྱ་ཆ་50་མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་Curtin University་དང་Edith Cowan University, Murdoch University, The University of Adelaide, Charles Darwin University་ཚུ་གི་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་ནང་ལུ་བློ་གཏད་དང་ཁྱད་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་3-1ནང་འབྱོན་ནི་དང་ཡང་ན་ཀླད་ཀོར་2341335དང་77173527། དེ་ལས་tenzin.ecpf@gmail.com དང་www.tenzinecpf.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནགས་ཚལ་དང་གླིང་ཁ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་བཙོག་ཕུང་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་919319393དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892262264གཉིས་ནང་ལུ་འབྲེལ་བ་འཐབ་གནང་ཟེར་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་ལས་རིམ་ཕུལ་མི་དེ་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། དེ་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་གཙོས་ཏེ་སྦེ་འཐུས་མི་སྡེ་ཚན་ཅིག་གིས་འཛམ་གླིང་ནང་པའི་ཆོས་ཀྱི་དབུ་ཁྲིད་ཀྱི་ཞལ་འཛོམས་ནང་ལུ་གྲལ་ཁར་གཏོགས་ནི་ཨིན་པས། འབྲུག་པའི་རྐང་རྩེདཔ་དེ་ཚུ་གིས་རྒྱལ་སྤྱིའི་སྡེ་ཚན་གྱི་ཧོངས་ལས་རྩེད་འགྲན་འབད་མི་དེ་ཡར་སེང་འགྱོ་དོ་ཡོད་མི་དང་བསྟུན་ན་གཞོན་དེ་ཚུ་ལུ་རྐང་རྩེད་དེ་ཁྱད་རིག་གི་ལཱ་ཅིག་སྦེ་སེམས་ཤུགས་ཐོབ་པའི་གི་རེ་བ་འདུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། རྒྱ་གར་ནིའུ་ལྡི་ལི་ལུ་སྦེ་འགོ་འདྲེན་འཐབ་ནི་ཨིན་མི་འཛམ་གླིང་ནང་པའི་ཆོས་ཀྱི་དབུ་ཁྲིད་ཀྱི་ཞལ་འཛོམས་ནང་ལུ་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་གཙོས་ཏེ་འཐུས་མི་སྡེ་ཚན་ཅིག་གིས་སྦེ་གྲལ་ཁར་གཏོགས་ནི་ཨིན་པས། ཏེ་རྒྱ་གར་གྱི་ལམ་སྲོལ་ལྷན་ཁག་གིས་རྒྱལ་སྤྱིའི་ནང་པའི་ཆོས་ཚོགས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནི་ཨིན་མི་ཉིནམ་གཉིས་ཀྱི་ཞལ་འཛོམས་དེ་གཟའ་ཉིམ་ལས་ཚོགས་ནི་འགོ་བཙུགས་ནི་ཨིན་པས། ཏེ་ཞལ་འཛོམས་འདི་ནང་ལུ་རྒྱ་གར་དང་འཛམ་གླིང་ནང་ལས་ཆོས་ཀྱི་དབུ་ཁྲིད་དང་ཤེས་ཡོན་མཁས་པ་དེ་ལས་ཉམས་ལེན་འབད་མི་དང་སྲིད་བྱུས་བརྩམ་མི་200དེ་ཅིག་འཛོམས་ནི་ཨིན་པས། ཏེ་དེ་སྒང་ཁོང་ཆ་ཁྱབ་ཀྱིས་ཞལ་འཛོམས་ཀྱི་བརྗོད་དོན་དང་འཁྲིལ་ཏེ་སྦེ་ནང་པའི་ཆོས་ཀྱི་ལྟ་བ་དེ་ཚུ་བརྒྱུད་དེ་འཛམ་གླིང་གི་གདོང་ལེན་དང་སྟབས་མ་བདེཝ་དེ་ཚུ་སེལ་ནི་ནང་ལུ་ལྷན་ཐབས་འབད་ནི་གི་ལས་རིམ་འདུག། ཏེ་འཛམ་གླིང་ནང་པའི་ཆོས་ཀྱི་དབུ་ཁྲིད་ཀྱི་ཞལ་འཛོམས་དང་པ་དེ་སྤྱི་ལོ་2023ལུ་ནིའུ་ལྡི་ལི་ལུ་སྦེ་ཚོགས་ཡོདཔ་ཨིན་མས། ལྟ་བཤལ་ལས་སྡེ་ནང་ལས་འཐུས་མི་300ལྷགཔ་ཅིག་གིས་ད་རེས་ལྟ་བཤལ་མེད་པའི་གི་དུས་ཚོད་ཁར་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཁས་བླངས་ཞབས་ཏོག་གི་ལཱ་འབད་དོ་ཡོདཔ་ཨིན་མས། ཏེ་དེ་སྡེ་ཚན་དེ་དང་འཁྲིལཝ་ད་ལུ་ཧེ་མའི་གི་ཁས་བླངས་ཀྱི་ལཱ་དེ་ཚུ་ལྟ་བཤལ་འོང་བའི་གི་དུས་ཚོད་ཁར་འབདཝ་ལས་ཞབས་ཏོག་ཞུ་བར་འོང་མ་ཚུགས་རུང་ད་རེས་གོ་སྐབས་ཐོབ་སྟེ་སེམས་དགའ་ཡི་ཟེར་བཤད་ཅི། ཏེ་ཉིནམ་ལྔའི་གི་རིང་ལུ་ཁོང་ཁས་བླངས་པ་དེ་ཚུ་གིས་གནམ་གྲུ་ཐང་རྙིངམ་དང་ཁྲོམ་གྱི་བར་ན་ལུ་ས་ཆ་ཨེ་ཀར་51དེ་ཅིག་ནང་ལུ་ས་གོ་དེ་ཚུ་སེལ་ནི་དང་ས་ཆ་སྙོམས་ཏོག་ཏོ་བཟོ་ནི་གི་ལཱ་དེ་ཚུ་འབད་དོ་ཡོདཔ་ཨིན་པས། ཏེ་སྡེ་ཚན་དེ་ནང་ལུ་ལྟ་བཤལ་ལམ་སྟོན་པ་དང་དེད་གཡོགཔ་དེ་ལས་ལྟ་བཤལ་ལས་སྡེ་དང་ཟ་ཁང་གི་ཇོ་བདག་དེ་ཚུ་གིས་གྲལ་ཁར་གཏོགས་པའི་བསྒང་ར་འདུག། ཏེ་ཁས་བླངས་ཞབས་ཏོག་ཞུ་ས་ལུ་བཟའ་འཐུང་དང་སྡོད་ས་དེ་ཚུ་ཡང་ཁོང་ཆ་ཁྱབ་ཀྱིས་ར་འཛིན་སྐྱོང་འཐབ་དོ་ཡོདཔ་ཨིན་པས། དྲན་ཤེས་ཁྲོམ་གྱི་འཛིན་སྐྱོང་ཧོངས་ལས་སྦེ་ཏེ་ང་བཅས་ཀྱིས་ཏེ་ཐེངས་བཞི་དེ་ཅིག་འགོ་འདྲེན་འཐབ་ནུག། དེའི་སྐབས་ལུ་ཏེ་ང་བཅས་ར་ག་ར་ཏེ་ལྟ་བཤལ་ནང་ལུ་ཕྱག་ལཱ་གནང་མི་འབད་ནི་དེ་གིས་ཏེ་ང་བཅས་ཀྱིས་ཏེ་ཐད་ཀར་དུ་ཏེ་ད་དུས་ཚོད་དང་འཁྲིལ་མ་ཚུགས་པར་ཏེ་བཅའ་མར་གཏོགས་མ་ཚུགས་ཟེར་ཞུ་ནི་ལགས། ད་ནཱ་ལས་ཕར་དོ་རུང་ཏེ་ཐེངས་ལྔ་པ་འདི་ནང་བཅའ་མར་གཏོགས་གེ་ཟེར་སྒུག་པ་ཅིན་དོ་རུང་དེ་ནང་ལུ་ང་བཅས་ར་ལྟ་བཤལ་གྱི་ཏེ་ད་དུས་ཚོད་དེ་རན་ནི་དེ་གིས་ད་དེ་ནང་དོ་རུང་བཅའ་མར་གཏོགས་ནི་ནང་ལུ་ཏེ་འཐུས་ཤོར་འོང་ནི་མས་མནོ་སྟེ་ཏེ་ང་བཅས་ཀྱིས་ད་ཉིནམ་ལྔ་གི་རིང་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལུ་ཏེ་ང་བཅས་ར་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལུ་ཏེ་ཕྱག་ཕྱི་ཞུ་ནི་སྦེ་ཏེ་དེ་སྦེ་བཅར་ཡི་ཟེར་ཞུ་ནི་ལགས། ན་གཞོན་ཁས་བླངས་པ་དེ་ཚུ་གིས་ཐིམ་ཕུག་ལུ་མི་སྡེ་གསར་གཏོད་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། ཏེ་ཉིནམ་གསུམ་གྱི་ཨཔ་ཤིཕཊ་བུཊ་ཀེམཔ་ཟེར་མི་གི་སྦྱོང་བརྡར་ལས་རིམ་དེ་ན་གཞོན་གོང་འཕེལ་མ་དངུལ་གྱིས་རྒྱབ་སྐྱོར་འབད་དེ་སྦེ་འགོ་འདྲེན་འཐབ་དོ་ཡོདཔ་ཨིན་པས། ན་གཞོན་གོང་འཕེལ་མ་དངུལ་གྱིས་རྒྱབ་སྐྱོར་འབད་མི་ཉིནམ་གསུམ་གྱི་ཨཔ་ཤིཕཊ་བུཊ་ཀེམཔ་ཟེར་མི་སྦྱོང་བརྡར་ལས་རིམ་དེ་ན་གཞོན་ཁས་བླངས་པ་20གི་དོན་ལུ་ཨིན་མས། སྦྱོང་བརྡར་དེ་ཡང་ན་གཞོན་འགོ་ཁྲིདཔ་ལྔ་གིས་བྱིན་དོ་ཡོདཔ་ཨིན་མས། ཏེ་སྦྱོང་བརྡར་དེ་ཡང་ན་གཞོན་ཚུ་གི་རིག་རྩལ་གོང་འཕེལ་བཏང་ནི་དང་འགོ་ཁྲིདཔ་འབད་ཐངས་དེ་ལས་དཀའ་ངལ་སེལ་ཐངས་ཚུ་གི་སྐོར་ལས་ཚུད་དེ་འདུག། ད་རུང་ལས་རིམ་དེ་གིས་ཁོང་ཁས་བླངས་པ་ཚུ་ལུ་སྟབས་མ་བདེཝ་ཐོན་མི་ཚུ་སེལ་ནི་གི་ཐབས་ཤེས་སྟོན་ཚུགས་པའི་སེམས་ཤུགས་བྱིནམ་ཨིན་མས། གསུམ་གྱི་རིང་ལུ་ང་བཅས་ཀྱི་ལས་རིམ་འདི་ད་ནཱ་གི་Young Volunteers in Action ཟེར་ང་བཅས་ཀྱི་ཡུཐ་གི་གུ་རུབ་ཅིག་འདུག་པ་ལགས། ཏེ་ཨ་ནི་ཚུ་ལུ་ང་བཅས་ཀྱིས་21st century skills གི་སྐོར་ལས་སྦེ་སྦྱོང་བརྡར་འབད་འབད་སྦེ་སྟོན་བྱིན་ནི་སྦེ་ཉིནམ་གསུམ་གྱི་ལས་རིམ་འདི་ཨ་ནི་སྦེ་སྒྲིག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལས་རིམ་འདི་ན་གཞོན་གོང་འཕེལ་མ་དངུལ་གྱི་གཙོ་འཛིན་འོགམ་མི་དབང་རྒྱལ་པོའི་སྲསམོ་འཆི་མེད་གཡང་འཛོམས་དབང་ཕྱུག་མཆོག་གིས་སྤྱི་ལོ་2022ལུ་གཞི་བཙུགས་མཛད་གནང་ནུག། དེ་ལས་ཚུར་ལས་རིམ་འདི་རྒྱལ་ཁབ་ནང་འཁོད་ལུ་ན་གཞོན་གྱི་འགོ་ཁྲིད་ལས་རིམ་ཅིག་སྦེ་དར་ཁྱབ་སོང་ཡོདཔ་མ་ཚད་ད་རེས་སློབ་གྲྭ་36ནང་ལག་ལེན་འཐབ་སྟེ་ལས་རིམ་དེ་ནང་ན་གཞོན་2500དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ད་ལྟོ་ཚུན་ཚོད་ཀྱི་ཨཔ་ཤིཕ་ཀྱི་ལས་རིམ་འདི་ཚུ་འདི་ང་བཅས་སློབ་དཔོན་ཚུ་གིས་འབད་འབད་ང་བཅས་ལུ་གནང་འབད་འབད་སྡོད་ནུག་པ་ལགས། དེ་འབདཝ་ད་ད་རིས་ལས་འབད་འབདཝ་ད་ལུ་ང་བཅས་ཀྱི་ཐེངས་དང་པ་ནང་ལུ་ར་ང་བཅས་ན་གཞོན་ཚུ་གིས་འབད་ར་ན་གཞོན་གཞན་མི་ཚུ་ལུ་སྟོན་ནི་གི་སྦེ་ཨ་ནི་བཟུམ་གྱི་ལས་རིམ་ཅིག་སྒྲིག་སྟེ་གི་སྦེ་སྟོན་བྱིན་ནི་གི་སྦེ་འཆར་གཞི་བརྩམས་ཀྱི་དམིགས་ཡུལ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཐིམ་ཕུག་ལུ་ལས་རིམ་འདི་མི་སྡེའི་དཀའ་ངལ་ཚུ་ངོས་འཛིན་འབད་དེ་དེ་ཚུ་སེལ་ནི་གི་ཐབས་ལམ་སྟོན་ནི་དང་ཉིནམ་མཇུག་ལུ་སྡེ་ཚན་གྱི་གསལ་ཞུ་དང་གནས་སྐབས་ཚུ་བཤད་དེ་མཇུག་བསྡུ་ནི་ཨིན་མས། ད་རུང་ལས་རིམ་དེ་ན་གཞོན་གོང་འཕེལ་མ་དངུལ་གྱིས་མི་སྡེའི་དཀའ་ངལ་ཚུ་སེལ་ནི་གི་དོན་ལུ་ན་གཞོན་ཚུ་གིས་འགན་ཁུར་འབག་དགོ་པའི་དབང་ཚད་བྱིན་ནི་གི་དོན་ལུ་ཁས་བླངས་འབད་མི་དེ་གསལ་སྟོན་འབདཝ་ཨིན་མས། ཏེ་ན་གཞོན་ཚུ་གིས་འགོ་ཁྲིད་འབད་མི་ལས་རིམ་དེ་གིས་མ་འོངས་པའི་ཐབས་ཤེས་དང་གནས་སྐབས་ཚུ་ངོ་མ་སྦེ་ལག་ལེན་འཐབ་ནི་ལུ་གྲ་སྒྲིག་འབད་དོ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་སྐལ་བཟང་ཆོས་འཕེལ་གྱིས་ཕུལཝ་ཨིན། འབྲུག་པའི་རྐང་རྩེདཔ་དེ་ཚུ་གིས་རྒྱལ་སྤྱིའི་སྡེ་ཚན་གྱི་ཧོངས་ལས་རྩེད་འགྲན་འབད་མི་དེ་ཡར་སེང་འགྱོ་དོ་ཡོད་མི་དང་བསྟུན་ཟླ་བ་ཚེ་རིང་གིས་བང་ལ་དེཤ་ལུ་ཕོར་ཊིས་ཨེཕ་སི་ཟེར་མི་སྡེ་ཚན་གྱི་ཧོངས་ལས་རྩེད་འགྲན་འབད་ནི་ཨིན་པས། ཏེ་སྡེ་ཚན་དེ་བང་ལ་དེཤ་ཕུཊ་བོལ་ལིག་ཟེར་མི་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ནང་ལུ་དོ་འགྲན་འབད་མི་ཅིག་ཨིན་པས། དེ་དང་གཅིག་ཁར་ཟླ་བ་གིས་སྤྱི་ལོ་2024དང་25ལུ་རྒྱ་གར་ལྡི་ལི་ཨེཕ་སི་གི་ཧོངས་ལས་སྦེ་རྩེད་འགྲན་འབད་ཡོདཔ་ཨིན་པས། བཀྲ་ཤིས་སྒང་ལས་སྐྱེས་ལོ་27ལང་མི་ཟླ་བ་ཚེ་རིང་གིས་སྐྱེས་ལོ་18ལང་པའི་སྐབས་ཨེ་ཤི་ཡན་ཀབ་ཀྱི་གོ་སྐབས་རྩེད་འགྲན་ནང་པེ་ལེ་སི་ཊའིན་དང་ཆ་རྩེ་བའི་སྐབས་འབྲུག་རྒྱལ་ཡོངས་ཀྱི་རྐང་རྩེདཔ་སྦེ་གྲལ་ཁར་གཏོགས་ནུག། དེ་གི་ཤུལ་ལས་ཁོ་གིས་འབྲུག་རྒྱལ་ཁབ་ཀྱི་ཧོངས་ལས་རྒྱལ་སྤྱིའི་འགྲན་བསྡུར་ལེ་ཤ་ཅིག་ནང་དོ་འགྲན་འབད་ཡོདཔ་མ་ཚད་ན་ཧིང་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ཡང་རྩེད་འགྲན་པ་དྲག་ཤོས་ཀྱི་གསོལ་རས་ཐོབ་ནུག། ཏེ་ཁོ་གིས་འགྲན་བསྡུར་འདི་ནང་ཁོ་རའི་ལྕོགས་གྲུབ་དང་རིག་རྩལ་ཚུ་བཏོན་ཏེ་སྡེ་ཚན་འདི་གིས་རྒྱལ་ཁ་མང་སུ་སྦེ་ཐོབ་ནི་ནང་བརྩོན་ཤུགས་བསྐྱེད་ནི་གི་རེ་བ་འདུག། མ་གཞི་འབྲུག་རྒྱང་བསྒྲགས་ཀྱིས་ཟླ་བ་དང་གཅིག་ཁར་འབྲེལ་བ་འཐབ་ནི་དཔའ་བཅམ་ཡོད་རུང་ལན་གསལ་ཅིག་ཐོབ་མ་ཚུགས་རུང་ཕོར་ཊིས་ཨེཕ་སི་གི་མི་སྡེ་བརྡ་བརྒྱུད་ཕེསི་བུཀ་ནང་ཁོ་གིས་སྡེ་ཚན་གྱི་ཧོངས་ལས་རྩེད་འགྲན་འབད་ནི་གི་གོ་སྐབས་ཐོབ་མི་ལུ་སག་ལངས་ཏེ་ཡོད་ཟེར་བཤད་ནུག། དེ་མ་ཚད་འགྲན་བསྡུར་འདི་ནང་ཅི་ལྕོགས་གང་ལྕོགས་ཀྱི་སྒོ་ལས་རྩེད་འགྲན་འབད་ནི་གི་རེ་བ་ཡང་ཡོད་ཟེར་ཨིན་མས། ད་རེས་ཕོར་ཊིས་ཨེཕ་སི་འདི་འགྲན་བསྡུར་འདི་ནང་གནས་རིམ་གཉིས་པའི་ནང་ཡོདཔ་ཨིན་མས། ཏེ་འབྲུག་རྐང་རྩེད་ཚོགས་པ་དང་འཁྲིལཝ་ད་འབྲུག་པའི་རྐང་རྩེདཔ་ཚུ་རྒྱལ་སྤྱིའི་སྡེ་ཚན་གྱི་ཧོངས་ལས་རྩེད་འགྲན་འབད་ནི་གི་གྱངས་ཁ་ཡར་སེང་འགྱོ་མི་འདི་འབྲུག་ལུ་རྐང་རྩེད་གོང་འཕེལ་འགྱོ་དོ་ཡོད་པའི་བརྡ་མཚོན་སྟོནམ་ཨིན་ཟེར་བཤད་ཅི། ཕྱི་ཁ་ལུ་རྐང་རྩེད་རྩེད་ནི་གི་གོ་སྐབས་ཅིག་ཐོབ། འབདཝ་ད་ལུ་ད་ང་བཅས་འབྲུག་པའི་གི་རྐང་རྩེད་འདི་ད་ཡར་རྒྱས་ག་དེམ་ཅིག་འགྱོཝ་ཨིན་ན་འདི་ད་འདི་ང་བཅས་ཀྱིས་ཤེས་པས་ཟེར་ཞུ་ནི་སྦེ་ཨིན་ལགས། ད་ཁོང་ར་ལོག་འོང་ཞིནམ་ལས་ད་མ་པ་གཙོ་བོ་ར་ད་ཁོང་ཕར་རྐང་རྩེད་རྩེདཔ་ད་ལུ་ཕྱི་རྒྱལ་ཁབ་ནང་ལུ་རྩེདཔ་ད་ལུ་ད་ཨིང་སྐད་ནང་ལས་ཞུ་བ་ཅིན་ད་ཨེན་ཝའི་རོན་མེནཊ་ཟེར་སླབ་མི་སྨོ་ཤིག་ལགས། དེ་ལས་ཀམ་པི་ཊི་ཤཱན་ཁོང་ཨ་ནི་འགྲན་བསྡུར་འདི་ཚུ་ག་ར་སོ་སོ་སྦེ་ཐོབ། ཏེ་ལོག་འོང་ཞིནམ་ལས་ང་བཅས་འབྲུག་ལུ་འབྲུག་པའི་གི་སྡེ་ཚན་དང་གཅིག་ཁར་ལུ་ཏེ་ཨིན་ཊར་ནེ་ཤ་ནཱལ་ལི་ང་བཅས་ག་དེ་སྦེ་རེ་པི་རི་ཛེནཊ་འབདཝ་ཨིན་ན་ཨ་ནི་གི་ད་གཅིག་ཁར་ལུ་ཏེ་འབདཝ་ད་ལུ་ཏེ་ང་བཅས་འབྲུག་གི་རྐང་རྩེད་ལུ་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར་ཞུ་ནི་སྦེ། ད་རེས་འབྲུག་པའི་རྐང་རྩེདཔ་བཞི་གིས་རྒྱལ་སྤྱིའི་འགྲན་བསྡུར་སྦོམ་ཚུ་ནང་དོ་འགྲན་འབད་བའི་བསྒང་ཡོདཔ་ད་དེ་ཡང་མི་ཡན་མར་ལུ་གཅིག་དང་བང་ལ་དེཤ་ལུ་གསུམ་ཡོདཔ་ཨིན་མས། ཏེ་འབྲུག་པའི་རྐང་རྩེདཔ་ཚུ་གིས་རྒྱལ་སྤྱིའི་ཧོངས་ལས་རྩེད་འགྲན་འབད་མི་ཡར་སེང་འགྱོ་མི་དེ་གིས་ན་གཞོན་མང་ཤོས་ཅིག་གིས་རྐང་རྩེད་འདི་ཁྱད་རིག་གི་ལཱ་ཅིག་སྦེ་བརྩོན་ཤུགས་བསྐྱེད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ལུ་སྦེ་རྩེད་འགྲན་འབད་བའི་བསྒང་ཡོད་མི་ཨམ་སྲུ་གི་ལོ་ཊས་ཀབ་ T20I སི་རིས་ཀྱི་རྩེད་འགྲན་ནང་ལུ་ད་རེས་ཧོང་ཀོང་གིས་མ་ལེ་ཤི་ཡ་ལས་རན་51གིས་སྦེ་རྒྱལ་ཡོདཔ་ཨིན་མས། ཏེ་དེ་ཧོང་ཀོང་གིས་རན་164བཟོ་ཚུགས་ཏེ་ཡོདཔ་ཨིན་རུང་མ་ལེ་ཤི་ཡ་གིས་རན་113ལས་བརྒལ་བཟོ་མ་ཚུགསཔ་ཨིན་མས། ཏེ་འགྲན་བསྡུར་འདི་ནང་ལུ་འབྲུག་དང་ཧོང་ཀོང་དེ་ལས་མ་ལེ་ཤི་ཡ་རྒྱལ་ཁབ་གསུམ་གྱི་བར་ན་ལུ་དོ་འགྲན་འབད་བའི་བསྒང་ར་འདུག། ཏེ་འགྲན་བསྡུར་འདི་ནང་ལུ་འདི་དང་གཅིག་ཁར་ལུ་ཏེ་ནངས་པ་འབྲུག་དང་ཧོང་ཀོང་གི་བར་ན་ལུ་རྩེད་འགྲན་འབད་ནི་གི་ལས་རིམ་འདི་ཚུ་ཡང་འདུག། ཏེ་དགེ་ལེགས་ཕུག་ལུ་དེ་བཟུམ་གྱི་འགྲན་བསྡུར་སྦོམ་ཤོས་འགོ་འདྲེན་འཐབ་མི་འདི་ད་རེས་འགོ་དང་པ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་གཙོས་ཏེ་སྦེ་འཐུས་མི་སྡེ་ཚན་གཅིག་གིས་འཛམ་གླིང་ནང་པའི་ཆོས་ཀྱི་དབུ་ཁྲིད་ཀྱི་ཞལ་འཛོམས་ནང་ལུ་གྲལ་ཁར་གཏོགས་ནི་ཨིན་མས། འབྲུག་པའི་རྐང་རྩེདཔ་འདི་ཚུ་གིས་རྒྱལ་སྤྱི་གི་སྡེ་ཚན་གྱི་ཧོངས་ལས་རྩེད་འགྲན་འབད་མི་འདི་ཡར་སེང་འགྱོ་དོ་ཡོད་མི་དང་བསྟུན་ན་གཞོན་འདི་ཚུ་ལུ་རྐང་རྩེད་འདི་ཁྱད་རིག་གི་ལཱ་ཅིག་སྦེ་སེམས་ཤུགས་ཐོབ་པའི་གི་རེ་བ་འདུག། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་དྲུང་ཁག་ཇམ་པ་ཎི་ཆོས་སྡེ་ནང་ལུ་ལོ་ལྟར་གནང་སྲོལ་ཡོད་པའི་ཚེས་བཅུ་འདི་སྤྱི་ཟླ་དང་པའི་སྤྱི་ཚེས་27ལས་30ཚུན་ཉིན་གྲངས་བཞི་གི་རིང་གནང་ནི་དང་དེའི་སྐབས་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ལྕེ་ལྷ་མོའི་གར་འཆམ་ཚུ་མཇལ་ཁ་གནང་ནི་ཟེར་མས། འབྲུག་མེ་ཏོག་གི་འགོ་འདྲེན་ཐོག་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་10སྦེ་སི་རི་ལང་ཀ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིན་གྲངས་དགུ་གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། གློག་མེ་ཀཝ་ཡང་ན་གློག་ཤུགས་སྒྱུར་ཆས་ཚུ་གི་ཉེ་འདབས་ལུ་ས་དང་ར་རོ་ཚུ་བཀོ་བཞག་མི་འདི་གནོད་པ་མེདཔ་སྦེ་མཐོངམ་ཨིན། དེ་འབདཝ་ད་ས་དང་ར་རོ་ཚུ་བཀོ་བཞག་མི་འདི་གིས་གློག་མེ་གི་ཀཝ་དང་གློག་ཤུགས་སྒྱུར་ཆས་ཚུ་ལུ་གནོད་པ་ཡོད་པའི་ཁར་ཉེན་སྲུང་ཡང་མེད། འདི་བཟུམ་མའི་བྱ་སྤྱོད་ཚུ་གིས་གློག་མེ་ཀཝ་ཚུ་བརྟན་ཏོག་ཏོ་མེདཔ་བཟོ་བའི་ཁར་གློག་ཤུགས་སྒྱུར་ཆས་ཚུ་སྒྲིང་སྒྲིང་མེད་པར་གཡོ་འགྱོ་ནི། དེ་ལས་གློག་ཐག་དང་སའི་བར་ན་ས་སྟོང་ཚད་གཞི་དང་ལྡན་མི་འདི་མེདཔ་བཏང་འོང་། ད་རུང་ཌམ་པར་ཊཱག་གིས་གློག་ཐག་གི་འོག་ལུ་ཕྱིར་འཐེན་སྒྲོམ་འདི་ཡར་འཐུ་བའི་སྐབས་གློག་ཐག་ལུ་རེག་སྟེ་ཤི་རྐྱེན་བྱུང་ནིའི་ཉེན་ཁ་ཡོད། ནམ་ར་འབད་རུང་གློག་མེ་ཐགཔ་གི་ཉེ་འདབས་ལུ་མ་འགྱོ་བའི་ཧེ་མ་ཌམ་པར་འདི་མར་ཕབ་འབད་དེ་འགྱོ་གནང་། གློག་ཐོག་གི་འོག་ལུ་ཅ་ཆས་ཚུ་བརྩེགས་ནི་ལས་འཛེམ་གནང་། དེ་གིས་གློག་ཐག་དང་སའི་བར་ན་ས་སྟོང་མར་ཕབ་འབད་དེ་ཉེན་ཁ་ཅན་གྱི་གནས་སྟངས་ཅིག་བཟོཝ་ཨིན། གློག་ཐག་གི་འོག་ལུ་ཀེ་རེན་ཚུ་ལག་ལེན་འཐབ་ནི་ཡང་ཉེན་ཁ་ཅན་ཅིག་ཨིན། དེ་འབདཝ་ལས་ཀེ་རེན་ཚུ་ལག་ལེན་འཐབ་དགོཔ་ཐོན་པ་ཅིན་ཉེན་སྲུང་དང་ལྡན་པའི་ས་སྟོང་བཞག་ནི་དང་ཡང་ན་ཀེ་རེན་ཚུ་མ་འཐུ་བའི་ཧེ་མ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། དེ་བཟུམ་སྦེ་འབྲུག་གློག་མེ་ལས་འཛིན་ལས་གནང་བ་མེད་པར་ལས་འཛིན་གྱི་བཟོ་བཀོད་ཚུའི་ཉེ་འདབས་ལུ་ས་དང་ར་རོ་ཚུ་བཀོ་ནི་ལས་འཛེམ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ནང་125ཀླད་ཀོར་ནང་འབྲེལ་བ་འཐབ་གནང་། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་སྤྱི་ལོ་2026སྤྱི་ཟླ་ལྔ་པ་དང་བདུན་པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་PTE དེ་ལས་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་Curtin University དང་Edith Cowan University, Murdoch University, The University of Adelaide, Charles Darwin University ཚུ་གི་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ནང་ལུ་བློ་གཏད་དང་མཁས་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་301ནང་འགྱོ་ནི་དང་ཡང་ན་ཀླད་ཀོར་2341335དང་7717357257་དེ་ལས་tenzin-ecpf@gmail.com དང་www.tenzin-ecpf.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91742996881དང་སྨན་གཡོགམ་དང་གཅིག་ཁར་ཀླད་ཀོར་9199317153933དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91829262264གཉིས་ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་འདི་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་འདི་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་འདི་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེའི་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། གློག་མེ་ཀཝ་ཡང་ན་གློག་ཤུགས་སྒྱུར་ཆས་ཚུ་གི་ཉེ་འདབས་ལུ་ས་དང་ར་རོ་ཚུ་བཀོ་བཞག་མི་འདི་གནོད་པ་མེདཔ་སྦེ་མཐོངམ་ཨིན། དེ་འབདཝ་ད་ས་དང་ར་རོ་ཚུ་བཀོ་བཞག་མི་འདི་གིས་གློག་མེ་གི་ཀཝ་དང་གློག་ཤུགས་སྒྱུར་ཆས་ཚུ་ལུ་གནོད་པ་ཡོད་པའི་ཁར་ཉེན་སྲུང་ཡང་མེད། འདི་བཟུམ་མའི་བྱ་སྤྱོད་ཚུ་གིས་གློག་མེ་ཀཝ་ཚུ་བརྟན་ཏོག་ཏོ་མེདཔ་བཟོ་བའི་ཁར་གློག་ཤུགས་སྒྱུར་ཆས་ཚུ་སྒྲིང་སྒྲིང་མེད་པར་གཡོ་འགྱོ་ནི། དེ་ལས་གློག་ཐག་དང་སའི་བར་ན་ས་སྟོང་ཚད་གཞི་དང་ལྡན་མི་འདི་མེདཔ་བཏང་འོང་། ད་རུང་ཌམ་པར་ཊཱག་གིས་གློག་ཐག་གི་འོག་ལུ་ཕྱིར་འཐེན་སྒྲོམ་འདི་ཡར་འཐུ་བའི་སྐབས་གློག་ཐག་ལུ་རེག་སྟེ་ཤི་རྐྱེན་བྱུང་ནིའི་ཉེན་ཁ་ཡོད། ནམ་ར་འབད་རུང་གློག་མེ་ཐབ་ཀྱི་ཉེ་འདབས་ལུ་མ་འགྱོ་བའི་ཧེ་མ་ཌམ་པར་འདི་མར་ཕབ་འབད་དེ་འགྱོ་གནང་། གློག་ཐོག་གི་འོག་ལུ་ཅ་ཆས་ཚུ་བརྩེགས་ནི་ལས་འཛེམ་གནང་། དེ་གིས་གློག་ཐག་དང་སའི་བར་ན་ས་སྟོང་མར་ཕབ་འབད་དེ་ཉེན་ཁ་ཅན་གྱི་གནས་སྟངས་ཅིག་བཟོཝ་ཨིན། གློག་ཐག་གི་འོག་ལུ་ཀེ་རེན་ཚུ་ལག་ལེན་འཐབ་ནི་ཡང་ཉེན་ཁ་ཅན་ཅིག་ཨིན། དེ་འབདཝ་ལས་ཀེ་རེན་ཚུ་ལག་ལེན་འཐབ་དགོཔ་ཐོན་པ་ཅིན་ཉེན་སྲུང་དང་ལྡན་པའི་ས་སྟོང་བཞག་ནི་དང་ཡང་ན་ཀེ་རེན་ཚུ་མ་འཐུ་བའི་ཧེ་མ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། དེ་བཟུམ་སྦེ་འབྲུག་གློག་མེ་ལས་འཛིན་ལས་གནང་བ་མེད་པར་ལས་འཛིན་གྱི་བཟོ་བཀོད་ཚུའི་ཉེ་འདབས་ལུ་ས་དང་ར་རོ་ཚུ་བཀོ་ནི་ལས་འཛེམ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་མེ་ཏོག་གི་འགོ་འདྲེན་ཐོག་ཏི་རུ་དངུལ་ཀྲམ་110,000་སྦེ་སི་རི་ལང་ཀ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིན་གྲངས་དགུ་གི་རིང་ཏི་རུ་དངུལ་ཀྲམ་120,000་སྦེ་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18་ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13་གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་དྲུང་ཁག་ཇམ་པ་ནི་ཆོས་སྡེ་ནང་ལུ་ལོ་ལྟར་གནང་སྲོལ་ཡོད་པའི་ཚེས་བཅུ་འདི་སྤྱི་ཟླ་དང་པའི་སྤྱི་ཚེས་27་ལས་30་ཚུན་ཉིན་གྲངས་བཞི་གི་རིང་གནང་ནི་དང་དེའི་སྐབས་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ལྕེ་ལྷ་མོའི་གར་འཆམ་ཚུ་མཇལ་ཁ་གནང་ནི་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་སྤྱི་ལོ་2026་སྤྱི་ཟླ་ལྔ་པ་དང་བདུན་པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་PTE་དེ་ལས་IELTS་ཆོས་རྒྱུགས་ཀྱི་འཐུས་བརྒྱ་ཆ་50་མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་Curtin University་དང་Edith Cowan University, Murdoch University, the University of Adelaide, Charles Darwin University་ཚུ་གི་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ནང་ལུ་བློ་གཏད་དང་ཁྱད་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་3-1་ནང་འབྱོན་ནི་དང་ཡང་ན་ཀླད་ཀོར་2341335་དང་77173527་དེ་ལས་tenzin.ecpf@gmail.com་དང་www.tenzinecpf.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193་ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000་དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200་རེ་དང་ཤིང་རེ་ལུ་དངུལ་ཀྲམ་100་དང་ཙོག་ཕུག་རེ་ལུ་དངུལ་ཀྲམ་50་རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000་རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11་པའི་སྤྱི་ཚེས་24་ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026་སྤྱི་ཟླ་གཉིས་པའི་སྤྱི་ཚེས་25་ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681་དང་སྨན་གཡོགམ་དང་གཅིག་ཁར་ཀླད་ཀོར་91791715393་དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892626264་ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་སྦེ་ཏེ་བརྡ་བརྒྱུད་ཚུ་དང་གཅིག་ཁར་ལུ་གནས་ཚད་ཞལ་འཛོམས་ཅིག་ཚོགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་དེ་ཡང་ཏེ་ང་བཅས་ར་གནས་ཚད་ཞལ་འཛོམས་འདི་ཚོགས་དགོ་མི་གི་རྒྱུ་མཚན་འདི་ག་ཅི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་གཞི་བཙུགས་འབད་ནི་འགོ་བཙུགས་པའི་གི་ཉིནམ་ལས་འགོ་བཙུགས་ཏེ་གི་སྦེ་བསྟར་སྤྱོད་འབད་ནི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ཏེ་ད་རིས་ཁྲོམ་ཁ་ལུ་གནས་སྟངས་ཅིག་བལྟཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཚོང་གི་གོང་འདི་ཚུ་ག་ར་ཏེ་ཡར་སེང་འགྱོ་སྟེ་ཡོད་པ་ལས་བརྟེན་ཏེ་གི་སྦེ་ད་དེ་ནང་ལུ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་འབད་རུང་ཏེ་ད་རིས་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་ལས་བརྟེན་ཏེ་གི་སྦེ་ཏེ་ད་ལྟོ་གོང་ཚད་འདི་ཚུ་ཡར་སེང་འགྱོ་མི་འདི་ཚུ་ག་ཅི་ལས་བརྟེན་ཏེ་གི་སྦེ་ཨིན་ན། ཏེ་མ་འོངས་པ་ནང་ལུ་བཟུམ་ཅིག་འབད་བ་ཅིན་ད་རིས་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་ལས་བརྟེན་ཏེ་གི་སྦེ་སྤྱིར་བཏང་མི་སེར་དང་རྒྱལ་ཁབ་ལུ་ག་དེ་སྦེ་ར་ཕན་ཐོགས་ནི་ཨིན་ན། ད་དེ་ཚུ་གུ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་ཏེ་ནཱ་ཏེ་ཁ་ཙ་ཁ་ཉིནམ་ང་བཅས་ར་ཏེ་གནས་ཚད་ཞལ་འཛོམས་ཚོགས་མི་གི་ནང་ལུ་ཁོང་གི་ཁ་ཐུག་ལས་འདི་ཚུ་ཧིང་སངས་ས་སྦེ་ཏེ་ཁ་གསལ་སྦེ་གསུངས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ལ་ལུ་ཅིག་གིས་སོ་ཤལ་མི་ཌི་ཡ་ལུ་ལ་ལུ་ཅིག་ཞུ་དེས་པ་ང་བཅས་པེ་ཊོལ་ཌི་ཟེལ་འདི་ཚུ་ཡང་གནམ་མེད་ས་མེད་གོང་སེང་ད་ཡི་ཟེར། ད་ཊེགསི་ཨོན་ཊེགསི་ཟེར་ཏེ་ཌ་བཱལ་ཊེགསི་ཟེར་འདི་ནང་ལུ་ཁྲལ་གུ་ཁྲལ་སྤྲོད་དགོ་པས་ཟེར་མི་སེར་གྱི་དོགས་པ་འདི་དེ་ར་ཨིན་མས་ཟེར། ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཏེ་ཡོངས་ཁྱབ་མདོ་ཆེན་ལུ་ཏེ་བསྐྱལ་ཡི་ཟེར་ཞུ་ནི་ལགས། ང་བཅས་ད་གྲ་སྒྲིག་ག་ནི་ཡང་མེད་པར་ཚར་གཅིག་གུ་ང་བཅས་བསྟར་སྤྱོད་འབད་འབདཝ་བཟུམ་སྦེ། ལགས། ད་དྲི་བ་ཚུ་གི་གྲས་ལས་དང་པ་ར་ཏེ་ད་རིས་ཏེ་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་གཞི་བཙུགས་མ་འབད་བའི་གི་ཧེ་མ་ལས་ཏེ་འདི་ནང་ལུ་ཏེ་ད་རིས་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་འབད་རུང་ཏེ་ང་བཅས་ར་ཅིག་གོ་བ་བརྡ་སྤྲོད་འདི་ཨིན་མས་ཟེར། ད་ཨ་ནི་འབདཝ་ད་ལུ་ཏེ་ཚོང་བཙོང་མི་དང་ཚོང་ཉོ་མི་ཏེ་ག་ར་ལུ་ཏེ་ད་རིས་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཏེ་ག་དེ་སྦེ་འགོ་འདྲེན་འཐབ་ཅི་ག་ཟེར། ཏེ་གཞན་དེ་ཅིག་གིས་འབད་བ་ཅིན་ཏེ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ལེགས་ཤོམ་སྦེ་ཧིང་སངས་ས་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་མི་སེར་ཆ་ཁྱབ་ཀྱིས་ཧ་གོ་དགོ་འོང་ཟེར། ཏེ་དྲི་བ་འདི་དང་པ་ར་ཏེ་ད་རིས་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཏེ་ཡོངས་ཁྱབ་མདོ་ཆེན་ལུ་ཏེ་བསྐྱལ་ཡི་ཟེར་ཞུ་ནི་ཨིན་ལགས། ང་བཅས་ད་གྲ་སྒྲིག་ག་ནི་ཡང་མེད་པར་ཚར་གཅིག་གུ་ང་བཅས་བསྟར་སྤྱོད་འབད་འབདཝ་བཟུམ་སྦེ་ཏེ་མི་སེར་མངམ་གིས་ར་ཏེ་དེ་སྦེ་ར་ཚོར་བ་འདི་དེ་སྦེ་བྱུངམ་ཨིན་པས། འདི་རྩ་དང་ཕུ་ལས་མི་བདེན་ཟེར་ཞུ་ནི། ཏེ་མ་པ་བཅའ་ཁྲིམས་འདི་གནམ་ལོ་2021ལུ་ཆ་འཇོག་གྲུབ་གྲུབ་ཀྱི་བཅའ་ཁྲིམས་ཨིན་པས། དེ་འབདཝ་ད་ལུ་ང་བཅས་ཀྱི་ད་སོཕཊ་ཝེར་སིསི་ཊེམ་འདི་ཏེ་གྲ་སྒྲིག་མེད་ནི་དེ་གིས་ཏེ་ཕར་འཕུལ་འབད་འབད་ཏེ་ལོ་ལྔ་དེམ་ཅིག་ཡར་སོ་ནུག། ཏེ་གནམ་ལོ་2025འབདཝ་ད་ལུ་ཏེ་འདི་ནང་ལུ་ཏེ་ང་བཅས་ཀྱི་བཅའ་ཁྲིམས་ཀྱི་འཕྲིན་ལན་འདི་ཡང་ཏེ་ཆ་འཇོག་གྲུབ་སྦེ་ཏེ་གྲུབ་ཚརཝ་ཅིག་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཉིནམ་གཅིག་ཡང་འཕྲོ་བརླག་མ་བཏང་པར་ཏེ་གྲ་སྒྲིག་འབད་ཡི་ཟེར་ཞུ་ནི། ཏེ་གྲ་སྒྲིག་གི་ཐད་ཁར་ལུ་ལྷོདཔ་ད་ལུ་ཏེ་གཙོ་མི་གཙོ་འདི་ང་བཅས་ཏེ་འོང་འབབ་དང་ཅ་དམ་ཡིག་ཚང་ནང་ལུ་ཏེ་ལཱ་འབད་མི་འགོ་དཔོན་དང་ལས་བྱེདཔ་འདི་ཚུ་སྦྱོང་བརྡར་འབད་ནི་འདི་ཏེ་དང་པ་ར་ཁག་ཆེཝ་འདི་འདི་མཇལ་ཡི་ཟེར་ཞུ་ནི། ཏེ་ཨ་ནི་འབད་ནི་དེ་གིས་ཉིནམ་གཅིག་ཡང་འཕྲོ་བརླག་མ་བཏང་པར་ཉིནམ་དང་པ་ལས་ར་ང་བཅས་ར་འོང་འབབ་དང་ཅ་དམ་ལས་ཁུངས་ཀྱིས་ཏེ་འདི་ནང་ལུ་ཏེ་ལག་ལེན་འཐབ་མི་འབྲེལ་བ་ཡོད་པའི་གི་འགོ་དཔོན་དང་ལས་བྱེདཔ་འདི་ཚུ་ང་བཅས་རྒྱས་ཤིང་རྒྱསཔ་སྦེ་ར་ཏེ་ལུང་ཕྱོགས་ཡིག་ཚང་བརྒྱད་ནང་ལུ་ག་ར་ལུ་ཁྱབ་སྦེ་ང་བཅས་ཏེ་སྦྱོང་བརྡར་ཕུལ་ཡི་ཟེར་ཞུ་ནི། འདི་ལྟ་དྲངས་ཏེ་གི་སྦེ་ད་རུང་ཏེ་ང་བཅས་ལུ་ཏེ་མེན་སི་ཊེཀ་ཧོལ་ཌར་འདི་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་ལག་ལེན་འཐབ་ད་ལུ་ག་ད་རུང་ཏེ་ཁག་ཆེཝ་སྨོ་ཟེར་བ་ཅིན་ང་བཅས་ཀྱི་ཚོང་པ་འདི་ཚུ་ཨིན་ལགས། ཁོང་གིས་ཤེས་དགོ་ལགས་ལེགས་ཤོམ་སྦེ། ཏེ་ཁོང་གིས་ལེགས་ཤོམ་སྦེ་ཤེས་ནི་གི་དོན་ལུ་ཏེ་ཨེ་ཝེར་ནེསི་ཀེམ་པེན་འདི་ང་བཅས་ད་བ་ཇེཊ་འབད་བ་ཅིན་མ་པ་ད་ཅི་ངེའི་ཆ་རོགས་ཀྱིས་ཡང་ཞུ་ཡི། ཏེ་ས་ཡ་15དེམ་ཅིག་ང་བཅས་ཟད་འགྲོ་བཏང་ཡི་ཟེར་ཞུ་ནི། དེ་ནང་ལུ་ང་བཅས་ཀྱིས་ཟླཝ་གཅིག་གི་དུས་ཚོད་བྱིན་སྦེ་པབ་ལིཀ་ནོ་ཊི་ཕི་ཀེ་ཤཱན་བཟུམ་ཅིག་སྦེ་བཏང་ཡི་ལགས། ཚོང་པ་འདི་ཚུ་བིཛ་ནེསི་ཀོ་མིའུ་ནི་ཊི་ག་ཏེ་སྤྲོ་བ་ཡོད་མི་འདི་ཚུ་ཐོ་བཀོད་མཛད་གནང་ཟེར་ང་བཅས་ཀྱིས་གོ་བ་བརྡ་སྤྲོད་འདི་ལེགས་ཤོམ་སྦེ་ར་ཕུལ་གེ་ཟེར། ཏེ་འདི་ནང་ལུ་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ཧེ་མ་གནམ་ལོ་2024གི་ཨིན་ཀམ་ཊེགསི་གི་ཕའི་ལིང་གི་རི་ཊཱན་དང་འཁྲིལཝ་ད་ལུ་ཏེ་ཊརན་ཨོ་ཝར་འདི་ས་ཡ་5ལས་ལྷག་སྟེ་གི་སྦེ་ཡོད་མི་ཧ་ལམ་3500དེམ་ཅིག་འདུག་ལགས། ང་བཅས་ཀྱི་ཏེ་ང་བཅས་ཀྱི་ཕོ་ཚོད་དང་འཁྲིལཝ་ད་ལུ་3500དེམ་ཅིག་འདི་ང་བཅས་ཀྱིས་འགོ་ དང་པ་ཅ་ཆས་དང་ཞབས་ཏོག་གི་ཁྲལ་འདི་ལག་ལེན་འཐབ་ནི་འགོ་བཙུགསཔ་ད་ལུ་3500དེམ་ཅིག་འོང་ནི་མས། ཏེ་ཨ་ནི་3500འདི་ལུ་ཏེ་ང་བཅས་གཙོ་བཏོན་ཏེ་གིས་སྦེ་ཏེ་སྦྱོང་བརྡར་འདི་ཕུལ་གེ་ཟེར་དེ་སྦེ་ང་བཅས་དམིགས་གཏད་བསྐྱེད་ཡི་ཟེར་ཞུ་ནི། ཏེ་ཨ་ནི་3500གི་ནང་ན་ལས་ཏེ་ང་བཅས་ཀྱིས་ཟླཝ་གཅིག་གི་དུས་ཚོད་བྱིན་སྦེ་ཏེ་ཁོང་ཐོ་བཀོད་འབད་བཅུག་སྦེ་ང་བཅས་སྦྱོང་བརྡར་ཕུལཝ་ད་ལུ་ཧ་ལམ་2600ལྷགཔ་ཅིག་ལུ་ང་བཅས་སྦྱོང་བརྡར་འདི་རྒྱས་ཤིང་རྒྱསཔ་སྦེ་ར་ཕུལ་ཡི་ལགས། ཏེ་ཨ་ནི་འབད་ནི་འདི་ངོ་མ་ར་ང་བཅས་ཁྲལ་གསརཔ་འདི་ལག་ལེན་འཐབ་ད་ལུ་ཁག་ཆེཝ་འདི་དང་པ་ར་ང་བཅས་ར་འོང་འབབ་དང་ཅ་དམ་ཡིག་ཚང་གི་འགོ་དཔོན་དང་ལས་བྱེདཔ་ཁོང་འདི་ཚུ་ལུ་སྦྱོང་བརྡར་ལེགས་ཤོམ་སྦེ་ཕུལ། ཏེ་གཉིས་པ་ཟེརཝ་ད་ལུ་ང་བཅས་བིཛ་ནེསི་ཀོ་མིའུ་ནི་ཊི་ཚོང་པ་འདི་ཚུ་ཏེ་ཨ་ནི་འདི་བརྒྱ་ཆ་ང་བཅས་དམིགས་གཏད་བསྐྱེད་མི་ལས་བརྒྱ་ཆ་74དེམ་ཅིག་ལུ་ཀ་བ་རེཇ་འབད་སྦེ་ང་བཅས་སྦྱོང་བརྡར་འདི་ལེགས་ཤོམ་སྦེ་ར་ཕུལ་ཡི་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ད་ལྟོ་མི་སྡེ་བརྡ་བརྒྱུད་དང་ཏེ་སོ་ཤལ་མི་ཌི་ཡ་འདི་ཚུ་ནང་ལས་ཕར་ཏེ་ཧ་མ་གོ་བར་ལེགས་ཤོམ་སྦེ་གནམ་མེད་ས་མེད་ཏེ་ཌིསི་ཀ་ཤཱན་བྱུང་མི་འདི་ངོ་མ་ར་ང་བཅས་ཀོན་སུ་མར་འདི་ཚུ་ཨིན་པས་ཟེར་ཞུ་ནི། ཏེ་ཇེ་ནེ་རལ་པབ་ལིཀ། ཏེ་ཇེ་ནེ་རལ་པབ་ལིཀ་གི་ཐད་ཁར་ལུ་ལྷོདཔ་ད་འདི་གཙོ་བོ་ར་ཏེ་ཁོང་ལུ་how do we reach them? ད་མི་ཌི་ཡ་འདི་གཅིག་འདི་སོ་ཤལ་མི་ཌི་ཡ་ཨིན་པས། ད་རེས་ནངས་པ་ང་བཅས་ཊིཀ་ཊོཀ་དང་དེ་ལས་ཕེསི་བུཀ་འདི་གནམ་མེད་ས་མེད་དར་ཁྱབ་ཡར་སོ་ནུག། འདི་ཚུ་whatever available media we used it completely ལགས། ང་བཅས་ཊིཀ་ཊོཀ་འདི་ཚུ་མ་པ་གྲོང་གསེབ་ནང་ལས་ཕར་འདི་ག་དེ་སྦེ་ལྷོད་འོང་ག་མ་ཤེས། མ་པ་ང་བཅས་ཁྲོམ་ཁ་ལུ་སྡོད་མི་ཇེ་ནེ་རལ་པབ་ལིཀ་འདི་ཚུ་གིས་འདི་ཏེ་ཊིཀ་ཊོཀ་ཨེ་ཀའུནཊ་མེད་མི་འདི་གནམ་མེད་ས་མེད་མི་འོང་ལགས། ཏེ་ང་བཅས་ཀྱི་པྲོ་ཇེཀཊ་མེ་ནེ་ཇར་ཀུན་བཟང་འདི་ཚར་ལེ་ཤ་ཐོན་ཡི་ལགས། ཊིཀ་ཊོཀ་ནང་ལས་ཕར་ད་ཅ་ཆས་དང་ཞབས་ཏོག་གི་ཁྲལ་ཟེར་མི་འདི་ག་ཅི་ཨིན་ན། འདི་ཅོག་ར་འཐདཔ་སྦེ་ང་བཅས་ཀྱི་རེ་ཌི་ཡོ་གི་པྲོ་གརམ་འདི་ཚུ་དེ་ལས་ངོ་མ་ར་ང་བཅས་འདི་ད་རེས་ནངས་པ་ཏེ་ཇེ་ནེ་རལ་པབ་ལིཀ་ནང་ལུ་འགྱོ་བ་ཅིན་ཏེ་སོ་ཤལ་མི་ཌི་ཡ་ར་ཏེ་ཁག་ཆེཝ་ཨིན་པས་ཟེར་ཏེ་ཨ་ནཱ་ལས་ཏེ་ང་བཅས་ཀྱིས་གོ་བ་དར་ཁྱབ་འདི་དེ་སྦེ་འབད་ཡི་ཟེར་ཞུ་ནི། ལགས་ལགས། ད་དྲི་བ་གཉིས་པ་བཟུམ་ཅིག་འབད་བ་ཅིན་ད་རེས་སྤྱིར་བཏང་ད་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་དོགས་པ་འདི་ག་ཅི་བཀོདཔ་སྨོ་ཟེར་བ་ཅིན་ད་ད་རེས་ཁྲལ་གུ་ཁྲལ་བཀོདཔ་མས་ཟེར། ད་ང་བཅས་ར་ཏེ་ད་རེས་ཅ་ཆས་དང་ཞབས་ཏོག་གི་ཁྲལ་འདི་གཞི་འཛུགས་འབད་བའི་གི་ནམ་དུས་ལུ་ད་tax on tax ཟེར་ཏེ་ཌ་བཱལ་ཊེགསི་ཟེར་འདི་ནང་ལུ་ཁྲལ་གུ་ཁྲལ་སྤྲོད་དགོ་པས་ཟེར་མི་སེར་གྱི་དོགས་པ་འདི་དེ་ར་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་འདི་གི་སྐོར་ལས་ཏེ་ནཱ་ཏེ་ང་བཅས་ར་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་སྦེ་ཏེ་ཁ་གསལ་སྦེ་གསུངས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཌ་བཱལ་ཊེགསི་གི་ཐད་ཁར་ལྷོདཔ་ད་ལགས་མ་པ་མི་མང་ཤོས་ཅིག་གིས་ར་ཌ་བཱལ་ཊེགསི་འདུག་ཟེར་ར་ཏེ་ད་མི་སྡེ་བརྡ་བརྒྱུད་འབད་རུང་ག་ཏེ་ར་འབད་རུང་ཡང་དེ་སྦེ་ར་འདུག། ཏེ་གཞུང་གི་ཁ་ཐུག་ཟེར་རུང་ཡང་ད་DRC སྦེ་བཞག་ད་ལགས། DRC གི་ཁ་ཐུག་ལས་ཌ་བཱལ་ཊེགསི་ར་འདི་མེད་ཟེར་ར་འདི་མེད་ཟེར་ཞུ་ནི་སྦེ་ཨིན་ལགས། Yes, there is a double taxation ལགས། At a technical level ལགས། ན་ཧིང་གི་ཚོང་གུ་ལགས་ན་ཧིང་ནང་འདྲེན་འབད་འབདཝ་གུ་སེལསི་ཊེགསི་བཏབ་འབད་འབད་འདི་གུ་ད་cost of the goods ནང་སེལསི་ཊེགསི་ཨེམ་བེཌ་འབད་འབད་བཞག་བཞགཔ་མས་པ་ལགས། Then when this same consignment is sold this year ལགས, and by law that same goods are subjected to GST ལགས། GST ཕོག་དགོཔ་སྦེ་མས་པ་ལགས། སོ་ཨ་ནི་འབདཝ་ད་ཊེཀ་ནི་ཀཱལ་ལེ་བཱལ་ནང་འབད་བ་ཅིན་ཌ་བཱལ་ཊེགསེ་ཤཱན་བཟུམ་སྦེ་ཨིན། It is very much debatable ལགས། ད་ང་བཅས་ཀྱིས་འདི་ཌ་བཱལ་ཊེགསི་མ་ཕོགཔ་སྦེ་སྦེ་ཏེ་ད་ཨེས་པེ་ཤ་ལི་ཧཱརཌ་ཝེར་གྱི་ཚོང་རྐྱབ་མི་འདི་ཚུ་ལུ་ལགས། ཁོང་གི་སི་ཊོག་གི་པོ་ཟི་ཤཱན་འདི་ཚུ་ག་དེ་སྦེ་ཡོད་ག་ཟེར་ཏེ་ང་བཅས་ཀྱི་ཁ་ཐུག་ལས་ཡི་གུ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཕར་ལས་སི་ཊོག་འདི་ད་སྒྲིང་སྒྲིང་ཅིག་སྦེ་ང་བཅས་ལུ་ཏེ་25ནང་ཏེ་ནང་འདྲེན་ལམ་ཅིག་འཐབ་ཅི། འདི་ནང་ལས་ཚོང་འདི་ད་དེ་ཅིག་སོང་ཚར་ཡི། ད་ངེ་གི་ནང་བེ་ལེནསི་ཙམ་ཅིག་ཡོད་ཟེར་མི་འདི་ཏེ་ཧིང་སངས་ས་སྦེ་ཏེ་ཁོང་གི་ཁ་ཐུག་ལས་བྱིན་ནི་མིན་འདུག། ཏེ་འདི་སི་ཊོག་བེ་ལེནསི་འདི་ཧིང་སངས་ས་སྦེ་བྱིན་མ་ཚུགས་པ་ཅིན་ཊེགསི་ག་འདི་གུ་བཀལ་ཡི་ག་དེ་སྦེ་ཨེཌ་ཇསཊ་མེནཊ་བྱིན་ག་འདི་བྱིན་ནི་ཨིན་ན་འདི་འབད་མི་ཚུགས་པས་ལགས། སི་ཊོག་བེ་ལེནསི་ར་དགོ་ཟེར་ཞུ་ནི་སྦེ་ཨིན་ལགས། ད་ཌ་བཱལ་ཊེགསི་གི་ཐད་ཁར་ཞུ་བ་ཅིན་ལགས། Once a goods had already been imported, all the taxes under sales tax regime have crystallized and exhausted at the point of entry. These taxes will get embedded with the cost of the goods. Once it gets embedded with the cost of the goods, the legal character of that tax ceases ལགས། It is the cost of the goods. Loading གི་འདི་འོང་, transportation གི་འདི་འོང་, tax གི་འདི་འོང་, ག་ར་འབད་བ་ལས་it is a sales value. And GST is what? On the sales value ལགས། These are all part of the valuation. So technical ནང་བལྟ་བ་ཅིན་ It might seem like a double tax ལགས། But ད་ནཱ་བུ་གི་ཁ་ཐུག་ལས་ཌབལ་ཊེགསི་ཨིན་ཟེར་སླབ་ང་བཅས་ཁ་ཐུག་ལས་མེན་ཟེར་སླབ་མི་འདི། Let us not debate on that ལགས། But I would like to explain that double tax ཟེརཝ་ད that it is a cost of the goods སྦེ་ཡར་སོ་ཡི་པ་ལགས། ཨ་ནི་འབདཝ་ད་ཏེ་འདི་ཨེཌ་ཇསཊ་མེནཊ་མི་བྱིན་ཟེར་གཞུང་གིས་ཐད་རི་བ་རི་ད་འདི་ད་བྱིན་ཡང་མི་བྱིན་ང་བཅས་བྱིན་མི་ཚུགས་ཟེར་ར་འདི་མ་ཞུ་ཟེར་ཞུ་ནི་ཨིན་ལགས། ཏེ་བྱིན་དགོ་པ་ཅིན་ཁྱོད་ར་ཁ་ཐུག་ལས་ར་སི་ཊོག་གི་པོ་ཟི་ཤཱན་འབག་ཤོག་ཟེར་ལགས། འདི་སྒྲིང་སྒྲིང་ཅིག་སྦེ་ག་གིས་བྱིན་ནི་མིན་འདུག། ཏེ་དེ་བྱིན་ནི་མེད་པ་ཅིན་ཏེ་how do we adjust ཏེ་ལགས། ཨེཌ་ཇསཊ་མེནཊ་ཅིག་རྐྱབ་དགོ་ཡོད་པ་ཏེ་ལགས། ན་ཧིང་གི་ཚོང་ང་གིས་ཡ་འབུམ་ལྔ་གི་ཚོང་འབག་འོང་ཡི། འབུམ་གསུམ་ཚོང་ཚར་ཡི། འབུམ་གཉིས་བེ་ལེནསི་ཡོད། འབུམ་གཉིས་ནང་ལས་ཊེགསི་ཀོམ་པོ་ནེནཊ་སེལསི་ཊེགསི་ཨ་ནེམ་ཅིག་ཡོད་ཟེར། ད་ཨ་ནི་འབུམ་གཉིས་ཀྱི་ཅ་ལ་འདི་GST གི་རེ་ཇིམ་ནང་ལྷོད་པའི་སྒང་ལས་GST བཀལཝ་ད་སེལསི་ཊེགསི་ཀོམ་པོ་ནེནཊ་འདི་ཕར་ཕུལ་བཞག་སྦེ་སྦེ་ལགས། ཨེཌ་ཇསཊ་མེནཊ་ཡང་ཀེ་རེ་ཌིཊ་ར་བྱིན་ཡང་རི་ཕཱནཌ་ར་འབད་དགོ་ཡོད་པ་ལགས། འདི་ཁོང་གི་ཁ་ཐུག་ལས་ཏེ་སི་ཊོག་གི་པོ་ཟི་ཤཱན་བྱིན་ནི་མེད་པ་ཅིན་ཏེ་ང་བཅས་ཁ་ཐུག་ལས་ཨེཌ་ཇསཊ་མེནཊ་རྐྱབ་ས་མིན་འདུག་པ་ལགས། སོ་ཨ་ནི་འབདཝ་ད་that debate is there ལགས། But དེ་ད་དུས་གཏན་འཇགས་སྦེ་མི་སྡོད་ཟེར་ཞུ་ནི་ཨིན་ལགས། ན་ཧིང་གི་སི་ཊོག་ག་དེམ་ཅིག་ཚུན་ཚོད་འོང་ད་ལགས་ཟླཝ་གཉིས་གསུམ་ད་པེ་རི་ཤེ་བཱལ་འདི་ཚུ་འགྱོ་ར་བཙོང་དགོ་མ་བཙོང་ཏེ་ཌེཊ་ཨེགསི་པ་ཡར་འགྱོ་སྦེ་བཙོང་ཡང་མི་ཚུགས་སྨོ་ཤིག་ལགས། སོ་ཨ་ནི་འབདཝ་ད་ཟླཝ་གཅིག་གཉིས་གསུམ་དེ་ཅིག་གི་ནང་འཁོད་ནང་ཏེ་དེ་ན་ཧིང་གི་སི་ཊོག་འདི་བཙོང་ཚར་བའི་སྒང་ལས་ཕེ་རེཤ་སི་ཊོག་འདི་ཚུ་པ་རའིསི་སི་ཊེ་བི་ལའིཛ་འགྱོ་འོང་ཟེར་ར་ཞུ་ནི་ཨིན་ལགས། ལགས་སོ། ད་ད་རིས་དྲི་བ་ཅིག་ཏེ་བརྡ་བརྒྱུདཔ་ཚུ་གི་ཁ་ཐུག་ལས་ག་ཅི་བཀོདཔ་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་བསྟར་སྤྱོད་འབད་བའི་གི་སྐབས་ལུ་གཞི་འཛུགས་འབད་བའི་གི་ནམ་དུས་ལུ་ད་ད་ལྟོ་གནས་སྟངས་ལུ་བལྟ་བ་ཅིན་ཏེ་ང་བཅས་ར་ཚོང་གི་གོང་ཚད་འདི་ཚུ་ག་ར་ཡར་སེང་འགྱོ་སྟེ་གི་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་ཏེ་ད་རིས་འོང་འབབ་དང་ཏེ་ཅ་དམ་ལས་ཁུངས་ཀྱི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ཏེ་ཟླ་ངོ་གསུམ་དེ་ཅིག་གི་ཏེ་ཤུལ་ལས་འབད་བ་ཅིན་གོང་ཚད་འདི་ཚུ་ག་སྔོན་མ་ག་ཨིན་མི་འདི་ཏེ་དེ་སྦེ་མར་ཕབ་འབབ་སྟེ་གི་སྦེ་ར་འགྱོ་འོང་ཟེར་ཏེ་ཁོང་གི་ཁ་ཐུག་ལས་དེ་སྦེ་སླབ་ཨིན་མས་ཟེར། ཨིན་རུང་ཏེ་ད་རིས་དྲི་བ་ནང་ལུ་ག་ཅི་བཀོདཔ་སྨོ་ཟེར་བ་ཅིན་གོང་ཚད་འདི་ཚར་གཅིག་ཡར་སེང་འགྱོ་ཞིནམ་ལས་ཏེ་ཤུལ་ལས་འདི་ནང་ལུ་ཏེ་གོང་ཚད་འདི་མར་འབབ་འགྱོ་ས་མ་མཐོང་འོང་ཟེར་ཏེ་དྲི་བ་འདི་དེ་སྦེ་བཀོདཔ་ཨིན་མས་ཟེར་ཞུ་ནི་ལགས། གོང་ཚད་འདི་ཡར་ལྷོད་ཞིནམ་ལས་ལོག་སྟེ་ནམ་ཡང་མི་འབབ་ཟེར་མི་འདི་རྩ་དང་ཕུ་ལས་མི་བདེན་ཟེར་ཞུ་ནི། In a open and free market, because ད་ཅི་ཞུ་ཡི་པ། Buyers will decide who stays in the game. Open market ནང་ལུ་ཀམ་པི་ཊི་ཤཱན་འབད་འབདཝ་ཨིན་པ། ཏེ་ཨོལཌ་སི་ཊོག་འདི་མི་འདི་ཚུ་གིས་ཁོང་གིས་ཨ་ནི་ད་གོང་ཚད་འདི་མཐོ་ཤོས་སྦེ་བཙོང་སྦེ་འབད་བ་ཅིན་ད་ནིའུ་ཨོལཌ་སི་ཊོག་མེད་མི་འདི་ཚུ་གིས་ཏེ་ཁོང་གིས་ཨ་ནི་ཚོང་གསརཔ་འདི་ཚུ་ལུ་འདི་གོང་ཚད་ཨ་ནེམ་ཅིག་འདི་ཁོང་གིས་མི་བཀལ་བར་ག་ཅི་སྦེ་ཟེར། The competition ནང་ལུ་it is, you know, survival of the fittest. So everybody will try to, you know, be more competitive. ཨ་ནི་འབདཝ་ད་ལུ་ཏེ་ཨོལཌ་སི་ཊོག་མེད་མི་འདི་ཚུ་གིས་གོང་ཚད་འདི་ཉུང་སུ་སྦེ་བཙོང་ནི་འགོ་བཙུགསཔ་ད་ལུ་ཨོལཌ་སི་ཊོག་ཡོད་མི་འདི་ཚུ་གིས་ངེའི་ཨོལཌ་སི་ཊོག་འདི་བཙོང་མ་ཚུགས། གོང་འདི་ཕབ་མི་ཚུགས་ཟེར་སྡོད་པ་ཅིན་he will be out of the market. So market will take care of that ཟེར་ཨ་ནི་སྦེ་ར་ཏེ་ང་བཅས་ཀྱི་རེ་བ་འདི་དེ་སྦེ་ར་བསྐྱེད་དོ་ཟེར་ཞུ་ནི། མོ་ནོ་པོ་ལི་ནང་འབད་བ་ཅིན་འདི་བདེན་ལགས། ནཱ་གིས་ཞུ་མི་འདི་ཅ་ཆས་ཨ་ནི་མི་ནི་རལ་ཝ་ཊར་གྱི་ཌི་ལར་འདི་ང་ར་རྐྱངམ་གཅིག་རྒྱལ་ཁབ་ནང་ལུ་འབད་བ་ཅིན་འདི་ངེའི་ལག་པར་ཨིན་མས་པ། གོང་ཚད་འདི་ག་དེམ་ཅིག་སྦེ་བཞག་ན། But in case of common goods ནང་ལུ་nobody has the, you know, control. It depends on the market. ཏེ་ཨ་ནི་འབད་ནི་འདི་གིས་གཅིག་གིས་གོང་ཚད་ཉུང་སུ་སྦེ་བཙོང་ནི་འགོ་བཙུགསཔ་ད་ལུ་others will be forced to reduce their price ཟེར། ད་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་གཞི་བཙུགས་འབད་བའི་གི་ནམ་དུས་ལུ་ཏེ་གཅིག་ང་བཅས་ར་ཏེ་ད་རིས་ནད་པར་མཁོ་བའི་གི་ཅ་ཆས་འདི་ཚུ་ཏེ་ཁྲལ་ཡངས་ཆག་གི་ཐོག་ལས་ཐོབ་ཨིན་མས་ཟེར། དཔྱེ་བཟུམ་ཅིག་འབད་བ་ཅིན་ད་ཆུམ་དང་ཏེ་ང་བཅས་ར་གི་མར་ཁུ་དང་ཧུམ་གྱི་རིགས་འདི་ཚུ་ཨིན་མས་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་ཆུམ་ཟེར་བའི་སྒང་ལས་ཏེ་ང་བཅས་ཀྱིས་མནོ་བསམ་ག་ཅི་བཏངམ་སྨོ་ཟེར་བ་ཅིན་ཆུམ་གྱི་རིགས་ཡོད་རིགས་ཡོད་ཚད་ཅིག་ཏེ་འདི་ཁྲལ་ཡངས་ཆག་གི་ཐོག་ལུ་ཨིནམ་འདྲས་ཟེར་ཏེ་མནོ་བསམ་དེ་སྦེ་བཏངམ་ཨིན་པས་ཟེར། ད་མར་ཁུ་གི་ཐད་ལུ་ད་ང་བཅས་ར་ཧུམ་གྱི་རིགས་འབད་བ་ཅིན་འདི་ཚུ་ཡང་ཏེ་ཧུམ་གྱི་རིགས་ཏེ་ཡོད་རིགས་ཡོད་ཚད་ཅིག་འདི་ནང་ལུ་ཏེ་ཁྲལ་ཡངས་ཆག་ཡོདཔ་འདྲས་ཟེར་ང་བཅས་ཀྱིས་དེ་སྦེ་མནོ་བསམ་བཏངམ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་རིས་ཏེ་ཁོང་ཏེ་ང་བཅས་ར་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལུ་བཟུམ་ཅིག་འབད་བ་ཅིན་ཏེ་ད་རིས་ཁྲལ་ཡངས་ཆག་འདི་ཆུམ་ཟེརཝ་ད་ལུ་ཆུམ་ག་ར་གི་རིགས་ནང་ལུ་མེད་ཟེར། ད་ང་བཅས་ར་མར་ཁུ་ཧུམ་གྱི་རིགས་འབད་དེ་འབད་ཟེར་རུང་ཧུམ་ག་ར་གི་རིགས་ཡོད་རིགས་ཡོད་ཚད་ཅིག་ནང་ལུ་ཏེ་ཁྲལ་ཡངས་ཆག་མེད་ཟེར་ཁོང་གི་ཁ་ཐུག་ལས་ཏེ་ཁ་གསལ་སྦེ་ཏེ་ཞུ་ཡི་མས་ཟེར་ཞུ་ནི་ལགས། ཕབ་ཆ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་ཞབས་ཏོག་གི་ཅ་ཆས་དང་ཞབས་ཏོག་གི་ཁྲལ་གྱི་ཁྲིམས་ནང་ལུ་གཟིགས་པ་ཅིན་ཁག་གསུམ་སྦེ་ཡོད་ཟེར་ཞུ་ནི་ལགས། Schedule 4A, Schedule 4B, Schedule 4C ཟེར། ཏེ་ད་ལྟོ་ནཱ་གི་དྲི་བ་འདི་Schedule 4C གི་ཨིན་པས། C གི་ནང་ལུ་འདི་གནམ་མེད་ས་མེད་མགུ་འཐོམ་དགོཔ་ག་ཅི་ཡང་མེད་ཟེར་ཞུ་ནི་ལགས། ཅ་ལ་དགུ་དགུ་བ་གིས་ཨ་ནི་ཕབ་འཆམ་མི་ཐོབ་ཟེར། དེ་ཡང་ག་ཅི་སྨོ་ཟེར་བ་ཅིན་ཆུམ། ཆུམ་གྱི་ཆུམ་ཟེར་སླབ་ད་ལུ་དེ་ལས་ང་བཅས་མི་མང་གི་ཁ་ཐུག་ལས་སྤྱིར་བཏང་ཆུམ་ག་ར་ཚུད་དོ་བཟུམ་སྦེ་འགྱོཝ་མས་ཟེར། ཏེ་དེ་འབདཝ་ད་ལུ་ང་བཅས་ཀྱི་གཞུང་སྐྱོང་གི་ལེགས་ལྡན་གྱི་ཁ་ཐུག་ལས་འོངམ་ད་ལུ་འདི་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ག་ཅི་ལོ་ལགས། ད་ཅ་དམ་གྱི་རིང་ལུགས་དང་འཁྲིལཝ་ད་ལུ་ང་བཅས་ཀྱི་ཚོང་འདྲེན་འཐབ་མི་གི་ཅ་ལ་ག་ར་གུ་ཏེ་ཀོཌ་རེ་རེ་ཡོད་ཟེར། ནམ་བར་རེ་རེ་ཡོད་ཟེར། ད་རིས་ཨ་ནི་མཁྱེན་དགོ་ཟེར་ཞུ་ནི་ལགས། ཏེ་ནམ་བར་ང་བཅས་ཀྱི་ཆུམ་ཧམ་པ་ལེ་ཤ་ཡོད་པའི་གི་ནང་ལས་ཡོདཔ་ད་ལུ་ཆུམ་ག་དེམ་ཅིག་ཧམ་པ་མ་འདྲཝ་ཡོད། ཨ་ནི་གུ་ཏེ་ནམ་བར་ཡོད་ཟེར་ཞུ་ནི་ལགས། ང་བཅས་ཀྱི་རྒྱལ་སྤྱི་གི་གནས་ཚད་ནང་ལུ་ཚོང་སྒྱུར་འཐབ་ད་ལུ་ཨ་ནི་སྦེ་ར་འཐབ་དགོ་ཟེར། ཏེ་ང་ཆུམ་འབག་འོང་དོ་ཟེར་ཅིག་ཆུམ། ང་མ་ཧོ་འབག་འོང་དོ་ཟེར་མ་ཧོ་ཟེར་ཅིག་བཙུགས་ནི་མེད་ལགས། དེ་སྦེ་ཆུམ་ག་ཅི་ཟེར་མི་འབག་འོང་དོ་ཨ་ནི་གི་ཀོཌ་བཙུགས་དགོ། མ་ཧོ་ག་ཅི་ཟེར་མི་འབག་འོང་དོ་ཨ་ནི་གི་ཀོཌ་བཙུགས་ཏེ་གི་ཚོང་རྐྱབ་དགོ། ཏེ་ད་ལྟོ་ཨ་ནི་འདི་ཚོང་པ་འདི་ཚུ་གི་དྲི་བ་ཨིན་མས། ང་བཅས་མི་སེར་སྤྱིར་བཏང་གི་དྲི་བ་མེན་མས་ཟེར་ཞུ་ནི། ཏེ་ཚོང་སྦོམ་རྐྱབ་མི་འདི་ཚུ་གིས་འདི་ཏེ་ད་ལྟོ་མ་མཁྱེན་པར་ཡོདཔ་འདྲཝ་ཅིག་འབད་བ་ཅིན་ད་རིས་ལས་འདི་ང་བཅས་ཀྱི་Bhutan Trade Classification Schedule ཟེར་མི་ཅིག་ཡོད་ལགས། ཨ་ནི་ཡང་ནཱ་བུ་གིས་གཟིགས་དགོ་ཟེར་ཞུ་ནི་ལགས། ཚོང་པ་འདི་ཚུ་གི་ཁ་ཐུག་ལས་ཨ་ནི་གཟིགས་དགོ་ཟེར། ཨ་ནི་མ་མཁྱེནམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ནང་ལུ་ཏེ་ཀོཌ་ཡར་དང་མར་འགྱོ་བ་ཅིན་ཏེ་ཁྲལ་གྱི་ཨ་ནི་ཚད་གཞི་འདི་ཚུ་ཡར་མར་འགྱོ་སྦེ་འཛོལ་ནི་གི་ཉེན་ཁ་ཡོད། ཏེ་ཅ་ལ་ག་ར་གུ་ཀོཌ་བཏགས་ཏེ་གི་སྦེ་ཏེ་ཚོང་རྐྱབ་དགོ་ཟེར། ཨ་ནི་འབདཝ་ད་ལུ་ང་བཅས་ཆུམ་གྱི་ཐད་ཁར་ལྷོདཔ་ད་ལུ་ཆུམ་ཧམ་པ་གཅིག་བ་གིས་ང་བཅས་ཀྱིས་ཕབ་ཆ་ནང་མེད་ཟེར་ཞུ་ནི། ཀོཌ་འདི་ག་ཅི་སྨོ་ཟེར་བ་ཅིན་1006300། ཨ་ནི་ནང་ལུ་ཀོཌ་གཅིག་ནང་ལུ་ཆུམ་གཅིག་རྐྱངམ་གཅིག་ཚུད་དོ་བཟུམ་མཐོང་མི། དེ་འབདཝ་ད་ལུ་ངོ་མ་ནང་ལུ་འདི་ང་བཅས་ར་གི་མི་གིས་བཟའ་སྤྱོད་འབད་བཏུབ་མི་གི་ཆུམ་ག་ར་ཨ་ནི་ནང་ཚུད་པས་ཟེར་ཞུ་ནི་ལགས། Semi milled or milled rice ཟེར་མི་འདི་ག་ར་ཨ་ནི་ནང་ཚུད་འོང་ཟེར་ཞུ་ནི་ལགས། ཨ་ནི་ལུ་བ་གིས་ཕབ་ཆ་མི་ཐོབ་ཟེར་ཞུ་ནི། གཅིག་དང་དོགས་སེལ་གཅིག་ཨ་ནི་ཞུ་ནི་ལགས། དེ་ལས་མ་ཧོ་གི་ཐད་ཁར་ལྷོདཔ་ད་ལུ་མ་ཧོ་ཧམ་པ་ལེ་ཤ་ཡོད་ལགས། ད་ཅི་མི་རྗེ་བློན་པོ་གིས་གསུངས་ཡི། ཏེ་གསུངས་མི་ནང་ལས་ཁྱབ་ཆེ་དྲགས་སྦེ་ང་བཅས་ཀྱི་མི་སེར་གྱིས་ལག་ལེན་འཐབ་མི་བཟའ་འཐུང་གི་དོན་ལས་ལག་ལེན་འཐབ་མི་ང་བཅས་ཀྱི་ཀོཌ་གཉིས་བ་གིས་མེད་ཟེར་ཞུ་ནི། ཏེ་ཀོཌ་གཉིས་ཡང་རོགས་ཧེ་མ་གནམ་ལོ་2021གི་ཁྲིམས་ནང་ར་ཀོཌ་གཉིས་བ་གིས་མེད་ལགས། མ་ཧོ་གི་ཀོཌ་གཉིས་ར་ཨིན། ཆུམ་གྱི་ཀོཌ་གཉིས་ར་ཨིན། གཅིག་ར་ཨིན། འདི་ང་བཅས་ཀྱིས་རང་ཁྱབ་འབད་རུང་ད་རུང་ཡ་སྤྱི་ཚོགས་ཀྱི་འགྲུལ་ཆེན་ཨིན་ལགས། སྤྱི་ཚོགས་ཀྱི་འགྲུལ་ཆེན། བ་དམ་མ་ཧོ་ཟེར་སྨོ། སན་ཕ་ལ་ཝར་ཨོའིལ་ཟེར། སོ་སན་ཕ་ལ་ཝར་ཨོའིལ་གྱི་ཕེ་མི་ལི་ལེ་ཤ་འདུག་པ་ལགས། ཨ་ནི་སན་ཕ་ལ་ཝར་ཨོའིལ་གྱི་ཕེ་མི་ལི་ག་ར་ཏེ་ཕབ་ཆ་གི་ནང་ན་ཚུད་དེ་ཡོད་ཟེར་ཞུ་ནི། ཏེ་གཅིག་འདི་ང་བཅས་ཀྱི་པད་ཁ་མ་ཧོ། པད་ཁ་མ་ཧོ་གི་ནང་ལུ་ག་ར་ཨ་ནི་པད་ཁ་མ་ཧོ་གི་འོག་ལུ་ཕེ་མི་ལི་ཡོད་པ་ལགས་ཨ་ནི། ཏེ་ཨ་ནི་འདི་གཅིག་འདི་སན་ཕ་ལ་ཝར་ཨོའིལ་གྱི་ཕེ་མི་ལི་ག་ར་ཨེག་ཛེམ་ཤཱན་ཐོབ། གཉིས་པ་འདི་ང་བཅས་ཀྱི་པད་ཁ་མ་ཧོ་གི་ཕེ་མི་ལི་ག་ར་ཨེག་ཛེམ་ཤཱན་ཐོབ་ཟེར་ལགས། ཏེ་གཞན་རིགས་རྣམས་འདི་ང་བཅས་ཀྱི་སོ་ཡ་བིན་ཨོའིལ་ལོ་ཨོ་ལིབ་ཨོའིལ་ལོ་དེ་ལས་ང་བཅས་ཀྱི་ཌཱལ་ཌ་ལོ་མར་ཊིན་འདུག་སྨོ་ལགས། ཏེ་དེ་ལས་ང་བཅས་ད་རེས་ནངས་པ་ཡོངས་གྲགས་ལུ་ང་བཅས་ཀྱི་དཀར་མེ་ཕུལ་མི་གི་མ་ཧོ་འདི་ཚུ་འདུག། འདི་ཚུ་ཅ་ཨ་ནི་ཕབ་ཆ་གི་ནང་ན་མི་ཚུད་ཟེར། ཏེ་ཨ་ནི་ཅིག་ང་བཅས་ཚོང་པ་འདི་ཚུ་གིས་མཁྱེན་དགོ་ཟེར་ཞུ་ནི་ལགས། ཏེ་ཚྭ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་ཨ་ནི་ཀོཌ་གི་ཤེ་ཌུལ་ནང་ལུ་ཚྭ་ཧམ་པ་བཞི་བ་གིས་མེད། ཧམ་པ་བཞི་ཆ་ག་ར་ཕབ་ཆ་ཐོབ་སྦེ་ཚུད་དེ་འདུག་ཟེར་ལགས། ཚྭ་འདི་ག་བཟུམ་འབག་འོང་སྟེ་འབད་རུང་ཏེ་ཅ་ཆས་དང་ཞབས་ཏོག་ཕོག་དགོཔ་མེད། ཏེ་ནི་ལས་འགྱོ་བ་ཅིན་དེ་ལས་ང་བཅས་ར་གི་སྨོ་ལགས། ད་ང་བཅས་ཀྱི་གཙང་རས་ཨིན་མས། ཨམ་སྲུ་གི་པེཌ་ཨིན་མས། ཨ་ལུ་གི་ཧ་གིས་ཨིན་མས། ཏེ་ང་བཅས་ཀྱི་མི་རྒན་ཤོས་འདི་ཚུ་གི་ཧ་གིས་འདུག་སྨོ་ལགས། ཨེ་ཌལཊ་ཧ་གིས། ཧ་གིས་ཀྱི་རིགས་རྣམས་ག་ར་ཏེ་ཨ་ནི་ག་ཅི་ལོ་ལགས། ད་ང་བཅས་ཀྱི་གཙང་རས་ཀྱི་རིགས་རྣམས་ག་ར་ཨ་ནི་ནང་ཚུད་པས་ཟེར་ཞུ་ནི། ཏེ་ཨ་ནི་ཕབ་ཆ་ཐོབ། དེ་ལས་མཇུག་ར་ང་བཅས་ཀྱི་ད་ཨ་ནི་མས་ལགས། ད་ཌི་སེ་བི་ལི་ཊི་ང་བཅས་སྨོ་ལགས། མི་ད་ཨ་ནི་དབང་པོ་ལུ་ཐོ་ཕོག་མི་ང་བཅས་ལམ་འགྱོ་མ་ཚུགས་མི་འདི་ཚུ་གི་དོན་ལས་ཨིན་མས། སྨན་ཁང་ནང་འགྱོཝ་ད་ལུ་ཏེ་ཨ་ནི་གི་རྐང་ཁྲི་འཁོར་ལོ་ཅིག་ཝིལ་ཅེར། ཏེ་ཨ་ནི་ཅིག་ཧིང་སངས་ས་སྦེ་བཙུགས་ཏེ་ཡོད་ལགས། ལགས། ད་དྲི་བ་ཅིག་འདི་ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འབདཝ་ད་ལུ་ད་ཞབས་ཏོག་གི་ཁྲལ་གྱི་སྐོར་ལས་ཅིག་ཏེ་དྲི་བ་ཅིག་བཀོད་དེ་གི་སྦེ་ཟེར་ཞུ་ནི་ལགས། ད་དེ་ཡང་ག་ཅི་སྨོ་ཟེར་བ་ཅིན་ཏེ་ད་རིས་ཏེ་ང་བཅས་ར་རེ་མི་ཊེནསི་ཟེར་ཏེ་ཕྱི་ཁ་ལས་ཏེ་ང་བཅས་ར་ཏེ་དངུལ་ཁང་འདི་ཚུ་ལུ་བརྒྱུད་དེ་གི་སྦེ་ཏེ་མ་དངུལ་འདི་ཚུ་ཏེ་བསྐྱལ་བའི་གི་སྐབས་ལུ་དེ་ནང་ལུ་ཞབས་ཏོག་གི་ཁྲལ་འདི་ཚུ་བཀལ་ནི་གི་རིམ་ལུགས་འདི་ཚུ་ག་དེ་སྦེ་སྨོ་ཟེར་ཏེ་དྲི་བ་ཅིག་བཀོད་དེ་གི་སྦེ་ཡོད་ཟེར་ཞུ་ནི་ལགས། རེ་མི་ཊེནསི་ཨེ་མའུནཊ་གུ་འདི་མི་ཕོག་ཟེར་ཞུ་ནི་མེད། ད་ངོ་མ་ར་ད་ཅ་ཆས་དང་ཞབས་ཏོག་གི་ཁྲལ་ཟེར་ག་ལས་ཞབས་ཏོག་གི་མེན་པ། ཞབས་ཏོག་བཅད་མི་གུ་ཞབས་ཏོག་གི་བཅད་མི་གུ་གི་ཁོང་གིས་རོགས་ཁ་ཐུག་ལས་ཅཱརཇ་འབད་ད་པ་ཅིན་རེ་མི་ཊེནསི་གུ་རེ་མི་ཊེནསི་ཟེར་སཔོ་ཟི་ད་ཌོ་ལར་10000དེ་ཅིག་ཊཱནསི་ཕར་འབད་འབདཝ་ད་ལུ་ཡང་ཌོ་ལར་50དེ་ཅིག་གུ་གི་སར་བིསི་ཅཱརཇ་ཕོག་པ་ཅིན་ཨ་ནི་གུ་རྐྱངམ་ཅིག་ཇི་ཨེསི་ཊི་འདི་ཕོག་ཟེར་ཞུ་ནི་སྦེ་ཨིན་ལགས། རེ་མི་ཊེནསི་ཨེ་མའུནཊ་གུ་འདི་མི་ཕོག་ལགས། ལགས། ད་ཅི་ད་རིས་དྲི་བ་ནང་ལུ་ག་ཅི་ཚུད་དེ་ཡོད་ཟེར་བ་ཅིན་ཏེ་སོ་སྣུམ་པེ་ཊོལ་དང་ཌི་ཟེལ་གུ་ཡང་ཏེ་ད་རིས་ང་བཅས་ར་ད་GST་འདི་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ནི་ཨིན་མས་ཟེར་ཏེ་མི་སེར་འདི་ཚུ་གི་ཁ་ཐུག་ལས་དེ་སྦེ་དར་ཁྱབ་འགྱོ་སྟེ་ཡོདཔ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་སོ་སྣུམ་པེ་ཊོལ་དང་ཌི་ཟེལ་གུ་ཏེ་GST་འདི་བཀལ་ནི་མེད་ཟེར་ཏེ་ང་བཅས་ར་ཏེ་དངུལ་རྩིས་བློན་པོ་གི་ཁ་ཐུག་ལས་སྦེ་ཏེ་ཁ་གསལ་སྦེ་ཏེ་ཞུ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ལ་ལུ་ཅིག་གིས་སོ་ཤལ་མི་ཌི་ཡ་ལུ་ཕར་ལ་ལུ་ཅིག་ཞུ་དེས་པ། ང་བཅས་པེ་ཊོལ་ཌི་ཟེལ་འདི་ཚུ་ཡང་གནམ་མེད་ས་མེད་གོང་ཚད་ད་ཡི་ཟེར། ད་ལྟོ་ནཱ་ཌི་ཇི་གིས་ཡོངས་ཁྱབ་མདོ་ཆེན་གྱི་ད་ཨོ་རྒྱན་དཔལ་འབྱོར་གྱིས་ཞུ་དོ་བཟུམ་སྦེ་ཨ་ནི་འདི་ད་ལྟོ་པེ་ཊོལ་དང་ཌི་ཟེལ་གྱི་པ་རའིསི་འདི་ང་བཅས་ཀྱིས་ཨ་ནི་འདི་བསྒྱུར་བཅོས་ག་ནི་ཡང་མ་འབད་ལགས། སྔོན་མ་འབད་བ་ཅིན་འདི་ང་བཅས་གི་རིན་ཊེགསི་འདི་སྔོ་ལྗང་གི་ཁྲལ་ཟེར་མི་བརྒྱ་ཆ་5་བཀལ་ཏེ་སྨོ་ལགས། དེ་ལས་སེལསི་ཊེགསི་བརྒྱ་ཆ་5་འབད་དེ་བསྡོམས་ཀྱིས་བརྒྱ་ཆ་10་ཨིན་པས་ལགས། ད་ལྟོ་འབད་རུང་ཡང་ད་ཁོང་གིས་སྔོ་ལྗང་གི་ཁྲལ་འདི་མ་པ་ར་མེདཔ་བཟོ་ཡི་པ་ཏེ་སྨོ། ནཱ་བུ་མཁྱེན་སྨོ་ལགས། ཨ་ནི་གི་པི་ལེསི་ནང་ལུ་ང་བཅས་ཨེག་སའིཛ་ཊེགསི་ཟེར། ཨེག་སའིཛ་ཊེགསི་འདི་5%, GST 5%འབདཝ་ད་ལུ་10%. We have consciously kept the same because the tax ཨ་ནི་ཌི་ཟེལ་དང་པེ་ཊོལ་གྱི་པ་རའིསི, although it's ང་བཅས་ཀྱི་ནང་འདི་a lot more cheaper than in India. ལ་ལུ་ཅིག་ཐུགས་བསམ་བཞེས་མས་པ། ང་བཅས་ཁོང་གིས་སྦེ་སབ་སི་ཌའིཛ་འབད་སབ་སི་ཌའིཛ་འབད་མེན་ལགས། It's because of the tax system. ཁོ་མར་འབད་བ་ཅིན་རོགས་ཀྱིས་ཁོ་ར་ནཱ་ཨེག་སའིཛ་ཊེགསི་སོ་སོ་སྦེ་འདུག། སི་ཊེཊ་ཊེགསི་ཅིག་སེན་ཊྲལ་གོ་ཝར་མེནཊ་ཊེགསི་འབད་ནི་འདི་གིས the price difference between a litre of diesel in Phuentsholing and in the neighbouring is as high as 32 དེ་ཅིག་འདུག། དེ་རེས་སྐབས we have consciously kept it ལགས། ཏེ་སྔོན་མ་འབད་བ་ཅིན་འདི་ང་བཅས་ར་གི་2017 when I was ད་བསྟན་རྒྱས་བློན་པོ་སྦེ་སྡོད་པའི་སྐབས་ལུ་ཨ་ནི་སྒང་ལུ་ང་བཅས་ཁོང་གིས་མར་GST་འདི་སྦེ་སྔོན་མ་འབད་བ་ཅིན་ཨེག་སའིཛ་ཊེགསི་འདི་ང་བཅས་ཀྱིས་སྤྲོད། དེ་ལས་ཤུལ་མ་ང་གཞུང་ལུ་སྦེ་ཁོང་གིས་ང་བཅས་རི་ཕཱནཌ་ཐོབ་དོ་བ་ལགས། We used to get about 3 to 4 billion every year. So དེ་ལས་ཨ་ནི་སྒང་མེདཔ་སྦེ་སྡོད་པའི་སྐབས་ལུ་འདི་we consciously pass it to the ཨ་ནི་ང་བཅས་ཀོན་སུ་མརསི། ཨ་ནི་འབད་ནི་ང་བཅས་ཨེག་སའིཛ་ཊེགསི་ང་བཅས་ནཱ་ག་ནི་ཡང་མ་བཀལ་བར་ཨ་ནི་སྦེ་ར་བཟོ་མི་འདི་ཨ་ནི་སྦེ་ཨིན་ཞུ་དེ་ལགས། But we know that because of this tax difference, I think ང་བཅས་མར་ལྷོ་མཚམས་ཁ་ཐུག་ཡོད་མི་དཀའ་ངལ་ཡོད་མི་ནཱ་བུ་ག་ར་མཁྱེན་སྨོ་ལགས། Just to ཨ་ནི་ཀི་ལེ་རི་ཕའི་ལགས། On diesel དང་པེ་ཊོལ་ལ་ལུ་ཅིག་གིས་རུང་ཨ་ནི་མིསི་ཨན་ཌར་སི་ཊེན་ཌིང་འདུག་ལགས། They think petrol and diesel prices have also gone up because of GST. ཨ་ནི་མེད་དེ་ཞུ་ནི་ལགས། ལགས་སོ། ད་ད་རིས་དྲི་བ་ཅིག་ད་ཅི་འདི་ཚུ་གི་ཁ་ཐུག་ལས་ག་ཅི་དྲིས་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་ད་འདི་ནང་ལུ་ཏེ་ཚོང་ཉོ་མི་འདི་ཚུ་ལུ་བཀལ་དགོ་པ་ཅིན་འདི་ག་གིས་བཀལ་ནི་ཨིན་ན། ཏེ་ང་བཅས་ར་ཐོ་བཀོད་གྲུབ་མི་འདི་ཚུ་གིས་རྐྱངམ་ཅིག་བཀལ་ནི་ཨིན་ན། ཡང་ཏེ་ང་བཅས་ར་འདི་ནང་ལུ་ཐོ་བཀོད་མ་གྲུབ་མི་འདི་ཚུ་གི་ཁ་ཐུག་ལས་ཡང་ཏེ་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ནི་ཨིན་ན། ད་དེ་ལས་ཏེ་ག་དེམ་ཅིག་སྦེ་འདི་ནང་ལུ་ཏེ་ང་བཅས་ར་གི་ལམ་ལུགས་དང་མ་འཁྲིལ་བར་སྦེ་ཐོ་བཀོད་འབད་དེ་མེད་པའི་གི་ཚོང་པ་ཆ་ཁྱབ་ཀྱི་ཁ་ཐུག་ལས་སྦེ་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་བཀལ་འདྲཝ་ཅིག་འབད་བ་ཅིན་ཏེ་ད་རིས་ཁོང་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་འབད་དེ་འབད་ཟེར་རུང་ཏེ་ཉེས་བྱ་དང་ཉེས་ཁྲིམས་འདི་ཚུ་ཡང་ཏེ་ག་དེ་སྦེ་ཡོདཔ་ཨིན་ན་ཏེ་འདི་ཚུ་གི་སྐོར་ལས་ཏེ་དྲི་བ་ཅིག་བཀོད་དེ་གི་སྦེ་ཡོད་ཟེར་ཞུ་ནི་ལགས། གཅིག་འདི་ཏེ་ང་བཅས་ཨ་ནི་ཐོ་བཀོད་མ་གྲུབ་མི་འདི་ཚུ་གིས་ལ་ལུ་ཅིག་གི་ལན་ལེནམ་གྱི་ཨ་ནི་འདུག་ལགས། ཏེ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱིས་ཡང་བསྐྱར་དུ་ཞུ་དོ་ལགས། ད་ཨ་ནི་འདི་རྩ་ལས་ར་དེ་སྦེ་མཛད་མ་ད་ཟེར། རང་ཐོ་བཀོད་གྲུབ་ཅི་ག་མ་གྲུབ་ཅི་ག་འདི་རང་བ་ལྷགཔ་སྦེ་ག་གིས་ཡང་མི་ཤེས་ལགས། ཏེ་ཨ་ནི་བཟུམ་འབདཝ་ད་ལུ་རང་ཐོ་བཀོད་གྲུབ་གྲུབ་མེད་པ་ཅིན་རུང་མི་སེར་གྱི་ཁ་ཐུག་ལས་ཁྲལ་བསྡུ་ལེན་འདི་འབད་མི་ཆོག་ཟེར། ཏེ་ད་ལྟོ་ང་བཅས་ཀྱིས་ད་སིས་ཊེམ་རྙིངམ་ནང་ལས་གསརཔ་ནང་ལུ་སྤོ་སོར་འབད་སྦེ་ད་ཊེན་སི་ཤཱན་ཟེར་སླབ་མི་སྨོ་ལགས། ཏེ་ཊེན་སི་ཤཱན་གྱི་དུས་ཡུན་ནང་ལུ་ང་བཅས་ཀྱི་ཁ་ཐུག་ལས་གོ་བ་བརྡ་སྤྲོད་དང་ཏེ་ད་ཨ་ནི་སྦེ་ད་ཆ་རོགས་འབད་དེ་སྨོ་ལགས། ད་མ་ཤེས་པ་ཅིན་ང་བཅས་ཀྱིས་ཨ་ནི་ད་གསལ་ཏེ་གི་ཞུ་སྟེ་གི་སྦེ་སྨོ་ནཱ་བུ་ལུ་གོ་བརྡ་སྤྲོད་ཕུལ་དོ། ཏེ་ནམ་ན་ཚེ་གི་ཁ་ཐུག་ལས་འདི་ད་ང་བཅས་ཀྱིས་ཨ་ནི་འགོ་བཙུགས་ནི་ལགས། ད་ཨོལ་རེ་ཌི་ང་བཅས་ཀྱིས་འགོ་བཙུགས་ཏེ་ཡོད། ཏེ་རོགས་མི་སེར་གྱིས་བཀལ་མས་པ་ལགས། རི་སིཊ་ཨ་ནི་ཚོང་ཁང་ནང་ལས་ང་ལུ་ཅ་ཆས་ཨ་ནི་GST་ཨ་ནེམ་ཅིག་གི་རི་སིཊ་ཨ་ནི་བཟུམ་བྱིན་མས། ལ་ལུ་མཇུག་མ་པི་ལེཊ་ཅིག་ལུ་ཡང་བརྒྱ་ཆ་ག་ཅི་ལོ་5%་བཀལ་སྦེ་ཨ་ནི་བཟུམ་འབད་མི་འདི་ཚུ་ཡང་ཡོད་དེ། ཏེ་ང་བཅས་ཀྱི་ཁ་ཐུག་ལས་ད་ཨ་ནི་འདི་ཚུ་ག་ར་བསྡུ་ལེན་འབད་ཞིནམ་ལས་དེ་ལས་ད་ང་བཅས་ཀྱིས་བལྟ་ནི་ལགས་ཚར་གཅིག། ཏེ་ཨ་ནི་འབད་ཞིནམ་ལས་ད་ལོག་ཅི་ལོག་ཅི་ཞུཝ་ད་ཉེན་ཁ་མེད་པ་ཅིན་དེ་ལས་ཏེ་ད་འབད་ཐབས་གཞན་མིན་འདུག་པ་ལགས། ཏེ་ང་བཅས་ཀྱིས་ཁྲིམས་དང་འཁྲིལ་ཏེ་གི་སྦེ་ར་ཉེས་ཆད་དང་ཏེ་ཨ་ནི་འདི་ཚུ་བཀལ་དགོཔ་ཐོན་འོང་ཟེར་ཞུ་ནི། ཏེ་ཉེས་ཆད་དེ་སྒོར་ར་5000་ལས་བཙུགས་དོ་བཟུམ་ཅིག་སྟོང་5000། དེ་ལས་སབ་སི་ཀུꯋེནཊ་གི་ཨ་ནི་ཨོ་ཕེན་སེས་ལགས། ད་ག་དེམ་ཅིག་བཞེས་དོ་འབདཝ་ཅིག་ཏེ་10000 10,000 10,000 10,000་སྦེ་འགྱོ་འོང་། ཏེ་ཡུདཔ་ཅིག་ཁ་ལས་འདི་ཏེ་དེ་ལས་རོགས་ཁྲིམས་གཞན་དང་གཞན་ཡང་ཡོད་དོ། ཏེ་གནམ་མེད་ས་མེད་ཉེན་ཁ་མ་བཏང་མི་མི་ལུ་ཏེ་ཁྲིམས་བཀལ་ཐངས་སོ་སོ་ཡོད་དོ། ཏེ་ང་བཅས་GST་གི་ཁ་ཐུག་ལས་འབད་བ་ཅིན་ཏེ་ཉེས་ཆད་འདི་ཚུ་ཨ་ནི་སྦེ་ཕོག་འོང་ཟེར། ཏེ་ང་བཅས་ཁ་ཐུག་ལས་གོ་བ་བརྡ་སྤྲོད་ལེགས་ཤོམ་སྦེ་ར་ཕུལ་དོ། ཏེ་ནཱ་བུ་གི་ཁ་ཐུག་ལས་འབད་དེ་འབད་རུང་ཨ་ཙི་ཅིག་ད་ང་བཅས་ཀྱིས་ཞུ་ཤེས་མེད་རུང་གསན་ཞིབ་ཅིག་འབད་དེ་གི་སྦེ་དེ་སྦེ་མཛད་མ་གནང་ཟེར། ལོག་ཅི་ལོག་ཅི་ར་ཨ་ནི་ཨིན་ལགས། ད་ཐོ་བཀོད་མ་གྲུབ་མི་ཚོང་པ་འདི་ཚུ་ལུ་དེ་སྦེ་མཛད་མ་གནང་ཟེར། ལགས་སོ། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ཏེ་ད་རིས་ང་བཅས་ར་ཏེ་གནས་ཚུལ་ཞལ་འཛོམས་ཅིག་ཏེ་ཚོགས་མི་གི་ནང་ལུ་ཏེ་ད་རིས་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་འབད་དེ་འབད་ཟེར་རུང་ཏེ་GST་འདི་ཏེ་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་ད་རིས་གཞི་བཙུགས་འབད་བའི་གི་ ཏེ་ནམ་དུས་ལུ་ཏེ་ཨ་ཙི་རེ་འདི་ནང་ལུ་གོང་ཚད་ཡར་སེང་འགྱོ་སྟེ་ཡོད་མི་འདི་ཚུ་སྟབས་བདེཝ་མ་བདེཝ་ཏེ་ཐོན་མི་འདི་ཚུ་ཏེ་དེ་ཨ་རྟག་དེ་སྦེ་ར་མི་སྡོད་ཟེར། ཏེ་དུས་ཡུན་ཏེ་ཐུང་ཀུ་ཅིག་གི་ནང་འཁོད་ནང་ལུ་ཏེ་ཟླཝ་གསུམ་དེ་ཅིག་གི་ནང་འཁོད་ནང་ལུ་འདི་ཚུ་ག་ར་ཏེ་སྔོན་མ་བཟུམ་སྦེ་ཏེ་ག་ད་ཏེ་ཨ་རྟག་ག་དེ་སྦེ་སྡོད་ག་ཏེ་གོང་ཚད་འདི་ཚུ་དེ་སྦེ་འབབ་འགྱོ་འོང་ཟེར། དེ་གིས་མ་དོ་བར་ཏེ་སྤྱིར་བཏང་ཏེ་མ་འོངས་པ་ནང་ལུ་བཟུམ་ཅིག་འབད་བ་ཅིན་ད་རེས་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་ལས་ཏེ་བརྟེན་ཏེ་གིས་སྦེ་ཏེ་རྒྱལ་ཁབ་དང་མི་སེར་ལུ་ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་འོང་ཟེར་ཏེ་ཁོང་གི་ཁ་ཐུག་ལས་འབད་རུང་དེ་སྦེ་ར་སླབ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེའི་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། རྒྱལ་ཁབ་ནང་ན་གཞོན་ཚོང་ལཱ་གི་དོན་ལས་དགོས་མཁོ་འདི་ཚུ་དགོཔ་ཐོན་མི་ལུ་བརྟེན་ཏེ་སྦེ་ལོ་ལྟར་བཞིན་དུ་འགྲོ་སོང་དངུལ་ཀྲམ་ཐེར་འབུམ་གཉིས་དང་ས་ཡ་700་ལྷགཔ་ཅིག་གནས་ནི་ཡོདཔ་ཨིན་མས། མོང་སྒར་རྫོང་ཁག་ཡང་བི་རི་ལུ་གཞི་རྟེན་མཐུན་རྐྱེན་དང་འཁོར་ལམ་གྱི་མཐུད་འབྲེལ་ཡར་དྲག་འགྱོ་མི་ལུ་བརྟེན་ཏེ་སྦེ་མི་འདི་ཚུ་ལུ་གཡུས་ཁར་འོང་བཅུག་ནི་ནང་ལུ་ཕན་ཐོགས་ཏེ་སྦེ་འདུག། འབྲུག་པའི་རྐང་རྩེདཔ་ཟླ་བ་ཚེ་རིང་གིས་བང་ལ་དེཤ་ལུ་ཕོར་ཊིས་ཨེཕ་སི་ཟེར་མི་སྡེ་ཚན་གྱི་ཧོངས་ལས་སྦེ་རྩེད་འགྲན་འབད་ནི་ཨིན་པས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། རྒྱལ་ཁབ་ནང་འཁོད་ཀྱི་ཁྲོམ་དང་གྲོང་གསེབ་ཀྱི་གཡུས་སྒོ་དེ་ཚུ་ནང་ལུ་ན་གཞོན་ཚོང་ཁང་བཙུགས་མི་དང་བཟའ་འཐུང་བཙོང་མི་དེ་ལས་ཚོང་ལཱ་ཆུང་ཀུ་འབད་མི་དེ་ཚུ་ཚོང་ལཱ་གི་གོ་སྐབས་ཡོད་མི་ལུ་བརྟེན་ཏེ་མེན་པར་ལཱ་གཡོག་གི་གདམ་ཁ་མེད་མི་ལུ་བརྟེན་ཏེ་སྦེ་ཨིན་པས། ཏེ་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2018ལས་22ཀྱི་བར་ན་ལུ་ན་གཞོན་དེ་ཚུ་ལུ་ལཱ་གཡོག་ཡར་དྲག་གཏང་ནི་གི་རྒྱབ་སྐྱོར་འབད་ཡོད་པ་ཅིན་རྒྱལ་ཁབ་ནང་ལོ་ལྟར་བཞིན་དུ་དཔལ་འབྱོར་གྱི་འོང་འབབ་དངུལ་ཀྲམ་ཐེར་འབུམ་གསུམ་མ་ལངམ་ཅིག་བཟོ་ཚུགས་ཚུགསཔ་འོང་ནི་མས་ཟེར་ཨིན་པས། རྒྱལ་ཁབ་ནང་ན་གཞོན་ཚོང་ལཱ་ལཱ་གཡོག་གི་གོ་སྐབས་བཟོ་ནི་ཟེར་མི་སྙན་ཞུ་དེ་དང་འཁྲིལ་བ་ཅིན་སྤྱི་ལོ་2018ལས་2022ཀྱི་བར་ན་ཚོང་ལཱ་འགོ་བཙུགས་ནི་ལུ་སྤྲོ་བ་བསྐྱེད་མི་ན་གཞོན་ཚུ་གི་གྱངས་ཁ་བདུན་ལྟབ་ཀྱིས་ཡར་སེང་སོང་ཡོདཔ་ཨིན་མས། ཨིན་རུང་ཚོང་ལཱ་འབད་མི་མང་ཤོས་ཅིག་ར་ཚོང་འབྲེལ་གྱི་དགོས་མཁོ་དང་བསྟུན་ཏེ་མེན་པར་ལཱ་གཡོག་གི་གོ་སྐབས་ཉུང་སུ་ཅིག་ལས་བརྒལ་མེད་ནི་དེ་གིས་ཨིན་མས། ཏེ་ན་གཞོན་ཚུ་གིས་འགོ་ཁྲིད་འབད་མི་ཚོང་ལཱ་ཚུ་ཐབས་ར་མེད་པའི་ཚོང་ལཱ་ཅིག་སྦེ་བརྩི་དོ་ཡོདཔ་ད་དེ་ཡང་འོང་འབབ་ཀྱི་ཐབས་ལམ་གཞན་མེདཔ་ལས་རང་གི་ལཱ་གཡོག་ཅིག་སྦེ་འབད་ཡོདཔ་སྦེ་བཀོད་ནུག། ད་ནེ་སེ་སི་ཊི་ཨེན་ཊར་པི་ནར་ཟེར་སླབ་པ་ཅིན་ང་བཅས་ད་ཐབས་ར་མེད་པ། ད་གོ་སྐབས་ག་ཏེ་ལས་མིན་འདུག། ལཱ་ཅིག་འཚོལ་རུང་ལཱ་མ་ཐོབ། རང་གིས་མནོ་མི་ལཱ་དགའ་མི་ལཱ་ཅིག་མ་ཐོབ། དེ་འབདཝ་ད་ཟད་འགྲོ་འདི་བཏང་བཏང་ས་ར་སྡོད་དགོ་པས། ད་ཨ་ནི་གི་འོང་ཁུངས་བཟོ་ནི་གི་སོ་ཐབས་མེད་པའི་གི་ཚོང་ལས་ཨོ་པོར་ཅུ་ནི་ཊི་ཨེན་ཊར་པི་ནར་གོ་སྐབས་ཚོང་ལས་འབད་མི་འདི་ཚུ་ཨ་ནི་ཁར་གོ་སྐབས་འདུག། ཨ་ནི་ཁར་འབད་བ་ཅིན་ལོ་ལྔ་དྲུག་བཅུ་ཐམ་ནང་ངེ་གི་ཚོང་འདི་གནམ་མེད་ས་མེད་ཡར་རྒྱས་འགྱོ་ནི་མས་ཟེར། རྒྱལ་ཁབ་ནང་ཚོང་ལཱ་མང་ཤོས་ཅིག་ར་ན་གཞོན་དཔེ་ཆ་མ་བལྟ་མི་དང་ལཱ་གཡོག་མེད་མི་དེ་ལས་ལཱ་གཡོག་གི་དོན་ལས་རིག་རྩལ་གྱི་སྦྱོང་བརྡར་མ་འབད་མི་ཚུ་གིས་བཙུགས་ནུག་ཟེར་ཨིན་མས། ཨིན་བེསི་མེནཊ་མ་འབད་བ་ཅིན་ཏེ་ན་གཞོན་འདི་ཚུ་ཐབས་ར་མེད་པར་མངམ་ར་ནེ་སེ་སི་ཊི་ནང་ར་འགྱོ། བི་ཀོས་གོ་སྐབས་མ་ཐོབ་པའི་སྒང་ལས་གོ་སྐབས་ཀྱི་ཚོང་ལས་ག་དེ་སྦེ་འབད་ནི། སོ་ཅིག་ངོ་མ་འདི་ར་ཨ་ནི་མས། ཏེ་སྙན་ཞུ་དེ་དང་འཁྲིལ་བ་ཅིན་ག་དེམ་ཅིག་སྦེ་དགོས་མཁོ་དང་འཁྲིལ་བའི་ཚོང་ལཱ་འབད་མི་ཚུ་ལུ་གོ་སྐབས་ཡོད་པའི་ཚོང་ལཱ་ཅིག་སྦེ་རྒྱབ་སྐྱོར་འབད་ད་པ་ཅིན་དེ་གིས་ནང་འཁོད་ཐོན་སྐྱེད་ཡོངས་འབོར་ནང་བརྒྱ་ཆ་1.4དེ་ཅིག་ལྷན་ཐབས་འབད་ཚུགས་ཚུགསཔ་འོང་ནི་མས་ཟེར་ཨིན་མས། ད་རུང་སྙན་ཞུ་ནང་དགོས་མཁོ་དང་འཁྲིལ་བའི་ཚོང་ལཱ་འབད་མི་ཚུ་གིས་གོ་སྐབས་ལེན་ཏེ་ཚོང་ལཱ་འབད་མི་ཚུ་དང་ཕྱདཔ་ད་འོང་འབབ་ཉུང་སུ་བཟོ་དོ་ཡོདཔ་སྦེ་བཀོད་ནུག། དེ་ཡང་དགོས་མཁོ་དང་འཁྲིལ་བའི་ཚོང་ལཱ་འབད་མི་ཚུ་གིས་སྤྱི་ལོ་2022ལུ་ཟླཝ་གཅིག་ནང་སྤྱིར་སྙོམས་ཀྱི་འོང་འབབ་དངུལ་ཀྲམ་སྟོང་ཕྲག་28དང་གོ་སྐབས་ལེན་ཏེ་ཚོང་ལཱ་འབད་མི་ཚུ་གིས་དངུལ་ཀྲམ་སྟོང་ཕྲག་34དེ་ཅིག་ལུ་ལྷོད་དེ་ཡོདཔ་སྦེ་ཨིན་མས། ཨིན་རུང་གདོང་ལེན་ཚུ་དགོས་མཁོ་དང་འཁྲིལ་བའི་ཚོང་ལཱ་ཡར་དྲག་གཏང་ནི་ལུ་རྒྱབ་སྐྱོར་འབད་མ་ཚུགས་པར་འདུག་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་ཚོང་ལཱ་འདི་ཚུ་གི་ཁྱད་པར་ཆགས་ཏེ་ཡོད་མི་ཚུ་སེལ་ནི་གི་དོན་ལས་ཚོང་འབྲེལ་གྱི་ཐབས་ཇུས་ཅིག་མེདཔ་ཨིན་མས། དེ་གིས་སྦེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་ཚོང་ལཱ་ཡར་དྲག་གཏང་ནི་གི་རྒྱལ་ཡོངས་ཀྱི་ཐབས་ཇུས་གུ་ལཱ་ཚུ་འབད་བའི་བསྒང་ར་འདུག། ང་བཅས་ཀྱིས་ཨ་རྟག་ར་འབད་སྡོད་མི་འདི་སྦྱོང་བརྡར་དང་ཨི་ཝེནཊསི་ལས་རིམ་འདི་ཚུ་ཨིན་མས་པ། ཏེ་ཨ་ནི་འདི་ཚུ་འབད་ཚར་ཞིནམ་ད་ཁོང་ཚོང་ལཱ་འབད་ནི་གི་གནས་སྐབས་ཅིག་བཏོན་ཚར་ཞིནམ་ད་དེ་སྦེ་ར་བཀོ་མ་བཞག་པར་ག་དེ་དྲག་དྲག་ད་འགོ་ལས་མཇུག་ཚུན་ཚོད་ང་བཅས་ཀྱིས་རྒྱབ་སྐྱོར་ག་དེ་སྦེ་ཕུལ་ཚུགསཔ་ག་འདི་ཚུ་ག་ར་བརྩམས་ཏེ་ཡོད་ཟེར་ཞུ་ནི། ཏེ་རྒྱལ་ཁབ་ནང་དཔལ་འབྱོར་ཡར་དྲག་གཏང་ནི་ལུ་ལྷན་ཐབས་འབད་ནི་གི་དོན་ལས་ཚོང་འབྲེལ་ཡར་དྲག་གཏང་ནི་ལུ་རྒྱབ་སྐྱོར་འབད་ནི་འདི་ཁག་ཆེ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། བརྟག་བཤེར་ལས་སྡེ་ནང་ལས་འཐུས་མི་300ལྷགཔ་ཅིག་གིས་ད་རེས་བརྟག་བཤེར་མེད་པའི་གི་དུས་ཚོད་ཁར་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཁས་བླངས་ཞབས་ཏོག་གི་ལཱ་འབད་དོ་ཡོདཔ་ཨིན་པས། ཏེ་དེ་སྡེ་ཚན་དེ་དང་འཁྲིལཝ་ད་ལུ་ཧེ་མའི་ཁས་བླངས་ཀྱི་ལཱ་དེ་ཚུ་བརྟག་བཤེར་འོང་བའི་གི་དུས་ཚོད་ཁར་འབདཝ་ལས་ཞབས་ཏོག་ཞུ་བར་འོང་མ་ཚུགས་རུང་ད་རེས་གོ་སྐབས་ཐོབ་སྟེ་སེམས་དགའ་ཡི་ཟེར་བཤད་ཅི། ཏེ་ཉིནམ་ལྔའི་གི་རིང་ལུ་ཁོང་ཁས་བླངས་པ་དེ་ཚུ་གིས་གནམ་གྲུ་ཐང་རྙིངམ་དང་ཁྲོམ་གྱི་བར་ན་ལུ་ས་ཆ་ཨེ་ཀར་51དེ་ཅིག་ནང་ལུ་ས་གོ་དེ་ཚུ་སེལ་ནི་དང་ས་ཆ་སྙོམས་ཏོག་ཏོ་བཟོ་ནི་གི་ལཱ་དེ་ཚུ་འབད་ནི་ཨིན་པས། ཏེ་སྡེ་ཚན་དེ་ནང་ལུ་བརྟག་བཤེར་ལམ་སྟོན་པ་དང་དེད་གཡོགཔ་དེ་ལས་བརྟག་བཤེར་ལས་སྡེ་དང་ཟ་ཁང་གི་ཇོ་བདག་དེ་ཚུ་གིས་གྲལ་ཁར་གཏོགས་པའི་བསྒང་ར་འདུག། ཏེ་ཁས་བླངས་ཞབས་ཏོག་ཞུ་ས་ལུ་བཟའ་འཐུང་དང་སྡོད་ས་དེ་ཚུ་ཁོང་ར་གིས་ར་འཛིན་སྐྱོང་འཐབ་དོ་ཡོདཔ་ཨིན་པས། དྲན་ཤེས་ཁྲོམ་གྱི་འཛིན་སྐྱོང་ཁོངས་ལས་སྦེ་ཏེ་ང་བཅས་ཀྱིས་ཏེ་ཐེངས་བཞི་དེ་ཅིག་འགོ་འདྲེན་འཐབ་ནུག། དེའི་སྐབས་ལུ་ཏེ་ང་བཅས་ར་ག་ར་ཏེ་ལྟ་བཤལ་ནང་ལུ་ཕྱག་ལཱ་གནང་མི་འབད་ནི་དེ་གིས་ཏེ་ང་བཅས་ཀྱིས་ཏེ་ཐད་ཀར་དུ་ཏེ་ད་དུས་ཚོད་དང་འཁྲིལ་མ་ཚུགས་པར་ཏེ་བཅའ་མར་གཏོགས་མ་ཚུགས་ཟེར་ཞུ་ནི་ལགས། ད་ནཱ་ལས་ཕར་དོ་རུང་ཏེ་ཐེངས་ལྔ་པ་འདི་ནང་བཅའ་མར་གཏོགས་གེ་ཟེར་སྒུག་པ་ཅིན་དོ་རུང་དེ་ནང་ལུ་ང་བཅས་ར་ལྟ་བཤལ་གྱི་ཏེ་ད་དུས་ཚོད་དེ་རན་ནི་དེ་གིས་ད་དེ་ནང་དོ་རུང་བཅའ་མར་གཏོགས་ནི་ནང་ལུ་ཏེ་འཐུས་ཤོར་འོང་ནི་མས་མནོ་སྟེ་ཏེ་ང་བཅས་ཀྱིས་ད་ཉིནམ་ལྔ་གི་རིང་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལུ་ཏེ་ང་བཅས་ར་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལུ་ཏེ་ ཕྱག་ཕྱི་ཞུ་ནི་སྦེ་ཏེ་དེ་སྦེ་བཅར་ཡི་ཟེར་ཞུ་ནི་ལགས། རྒྱ་གར་ནིའུ་ལྡི་ལི་ལུ་སྦེ་འགོ་འདྲེན་འཐབ་ནི་ཨིན་མི་འཛམ་གླིང་ནང་པའི་ཆོས་ཀྱི་དབུ་ཁྲིད་ཀྱི་ཞལ་འཛོམས་ནང་ལུ་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་གཙོས་ཏེ་སྦེ་འཐུས་མི་སྡེ་ཚན་ཅིག་གིས་གྲལ་ཁར་གཏོགས་ནི་ཨིན་པས། ཏེ་རྒྱ་གར་གྱི་ལམ་སེལ་ལྷན་ཁག་གིས་རྒྱལ་སྤྱིའི་ནང་པའི་ཆོས་ཚོགས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནི་ཨིན་མི་ཉིནམ་གཉིས་ཀྱི་ཞལ་འཛོམས་དེ་གཟའ་ཉིམ་ལས་འགོ་བཙུགས་ནི་གི་ལས་རིམ་འདུག། ཏེ་ཞལ་འཛོམས་དེ་ནང་ལུ་རྒྱ་གར་དང་འཛམ་གླིང་ནང་ལས་ཆོས་ཀྱི་དབུ་ཁྲིད་དང་ཤེས་ཡོན་མཁས་པ་དེ་ལས་ཉམས་ལེན་འབད་མི་དང་སྲིད་བྱུས་བརྩམ་མི་200་དེ་ཅིག་འཛོམས་ནི་ཨིན་པས། དེ་སྒང་ཁོང་ཆ་ཁྱབ་ཀྱིས་ཞལ་འཛོམས་ཀྱི་བརྗོད་དོན་དང་འཁྲིལ་ཏེ་སྦེ་ནང་པའི་ཆོས་ཀྱི་ལྟ་བ་དེ་ཚུ་བརྒྱུད་དེ་འཛམ་གླིང་གི་གདོང་ལེན་དང་སྟབས་མ་བདེཝ་དེ་ཚུ་སེལ་ནི་ནང་ལུ་ཐབས་ལམ་སྟོན་ནི་གི་ལས་རིམ་འདུག། ཏེ་འཛམ་གླིང་ནང་པའི་ཆོས་ཀྱི་དབུ་ཁྲིད་ཀྱི་ཞལ་འཛོམས་དང་པ་དེ་སྤྱི་ལོ་2023་ལུ་ནིའུ་ལྡི་ལི་ལུ་སྦེ་ཚོགས་ཡོདཔ་ཨིན་མས། རྒྱལ་ཁབ་ནང་གྲོང་གསེབ་ལས་ཁྲོམ་ཁར་གནས་སྤོ་འགྱོ་མི་དེ་ཡར་སེང་འགྱོ་དོ་ཡོདཔ་ཨིན་རུང་མོང་སྒར་རྫོང་ཁག་གོང་བདེ་རྒེད་འོག་ནང་འབད་བ་ཅིན་གནས་སྟངས་དེ་སོ་སོ་ཅིག་སྦེ་ཐོན་ཏེ་འདུག། ཏེ་དེ་ས་གནས་གཞུང་གི་འགོ་ཁྲིདཔ་དེ་ཚུ་དང་འཁྲིལ་བ་ཅིན་གོང་འཕེལ་གྱི་ལས་སྣ་ཡར་སེང་འགྱོ་མི་དང་འཁོར་ལམ་གྱི་མཐུད་འབྲེལ་ཡར་དྲག་འགྱོ་མི་དང་བསྟུན་ཏེ་སྦེ་མི་དེ་ཚུ་ལོག་གཡུས་ཁར་འོང་བཅུག་ནི་ནང་ལུ་ཕན་ཐོགས་ཅི་ཟེར་ཨིན་པས། མ་གཞི་མི་དེ་ཚུ་གཡུས་ཁར་ལོག་འོང་མི་གི་སྲོལ་འདི་འགོ་བཙུགསཔ་ཅིག་ར་འབད་རུང་འགོ་ཁྲིདཔ་དེ་ཚུ་གིས་བཤད་མི་ནང་ལུ་ད་རེས་ཀྱི་སྲོལ་ལུ་བལྟ་བ་ཅིན་ཡུན་བརྟན་སྦེ་ར་འོང་ནི་བཟུམ་ཅིག་འདུག་ཟེར་ཨིན་པས། གོང་མདོ་རྒེད་འོག་ཡངས་པ་རི་གཡུས་ཚན་ནང་ཧེ་མ་ཚར་གཅིག་གོང་སྟོང་སྦེ་ལུས་མི་ཁྱིམ་ཚུ་ནང་མི་ཚུ་ལོག་འོང་དོ་ཡོད་མི་དང་བསྟུན་ད་རེས་ཁྱིམ་གསརཔ་ཚུ་རྐྱབ་ས་ཐོནམ་ཨིན་མས། ཏེ་རྒེད་འོག་འདི་ནང་གོང་སྟོང་50་ལྷགཔ་ཅིག་ཡོདཔ་སྦེ་ཐོ་བཀོད་འབད་དེ་འདུག། ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་ཁྱིམ་རྐྱབ་མི་ཡར་སེང་འགྱོ་མི་ལུ་བལྟ་བ་ཅིན་མི་ཚུ་ཁྲོམ་ཁ་ལས་ལོག་གཡུས་ཁར་འོང་སྟེ་གཞིས་ཆགས་ནི་གི་རྟགས་མཚན་སྟོནམ་མས་ཟེར་བཤད་ཅི། ཏེ་ས་གནས་གཞུང་གི་དབང་འཛིན་ཚུ་གིས་འབད་བ་ཅིན་ཧེ་མའི་ལོ་བཞིའི་ནང་གོང་མདོ་རྒེད་འོག་ནང་བཟའ་ཚང་15་ལྷགཔ་ཅིག་ལོག་གཡུས་ཁར་ལྷོད་དེ་ཡོད་ཟེར་ཨིན་མས། དེ་ཚུ་གི་གྲས་ལས་གཅིག་སྐྱེས་ལོ་37་ལང་མི་རྡོ་རྗེ་བསྟན་འཛིན་ཨིན་མས། ཏེ་རྡོ་རྗེ་ཁོ་ར་སྐྱེས་ས་སྦོམ་ས་འདི་ཐིམ་ཕུག་ཨིནམ་ད་ཁོ་གིས་སློབ་རིམ་12་པ་མཐར་འཁྱོལ་བའི་ཤུལ་མ་སྒེར་གྱི་ལས་སྡེ་ཅིག་ནང་ལཱ་འབད་ཡོདཔ་ཨིན་མས། ཁོ་ར་འཕྲལ་ཁམས་ཅིག་ཁར་ཁོ་རའི་བཟའ་ཚང་དང་གཅིག་ཁར་ལོག་གཡུས་ཁར་ལྷོད་མི་དང་བསྟུན་ད་རེས་ཡངས་པ་རི་ལུ་ཁྱིམ་རྐྱབ་ནི་གི་ལཱ་ཚུ་འུ་ཇེ་ལངམ་སྦེ་གང་ར་འདུག། ཏེ་བར་སྐབས་ཅིག་ལས་ད་ནཱ་ག་རི་ལམ་ལས་ཐོན་ཏེ་འབད་ཞིནམ་ལས་ད་ཨ་ཙི་ང་བཅས་ནཱ་ཡངས་པ་རི་འདི་ད་ལོ་གཅིག་བ་ལོ་གཅིག་ལོ་གཅིག་བ་ལོ་གཅིག་ཡར་དྲག་སྦེ་ཨ་ནི་སྦེ་ར་འགྱོ་དོ་ལགས། ཨ་ནི་གིས་ཨ་ནི་བཟུམ་ཅིག་སྦེ་འབད་ཞིནམ་ད་དཔེ་འབད་ཕར་རྒྱལ་ས་ལྟེ་བ་འབད་དེ་འབད་རུང་ག་ར་ཏི་རུ་དང་གཅིག་ཁར་འཁྲིལ་དགོ་པས་སྨོ་ཤིག་ལགས། རང་ཡོན་ཏན་གནམ་མེད་ས་མེད་ཡོན་ཏན་ཡང་ཡོད་ཨ་ནི་ཡོད་པའི་ཡོད་ཅིག་ཨིན་ཨིན་པས་ལགས། ཟད་འགྲོ་གནམ་མེད་ས་མེད་ཟད་འགྲོ་འགྱོཝ་མས་ལགས། ཏེ་ང་བཅས་ནཱ་གཡུས་ཁར་འབད་བ་ཅིན་ད་ཟད་འགྲོ་དེམ་ཅིག་གནམ་མེད་ས་མེད་ཅིག་འགྱོ་ནི་ཅིག་མེད། ཏེ་ཐོབ་ནི་འདི་ཡང་མ་པ་ང་བཅས་ནཱ་ལས་སྡེ་ཚན་དང་བཟུམ་སྦེ་བཟོ། ཏེ་འོང་འབབ་འདི་ཡང་མ་པ་ང་བཅས་ནཱ་ལས་བཙོང་ཚུགསཔ་ཨ་ནི་སྦེ་འབད་བ་ཅིན་འོང་འབབ་འདི་ནཱ་ར་ཡོད་ཟེར་ཞུ་ནི་ཨིན་ལགས། ཨ་ནི་གིས་སྦེ་འབད་ཞིནམ་ད་ང་བཅས་ནཱ་གཡུས་ཁར་འདི་འོང་དགོ་མི་འདི་དོན་ཚན་འདི་ཅིག་ཨ་ནི་ལགས། དེ་བཟུམ་སྦེ་སྐྱེས་ལོ་55་ལང་མི་རིན་ཆེན་ཆོས་རྗེ་འདི་ཡང་ལོག་གཡུས་ཁར་ལྷོད་དེ་ཐོག་གཅིག་འབད་མི་ཁོ་རའི་ཁྱིམ་རྐྱབ་ས་ལུ་ལྟ་རྟོག་འབད་བའི་བསྒང་ར་འདུག། ཏེ་དམག་སྡེ་ནང་ལས་དགོངསམ་ཞུ་མི་རིན་ཆེན་ཁོ་ར་སྲིད་ལམ་པའི་རྒེད་འོག་ན་གོར་གཡུས་ཚན་ནང་ལས་ཨིན་རུང་སྲིད་དྲག་གནས་སྟངས་དང་བསྟུན་པའི་ཁར་ཚོང་ལཱ་གི་གོ་སྐབས་དང་གཞི་རྟེན་མཐུན་རྐྱེན་ཚུ་ལེགས་ཤོམ་ཡོདཔ་ལས་ཡངས་པ་རི་ལུ་ས་ཉོ་ནུག། གཡས་ལས་འབད་རུང་ག་རི་ལམ། གཡོན་ལས་འབད་རུང་ག་རི་ལམ། ག་ཏེ་ར་འགྱོ་རུང་ག་རི་ལམ་ལགས། དང་པ་ག་རི་གི་དཀའ་ངལ་ཡང་མེད་ལགས། དེ་ལས་ཆུ་གི་དཀའ་ངལ་མེད་ལགས། དེ་ལས་གྱང་ཡང་མི་གྱང་མས་ལགས་ནཱ། ང་བཅས་ར་གཡུས་ཁར་འབད་བ་ཅིན་ད་ཨ་ནེམ་ཅིག་ཡོད་དེ་ཀོ་ཊི་གཉིས་གསུམ་མ་གྱོན་པ་ཅིན་ལགས་སེམས་ཚ་བའི་འབད་ར་མི་ཚུགས་ལགས། ཏེ་རང་གི་དུམ་རེ་གི་ལཱ་ཅིག་འབད་ཚུགས་པ་ཅིན་རྒྱལ་དར་ར་འབད་རུང་ཨོ་ཏོག་ཏོ་ཅིག་འཐེནམ་ཨིན་ལགས། ཏེ་རྒྱལ་དར་སྒང་རྒྱལ་དར་ཡང་སོང་། དེ་ལས་ཨེ་མ་ར་འབད་རུང་འོང་མས། རང་ལཱ་འབད་ཚུགས་པ་ཅིན་ཀོ་པེ་སེམས་ཅན་མ་འདྲཝ་མ་འདྲཝ་པུ་རུ་ར་འོང་མས་ལགས། གཏོང་ནི་གོ་སྐབས་འདུག་ལགས་རང་ལུ། མ་གཞི་རྒྱལ་ཁབ་ནང་གུང་སྟོང་གི་གནད་དོན་འདི་གདོང་ལེན་ཅན་ཅིག་སྦེ་ར་ཡོད་རུང་ད་རེས་མི་ཚུ་ལོག་གཡུས་ཁར་འོང་མི་འདི་གིས་གཞན་མི་ཚུ་ལུ་ཡང་གོ་སྐབས་དང་སེམས་ཤུགས་ཚུ་བྱིན་ཚུགས་པའི་རེ་བ་འདུག། ཏེ་འགོ་ཁྲིདཔ་ཚུ་གིས་བཤད་མི་ནང་གྲོང་གསེབ་ནང་ལས་ཕར་མི་རློབས་ཡར་སེང་འགྱོ་མི་འདི་གིས་གོང་འཕེལ་གྱི་འཆར་གཞི་དང་ལས་སྣ་ཚུ་གྲོས་འཆར་བཀོད་དེ་བསྟར་སྤྱོད་འབད་ནི་ནང་ཕན་ཐོགས་པས་ཟེར་ཨིན་མས། 68་ཙམ་ཅིག་ཨིན་པས་ལགས། ད་ད་ལྟོ་80་དེ་ཅིག་ཧེ་ཅིག་ལགས། 82་དེ་ཅིག་ལགས་ཧའུསི་ཧོལཌ་ལགས། ད་ད་ལྟོ་ཁོང་ནཱ་ལྷོད་པའི་སྐབས་སུ་ལུ་ད་ཚལ་མ་ག་ར་འཛོམས། ད་ཨ་ནི་ནང་ལུ་ལོ་ཐོག་རེ་བཏབ་པའི་སྐབས་སུ་ལུ་ད་གཡུས་ཁ་ནང་ལས་ཕར་ཡང་ཧིང་སངས་ས་སྦེ་ལགས། ཤུལ་ལས་ཕར་སྡོད་མི་ད་ང་བཅས་ར་ནཱ་གཡུས་ཁར་འོང་སྨོ་ཤིག་ལགས། དེ་འབདཝ་ད་ས་ཉོ་སྟེ་གིས་ནཱ་ང་བཅས་ནཱ་ཡངས་པ་རི་གཡུས་ཁ་ལུ་གཞིས་ཆགས་སྡོད་མི་ཚུ་གིས་ང་བཅས་ཡངས་པ་རི་གཡུས་ཚན་ཆ་ཁྱབ་ལུ་གནམ་མེད་ས་མེད་ཕན་ཐོགས་འགྱོཝ་མས་ཟེར་ཞུ་ནི་ལགས། ད་ག་ཅི་ཟེར་བ་ཅིན་མི་མངམ་ཡོདཔ་ད་ར་སྨོ་ཤིག་ལགས། ད་ང་བཅས་རའི་གཞུང་གི་ལས་སྣ་འཆར་གཞི་ག་ཅི་འབད་རུང་ཡང་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། དེ་ཐོག་ཁ་ལུ་ལགས། ད་མི་གསརཔ་ནཱ་མ་མ་འདྲཝ་ཧེ་སྨོ་ཤིག་ལགས། ད་ཁོང་ཚུ་གིས་ད་ས་གོ་བཟའ་ཅིག་འབད། ཁོང་གིས་ས་ཡོད་མི་ཆ་ཁྱབ་ག་ར་ད་ཧིང་སངས་བཟོ་འབདཝ་ད་ལུ་རི་དྭགས་ཀྱི་སེམས་ཅན་ཚུ་ལུ་ཡང་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ད་རེས་འཁོར་ལམ་གྱི་ཞབས་ཏོག་དང་ཚོང་ལམ་ཚུ་ལེགས་ཤོམ་ཡོདཔ་ལས་ཡང་བ་རི་གི་མི་ཚུ་གིས་འོང་འབབ་ཀྱི་གཞི་གཙོ་ཅིག་སྦེ་ཇ་ནག་ཀོང་ཙེ་གི་ལཱ་འབད་དོ་ཡོདཔ་ཨིན་མས། དེ་བཟུམ་སྦེ་རྡོག་མ་གི་ལཱ་འདི་ཡང་ཡར་རྒྱས་འགྱོ་དོ་ཡོདཔ་མ་ཚད་ལུང་ཕྱོགས་འདི་ནང་ལྟ་བཤལ་ལས་རིམ་འདི་ཡང་གོང་འཕེལ་འགྱོ་དོ་ཡོདཔ་ལས་མི་ཚུ་ལོག་གཡུས་ཁར་འོང་བཅུག་ནི་ནང་སེམས་ཤུགས་ཐོབ་པའི་རེ་བ་འདུག། ཏེ་བཟའ་ཚང་ལེ་ཤ་ཅིག་ར་ལོ་གོང་དོ་ཡོདཔ་ལས་རྒེད་འོག་བདག་སྐྱོང་གིས་མི་སྡེ་ནང་འཐུང་ཆུ་བཀྲམ་སྤེལ་དང་གཞན་མི་ཞབས་ཏོག་ཚུ་རྒྱ་སྐྱེད་འབད་བའི་བསྒང་ར་ཡོདཔ་ཨིན་མས། དེ་དང་གཅིག་ཁར་ན་ཧིང་ཚུན་ཚོད་མོང་སྒར་རྫོང་ཁག་ནང་གུང་སྟོང་670ལྷགཔ་ཅིག་ཡོདཔ་སྦེ་ཐོ་བཀོད་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་སྤྱི་ལོ་2024སྤྱི་ཟླ་8པའི་གི་ནང་ལུ་ཧེ་ཇོ་ལུ་ཕོ་རྒས་ཅིག་བསད་ཡོད་པའི་ཉེས་པ་ལུ་བརྟེན་ཏེ་སྦེ་ཕོ་རྒས་ཅིག་ལུ་ཚེ་བཙོན་དང་གཞན་མི་ཅིག་ལུ་བཙོན་ཁྲིམས་ལུ་ངོ་རྒོལ་གྱི་འཁྲུན་ཆོད་བཏོན་ནུག། ཏེ་འཁྲུན་ཆོད་དང་འཁྲིལཝ་ད་ལུ་ལཱ་འགལ་ཅིག་བརྙ་མི་གི་སྐོར་ལས་འཐབ་འཛིང་བྱུང་བའི་གི་ཤུལ་མ་སྐྱེས་ལོ་21ལང་མི་ཀརྨ་ཚེ་དབང་གི་ཚེ་འདི་ལུ་ཁཝ་ཅིག་གིས་བླུགས་བྱིན་ནུག་ཟེར་ཨིན་པས། ཏེ་དེ་གི་ཤུལ་ལས་དེ་ཚེ་ཕྱི་རུ་ར་ཉེས་ཅན་དེ་གི་ཚེ་འདི་གི་ཕོཝ་གུ་ལུ་གྱི་སོཔ་ཡོདཔ་ལས་སྨན་ཁང་ནང་སྐྱེལ་བའི་གི་ལམ་ཁ་ལུ་གྱོངས་སོཔ་ཨིན་པས། ཏེ་དེ་གིས་སྦེ་ཉེས་ཅན་དེ་ལུ་མི་བསད་ཡོད་པའི་ཉེས་པ་ལུ་བརྟེན་ཏེ་སྦེ་བཙོན་ཁྲིམས་བཀལ་ནུག། དེ་དང་གཅིག་ཁར་ལུ་འཁྲུན་ཆོད་དང་འཁྲིལ་བ་ཅིན་སྐྱེས་ལོ་27ལང་མི་སྐལ་བཟང་རྒྱ་མཚོ་གིས་ཉེས་ཅན་དེ་ལུ་བྱ་ངན་འབད་ནི་ནང་ལུ་གདོང་བདའ་དང་མཇུག་སྐྱེལ་འབད་ནུག་ཟེར་ཨིན་པས། ཏེ་དེ་གིས་སྦེ་ཁོ་ལུ་བྱ་ངན་དེ་འབད་ནི་ནང་ལུ་རྒྱབ་སྐྱོར་འབད་ཡོད་པའི་ཉེས་པ་ལུ་བརྟེན་ཏེ་སྦེ་བཙོན་ཁྲིམས་ལུ་ངོ་རྒོལ་བཀལ་ནུག། ཏེ་བཙོན་བཤེར་དེ་འབད་ནི་ནང་ལུ་པར་ཆས་སི་སི་ཊི་བི་དང་བྱ་ངན་འབད་ས་མཐོང་མི་དེ་ཚུ་གིས་ལྷན་ཐབས་འབད་ཡོདཔ་ད་གནད་དོན་དེ་གུ་ལུ་འཁྲུན་ཆོད་དེ་ཏེ་ཟླཝ་དག་པ་ཅིག་གི་ཧེ་མ་བཏོན་ནུག། ན་གཞོན་ཁས་བླངས་པ་དེ་ཚུ་གིས་ཐིམ་ཕུག་ལུ་མི་སྡེ་གི་གསར་གཏོད་ཀྱི་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། ཏེ་ཉིནམ་གསུམ་གྱི་ཨཔ་ཤིཕཊ་བུཊ་ཀེམཔ་ཟེར་མི་གི་སྦྱོང་བརྡར་ལས་རིམ་དེ་ན་གཞོན་གོང་འཕེལ་མ་དངུལ་གྱིས་རྒྱབ་སྐྱོར་འབད་དེ་སྦེ་འགོ་འདྲེན་འཐབ་དོ་ཡོདཔ་ཨིན་པས། ན་གཞོན་གོང་འཕེལ་མ་དངུལ་གྱིས་རྒྱབ་སྐྱོར་འབད་མི་ཉིནམ་གསུམ་གྱི་ཨཔ་ཤིཕཊ་བུཊ་ཀེམཔ་ཟེར་མི་སྦྱོང་བརྡར་ལས་རིམ་དེ་ན་གཞོན་ཁས་བླངས་པ་20གི་དོན་ལུ་ཨིན་མས། སྦྱོང་བརྡར་དེ་ཡང་ན་གཞོན་འགོ་ཁྲིདཔ་ལྔ་གིས་བྱིན་དོ་ཡོདཔ་ཨིན་མས། ཏེ་སྦྱོང་བརྡར་དེ་ཡང་ན་གཞོན་ཚུ་གི་རིག་རྩལ་གོང་འཕེལ་བཏང་ནི་དང་འགོ་ཁྲིདཔ་འབད་ཐངས་དེ་ལས་དཀའ་ངལ་སེལ་ཐངས་ཚུ་གི་སྐོར་ལས་ཚུད་དེ་འདུག། ད་རུང་ལས་རིམ་དེ་གིས་ཁོང་ཁས་བླངས་པ་ཚུ་ལུ་སྟབས་མ་བདེཝ་ཐོན་མི་ཚུ་སེལ་ནི་གི་ཐབས་ཤེས་སྟོན་ཚུགས་པའི་སེམས་ཤུགས་བྱིནམ་ཨིན་མས། གསུམ་གྱི་རིང་ལུ་ང་བཅས་ཀྱི་ལས་རིམ་འདི་ད་ནཱ་གི་Young Volunteers in Action ཟེར་ང་བཅས་ཀྱི་ཡུཐ་གི་གུ་རུབ་ཅིག་འདུག་པ་ལགས། ཏེ་ཨ་ནི་ཚུ་ལུ་ང་བཅས་ཀྱིས་21st century skills གི་སྐོར་ལས་སྦེ་སྦྱོང་བརྡར་འབད་འབད་སྦེ་སྟོན་བྱིན་ནི་སྦེ་ཉིནམ་གསུམ་གྱི་ལས་རིམ་འདི་ཨ་ནི་སྦེ་སྒྲིག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལས་རིམ་འདི་ན་གཞོན་གོང་འཕེལ་མ་དངུལ་གྱི་གཙོ་འཛིན་འོགམ་མི་དབང་རྒྱལ་པོའི་སྲསམོ་འཆི་མེད་གཡང་འཛོམས་དབང་ཕྱུག་མཆོག་གིས་སྤྱི་ལོ་2022ལུ་གཞི་བཙུགས་མཛད་གནང་ནུག། དེ་ལས་ཚུར་ལས་རིམ་འདི་རྒྱལ་ཁབ་ནང་འཁོད་ལུ་ན་གཞོན་གྱི་འགོ་ཁྲིད་ལས་རིམ་ཅིག་སྦེ་དར་ཁྱབ་སོང་ཡོདཔ་མ་ཚད་ད་རེས་སློབ་གྲྭ་36ནང་ལག་ལེན་འཐབ་སྟེ་ལས་རིམ་དེ་ནང་ན་གཞོན་2500དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ད་ལྟོ་ཚུན་ཚོད་ཀྱི་ཨཔ་ཤིཕཊ་ཀྱི་ལས་རིམ་འདི་ཚུ་འདི་ང་བཅས་སློབ་དཔོན་ཚུ་གིས་འབད་འབད་ང་བཅས་ལུ་གནང་འབད་འབད་དེ་ནུག་པ་ལགས། དེ་འབདཝ་ད་ད་རིས་ལས་འབད་འབདཝ་ད་ལུ་ང་བཅས་ཀྱིས་ཐེངས་དང་པ་ནང་ལུ་ར་ང་བཅས་ན་གཞོན་ཚུ་གིས་འབད་ར་ན་གཞོན་གཞན་མི་ཚུ་ལུ་སྟོན་ནི་གི་སྦེ་ཨ་ནི་བཟུམ་གྱི་ལས་རིམ་ཅིག་སྒྲིག་སྟེ་གི་སྦེ་སྟོན་བྱིན་ནི་གི་སྦེ་འཆར་གཞི་བརྩམས་ཀྱི་དམིགས་ཡུལ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཐིམ་ཕུག་ལུ་ལས་རིམ་འདི་མི་སྡེའི་དཀའ་ངལ་ཚུ་ངོས་འཛིན་འབད་དེ་དེ་ཚུ་སེལ་ནི་གི་ཐབས་ལམ་སྟོན་ནི་དང་ཉིནམ་མཇུག་ལུ་སྡེ་ཚན་གྱི་གསལ་ཞུ་དང་གནས་སྐབས་ཚུ་བཤད་དེ་མཇུག་བསྡུ་ནི་ཨིན་མས། ད་རུང་ལས་རིམ་འདི་ན་གཞོན་གོང་འཕེལ་མ་དངུལ་གྱིས་མི་སྡེའི་དཀའ་ངལ་ཚུ་སེལ་ནི་གི་དོན་ལུ་ན་གཞོན་ཚུ་གིས་འགན་ཁུར་འབག་དགོ་པའི་དབང་ཚད་བྱིན་ནི་གི་དོན་ལུ་ཁས་བླངས་འབད་མི་འདི་གསལ་སྟོན་འབདཝ་ཨིན་མས། ཏེ་ན་གཞོན་ཚུ་གིས་འགོ་ཁྲིད་འབད་མི་ལས་རིམ་དེ་གིས་མ་འོངས་པའི་ཐབས་ཤེས་དང་གནས་སྐབས་ཚུ་ངོ་མ་སྦེ་ལག་ལེན་འཐབ་ནི་ལུ་གྲ་སྒྲིག་འབད་དོ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་སྐལ་བཟང་ཆོས་འཕེལ་གྱིས་ཕུལཝ་ཨིན། ཐའི་ལེནཌ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་ལྷོ་ཨེ་ཤི་ཡ་ཨམ་སྲུ་གི་ཕུཊ་སཱལ་གྱི་འགྲན་བསྡུར་ནང་ལུ་ད་ལྟོ་འབྲུག་དང་མཱལ་དིབསི་གི་བར་ན་ལུ་རྩེད་འགྲན་འབད་བའི་བསྒང་ར་འདུག། ཏེ་འབྲུག་པའི་སྡེ་ཚན་གྱིས་བར་མཚམས་མ་ལེན་པའི་ཧེ་མ་གོལ་གཉིས་བཙུགས་ཡོདཔ་ཨིན་རུང་མཱལ་དིབསི་གིས་གོལ་གཅིག་ལས་བརྒལ་བཙུགས་མ་ཚུགསཔ་ཨིན་པས། དེ་བཟུམ་སྦེ་བར་མཚམས་ཀྱི་ཤུལ་ལས་ཏེ་འབྲུག་པའི་སྡེ་ཚན་གྱིས་ད་རུང་གོལ་གཅིག་བཙུགས་ནུག། ཏེ་དེ་གིས་སྦེ་ད་ལྟོ་གོལ་གསུམ་དང་གཅིག་སྦེ་ཡོདཔ་ལས་འབྲུག་པའི་སྡེ་ཚན་གྱིས་རྒྱལ་ཁ་ཐོབ་ནི་བཟུམ་ཅིག་ཡོདཔ་ཨིན་པས། དེ་དང་གཅིག་ཁར་འབྲུག་པའི་སྡེ་ཚན་གྱི་ཤུལ་མའི་རྩེད་འགྲན་དེ་གཟའ་སྤེན་པའི་གི་ཚེ་རྒྱ་གར་གྱི་སྡེ་ཚན་དང་གཅིག་ཁར་དང་ཏེ་གཟའ་ཟླཝ་གི་ཚེ་བལ་པོ་དང་གཅིག་ཁར་ལུ་རྩེད་འགྲན་འབད་ནི་གི་ལས་རིམ་འདུག། འབྲུག་པའི་རྐང་རྩེདཔ་དེ་ཚུ་གིས་རྒྱལ་སྤྱི་གི་སྡེ་ཚན་གྱི་ཧོངས་ལས་རྩེད་འགྲན་འབད་མི་དེ་ཡར་སེང་འགྱོ་དོ་ཡོད་མི་དང་བསྟུན་ཟླ་བ་ཚེ་རིང་གིས་བང་ལ་དེཤ་ལུ་ཕོར་ཊིས་ཨེཕ་སི་ཟེར་མི་སྡེ་ཚན་གྱི་ཧོངས་ལས་སྦེ་རྩེད་འགྲན་འབད་ནི་ཨིན་པས། ཏེ་སྡེ་ཚན་དེ་བང་ལ་དེཤ་ཕུཊ་བོལ་ལིག་ཟེར་མི་གི་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ནང་ལུ་དོ་འགྲན་འབད་མི་ཅིག་ཨིན་པས། དེ་དང་གཅིག་ཁར་ཟླ་བ་གིས་སྤྱི་ལོ་2024དང་25ལུ་རྒྱ་གར་ལུ་ཌེ་ལི་ཨེཕ་སི་གི་ཧོངས་ལས་སྦེ་རྩེད་འགྲན་འབད་ཡོདཔ་ཨིན་པས། བཀྲ་ཤིས་སྒང་ལས་སྐྱེས་ལོ་27ལང་མི་ཟླ་བ་ཚེ་རིང་གིས་སྐྱེས་ལོ་18ལང་པའི་སྐབས་ཨེ་ཤི་ཡན་ཀབ་ཀྱི་གོ་སྐབས་རྩེད་འགྲན་ནང་པེ་ལི་སི་ཊའིན་དང་ཆ་རྩེ་བའི་སྐབས་འབྲུག་རྒྱལ་ཡོངས་ཀྱི་རྐང་རྩེདཔ་སྦེ་གྲལ་ཁར་གཏོགས་ནུག། དེ་གི་ཤུལ་ལས་ཁོ་གིས་འབྲུག་རྒྱལ་ཁབ་ཀྱི་ཧོངས་ལས་རྒྱལ་སྤྱིའི་འགྲན་བསྡུར་ལེ་ཤ་ཅིག་ནང་དོ་འགྲན་འབད་ཡོདཔ་མ་ཚད་ན་ཧིང་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ཡང་རྩེད་འགྲན་པ་དྲག་ཤོས་ཀྱི་གསོལ་རས་ཐོབ་ནུག། ཏེ་ཁོ་གིས་འགྲན་བསྡུར་འདི་ནང་ཁོ་རའི་ལྕོགས་གྲུབ་དང་རིག་རྩལ་ཚུ་སྟོན་ཏེ་སྡེ་ཚན་འདི་གིས་རྒྱལ་ཁ་མང་སུ་སྦེ་ཐོབ་ནི་ནང་བརྩོན་ཤུགས་བསྐྱེད་ནི་གི་རེ་བ་འདུག། མ་གཞི་འབྲུག་རྒྱང་བསྒྲགས་ཀྱིས་ཟླ་བ་དང་གཅིག་ཁར་འབྲེལ་བ་འཐབ་ནིའི་དཔའ་བཅམ་ཡོད་རུང་ལན་གསལ་ཅིག་ཐོབ་མ་ཚུགས་རུང་ཕོར་ཊིས་ཨེཕ་སི་གི་མི་སྡེ་བརྡ་བརྒྱུད་ཕེསི་བུཀ་ནང་ཁོ་གིས་སྡེ་ཚན་གྱི་ཧོངས་ལས་རྩེད་འགྲན་འབད་ནི་གི་གོ་སྐབས་ཐོབ་མི་ལུ་སང་ལངས་ཏེ་ཡོད་ཟེར་བཤད་ནུག། དེ་མ་ཚད་འགྲན་བསྡུར་འདི་ནང་ཅི་ལྕོགས་གང་ལྕོགས་ཀྱི་སྒོ་ལས་རྩེད་འགྲན་འབད་ནི་གི་རེ་བ་ཡང་ཡོད་ཟེར་ཨིན་མས། ད་རེས་ཕོར་ཊིས་ཨེཕ་སི་འདི་འགྲན་བསྡུར་འདི་ནང་གནས་རིམ་གཉིས་པའི་ནང་ཡོདཔ་ཨིན་མས། ཏེ་འབྲུག་རྐང་རྩེད་ཚོགས་པ་དང་འཁྲིལཝ་ད་འབྲུག་པའི་རྐང་རྩེདཔ་ཚུ་རྒྱལ་སྤྱིའི་སྡེ་ཚན་གྱི་ཧོངས་ལས་རྩེད་འགྲན་འབད་ནི་གི་གྱངས་ཁ་ཡར་སེང་འགྱོ་མི་འདི་འབྲུག་ལུ་རྐང་རྩེད་གོང་འཕེལ་འགྱོ་དོ་ཡོད་པའི་བརྡ་མཚོན་སྟོནམ་ཨིན་ཟེར་བཤད་ཅི། ཕྱི་ཁ་ལུ་རྐང་རྩེད་རྩེད་ནི་གི་གོ་སྐབས་ཅིག་ཐོབ། འབདཝ་ད་ལུ་ད་ང་བཅས་འབྲུག་པའི་གི་རྐང་རྩེད་འདི་ད་ཡར་རྒྱས་ག་དེམ་ཅིག་འགྱོཝ་ཨིན་ན་འདི་ད་འདི་ང་བཅས་ཀྱིས་ཤེས་པས་ཟེར་ཞུ་ནི་སྦེ་ཨིན་ལགས། ད་ཁོང་ར་ལོ་གོང་ཞིནམ་ལས་ད་མ་པ་གཙོ་བོ་ར་ད་ཁོང་ཕར་རྐང་རྩེད་རྩེདཔ་ད་ལུ་ཕྱི་རྒྱལ་ཁབ་ནང་ལུ་རྩེདཔ་ད་ལུ་ད་ཨིང་སྐད་ནང་ལས་ཞུ་བ་ཅིན་ད་ཨེན་ཝའི་རོན་མེནཊ་ཟེར་སླབ་མི་སྨོ་ཤིག་ལགས། དེ་ལས་ཀམ་པི་ཊི་ཤཱན་ཁོང་ཨ་ནི་འགྲན་བསྡུར་འདི་ཚུ་ག་ར་སོ་སོ་སྦེ་ཐོབ། ཏེ་ལོ་གོང་ཞིནམ་ལས་ང་བཅས་འབྲུག་ལུ་འབྲུག་པའི་གི་སྡེ་ཚན་དང་གཅིག་ཁར་ལུ་ཏེ་ཨིན་ཊར་ནེ་ཤ་ནཱལ་ལི་ང་བཅས་ག་དེ་སྦེ་རེ་པི་རི་ཛེནཊ་འབདཝ་ཨིན་ན་ཨ་ནི་གི་ད་གཅིག་ཁར་ལུ་ཏེ་འབདཝ་ད་ལུ་ཏེ་ང་བཅས་འབྲུག་གི་རྐང་རྩེད་ལུ་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར་ཞུ་ནི་སྦེ། ད་རེས་འབྲུག་པའི་རྐང་རྩེདཔ་བཞི་གིས་རྒྱལ་སྤྱིའི་འགྲན་བསྡུར་སྦོམ་ཚུ་ནང་དོ་འགྲན་འབད་བའི་བསྒང་ཡོདཔ་ད་དེ་ཡང་མི་ཡན་མར་ལུ་གཅིག་དང་བང་ལ་དེཤ་ལུ་གསུམ་ཡོདཔ་ཨིན་མས། ཏེ་འབྲུག་པའི་རྐང་རྩེདཔ་ཚུ་གིས་རྒྱལ་སྤྱིའི་ཧོངས་ལས་རྩེད་འགྲན་འབད་མི་ཡར་སེང་འགྱོ་མི་དེ་གིས་ན་གཞོན་མང་ཤོས་ཅིག་གིས་རྐང་རྩེད་འདི་ཁེ་རི་གི་ལཱ་ཅིག་སྦེ་བརྩོན་ཤུགས་བསྐྱེད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ལུ་སྦེ་རྩེད་འགྲན་འབད་བའི་བསྒང་ཡོད་མི་ཨམ་སྲུ་གི་ལོ་ཊས་ཀབ་T20I་སི་རིསི་གི་རྩེད་འགྲན་ནང་ལུ་ད་རེས་ཧོང་ཀོང་གིས་མ་ལེ་ཤི་ཡ་ལས་རཱན་51གི་རྒྱལ་ཁ་ཐོབ་ནུག། ཏེ་དེ་ཧོང་ཀོང་གིས་རཱན་164བཟོ་ཚུགས་ཏེ་ཡོདཔ་ཨིན་རུང་མ་ལེ་ཤི་ཡ་གིས་རཱན་113ལས་བརྒལ་བཟོ་མ་ཚུགས་པས་མས། ཏེ་འགྲན་བསྡུར་འདི་ནང་ལུ་འབྲུག་དང་ཧོང་ཀོང་དེ་ལས་མ་ལེ་ཤི་ཡ་རྒྱལ་ཁབ་གསུམ་གྱི་བར་ན་ལུ་དོ་འགྲན་འབད་བའི་བསྒང་ར་འདུག། དེ་དང་གཅིག་ཁར་ནངས་པ་འབྲུག་དང་ཧོང་ཀོང་གི་བར་ན་ལུ་རྩེད་འགྲན་འབད་ནི་གི་ལས་རིམ་འདུག། ཏེ་དགེ་ལེགས་ཕུག་ལུ་དེ་བཟུམ་གྱི་འགྲན་བསྡུར་སྦོམ་འགོ་འདྲེན་འཐབ་མི་འདི་ད་རེས་འགོ་དང་པ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། རྒྱལ་ཁབ་ནང་ན་གཞོན་ཚོང་ལཱ་གི་དོན་ལས་དགོས་མཁོ་འདི་ཚུ་འགོ་ཐོན་མི་ལུ་བསྟུན་ཏེ་སྦེ་ལོ་ལྟར་བཞིན་དུ་འགྲོ་སོང་དངུལ་ཀྲམ་ཐེར་འབུམ་གཉིས་དང་ས་ཡ་700ལྷགཔ་ཅིག་གནས་དོ་ཡོདཔ་ཨིན་མས། མོན་གྷོ་རྫོང་ཁག་ཡང་བེ་རི་ལུ་གཞི་རྟེན་མཐུན་རྐྱེན་དང་འཁོར་ལམ་གྱི་མཐུད་འབྲེལ་ཡར་དྲག་འགྱོ་མི་ལུ་བསྟུན་ཏེ་སྦེ་མི་འདི་ཚུ་ལོག་གཡུས་ཁར་འོང་བཅུག་ནི་ནང་ལུ་ཕན་ཐོགས་ཏེ་སྦེ་འདུག། འབྲུག་པའི་རྐང་རྩེདཔ་ཟླ་བ་ཚེ་རིང་གིས་བང་ལ་དེཤ་ལུ་ཕོར་ཊིས་ཨེཕ་སི་ཟེར་མི་སྡེ་ཚན་གྱི་ཧོངས་ལས་སྦེ་རྩེད་འགྲན་འབད་ནི་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་12པའི་ཚེས་4གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི། ལྷ་ཚོགས་གསོལ་ནི། ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི། ཁྱིམ་གསརཔ་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་བསྟུན་གྲོས་འབད་ནི། དགའ་སྟོན་རྟེན་འབྲེལ་བརྩི་ནི་འདི་ཚུ་ལེགས་ཤོམ་འབད་རུང་ཟླ་ནག་ཕོག་མི་ལུ་བསྟུན་ཏེ་སྦེ་གྲིབ་ཆ་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ཨིན་རུང་ཏེ་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་12པའི་ཚེས་5གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གཉེན་རྐྱབ་ནི་དང་རྒྱུ་ནོར་ཕྱི་ཁར་བཙོང་ནི། ཡིག་ཚང་རྩིས་སྤྲོད་ལེན་འབད་ནི། གོ་གནས་གསརཔ་བསྐོ་ནི། སྡོད་གནས་སྤོ་ནི། ཚོང་ལཱ་གསརཔ་འགོ་བཙུགས་ནི། ཁྱིམ་གསརཔ་ནང་འཛུལ་ནི། ལེགས་པའི་བསྟུན་གྲོས་འབད་ནི། ཁྱིམ་ལཱ་གསརཔ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། གློག་མེ་ཀཝ་ཡང་ན་གློག་ཤུགས་སྒྱུར་ཆས་ཚུ་གི་ཉེ་འདབས་ལུ་ས་དང་ར་རོ་ཚུ་བཀོ་བཞག་མི་འདི་གནོད་པ་མེདཔ་སྦེ་མཐོངམ་ཨིན། དེ་འབདཝ་ད་ས་དང་ར་རོ་ཚུ་བཀོ་བཞག་མི་འདི་གིས་གློག་མེ་གི་ཀཝ་དང་གློག་ཤུགས་སྒྱུར་ཆས་ཚུ་ལུ་གནོད་པ་ཡོད་པའི་ཁར་ཉེན་སྲུང་ཡང་མེད། འདི་བཟུམ་མའི་བྱ་སྤྱོད་ཚུ་གིས་གློག་མེ་ཀཝ་ཚུ་བརྟན་ཏོག་ཏོ་མེདཔ་བཟོ་བའི་ཁར་གློག་ཤུགས་སྒྱུར་ཆས་ཚུ་སྒྲིང་སྒྲིང་མེད་པར་གཡོ་འགྱོ་ནི། དེ་ལས་གློག་ཐག་དང་སའི་བར་ན་ས་སྟོང་ཚད་གཞི་དང་ལྡན་མི་འདི་མེདཔ་བཏང་འོང་། ད་རུང་ཌམ་པར་ཊཱག་གིས་གློག་ཐག་གི་འོག་ལུ་ཕྱིར་འཐེན་སྒྲོམ་འདི་ཡར་འཐུ་བའི་སྐབས་གློག་ཐག་ལུ་རེག་སྟེ་ཤི་རྐྱེན་བྱུང་ནིའི་ཉེན་ཁ་ཡོད། ནམ་ར་འབད་རུང་གློག་མེ་ཐགཔ་གི་ཉེ་འདབས་ལུ་མ་འགྱོ་བའི་ཧེ་མ་ཌམ་པར་འདི་མར་ཕབ་འབད་དེ་འགྱོ་གནང་། གློག་ཐོག་གི་འོག་ལུ་ཅ་ཆས་ཚུ་བརྩེགས་ནི་ལས་འཛེམ་གནང་། དེ་གིས་གློག་ཐག་དང་སའི་བར་ན་ས་སྟོང་མར་ཕབ་འབད་དེ་ཉེན་ཁ་ཅན་གྱི་གནས་སྟངས་ཅིག་བཟོཝ་ཨིན། གློག་ཐག་གི་འོག་ལུ་ཀེ་རེན་ཚུ་ལག་ལེན་འཐབ་ནི་ཡང་ཉེན་ཁ་ཅན་ཅིག་ཨིན། དེ་འབདཝ་ལས་ཀེ་རེན་ཚུ་ལག་ལེན་འཐབ་དགོཔ་ཐོན་པ་ཅིན་ཉེན་སྲུང་དང་ལྡན་པའི་ས་སྟོང་བཞག་ནི་དང་ཡང་ན་ཀེ་རེན་ཚུ་མ་འཐུ་བའི་ཧེ་མ་འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་གནང་། དེ་བཟུམ་སྦེ་འབྲུག་གློག་མེ་ལས་འཛིན་ལས་གནང་བ་མེད་པར་ལས་འཛིན་གྱི་བཟོ་བཀོད་ཚུའི་ཉེ་འདབས་ལུ་ས་དང་ར་རོ་ཚུ་བཀོ་ནི་ལས་འཛེམ་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་མེ་ཏོག་གི་འགོ་འདྲེན་ཐོག་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་བཅུ་ཐམ་སྦེ་སི་རི་ལང་ཀ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིན་གྲངས་དགུ་གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་ཁལ་གཅིག་སྦེ་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་དྲུང་ཁག་ཇམ་པ་ནི་མཆོད་རྟེན་ནང་ལུ་ལོ་ལྟར་གནང་སྲོལ་ཡོད་པའི་ཚེས་བཅུ་འདི་སྤྱི་ཟླ་དང་པའི་སྤྱི་ཚེས་27ལས་30ཚུན་ཉིན་གྲངས་བཞི་གི་རིང་གནང་ནི་དང་དེའི་སྐབས་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ཆེན་ལྷ་མོའི་གར་འཆམ་ཚུ་མཇལ་ཁ་གནང་ནི་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་སྤྱི་ལོ་2026སྤྱི་ཟླ་ལྔ་པ་དང་བདུན་པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་PTE དེ་ལས་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་Curtin University དང་Edith Cowan University, Murdoch University, the University of Adelaide, Charles Darwin University ཚུ་གི་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ནང་ལུ་བློ་གཏད་དང་མཁས་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་301ནང་འབྱོན་ནི་དང་ཡང་ན་02-3413535དང་77172757དེ་ལས་tenzinecpf@gmail.com དང་www.tenzinecpf.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་0917299681དང་སྨན་གཡོགམ་དང་གཅིག་ཁར་091993171539དེ་ལས་སྨན་བྱིན་མི་དང་གཅིག་ཁར་ 1829626462 ནང་ལུ་འབྲེལ་བ་འཐབ་གནང་ཟེར་མས། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ། བར་སྐབས་ཅིག་ལས་འབྲུག་རྒྱང་བསྒྲགས་ལས་འཛིན་གྱིས་ཞ་རྩི་དང་འབྲེལ་བའི་གསོ་བའི་ཁ་ཐུག་ལས་གནོད་པ་ཚུ་ག་དེ་སྦེ་ར་ཡོདཔ་ཨིན་ན། དེ་ཚུ་བཀག་ཐབས་ག་དེ་སྦེ་ར་འབད་དགོཔ་ཨིན་ན། ཏེ་ཟས་བཅུད་དེ་ཚུ་ག་དེ་སྦེ་ར་བཟའ་དགོཔ་ཨིན་ན་དང་དེ་ཚུ་གི་སྐོར་ལས་གནས་ཚུལ་དང་ལས་རིམ་དེ་ཚུ་ཁ་གསལ་སྦེ་ར་ཕུལ་ཕུལ་ས་ར་ཡོད་ལགས། དེ་བཟུམ་སྦེ་ད་རེས་ཀྱི་ལས་རིམ་ནང་ལུ་ཡང་འབད་བ་ཅིན་ད་ཞ་རྩི་དང་འབྲེལ་བའི་གི་ཨ་ལུ་ཚུ་ལུ་གནོད་པ་ག་དེ་སྦེ་འོང་དོ་ག། དེ་ནང་ལས་ཨ་ལུ་གཟུགས་ཁམས་སྒྲིང་སྒྲིང་མེད་མི་ཁྲག་ལངམ་སྦེ་མེད་མི་ཟས་བཅུད་ལེགས་ཤོམ་མ་ཐོབ་མི་ཚུ་ལུ་ག་དེ་སྦེ་ར་གནོད་པ་ཡོདཔ་ཨིན་ན་དང་དེ་ཚུ་ག་དེ་སྦེ་བཀག་ཐབས་འབད་ནི་ཨིན་ན་གི་སྐོར་ལས་ང་བཅས་ཀྱིས་གྲོས་བསྡུར་ཅིག་འབད་སྦེ་ཕུལ་ནི་ཨིན་ལགས། ད་གྲོས་བསྡུར་འདི་ནང་འབད་བ་ཅིན་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག་དང་ཨ་ལུའི་དྲུང་འཚོ་ཌོག་ཊར་ཏུལ་སི་རམ་ཤར་མ་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་ནི། ད་དང་པ་ར་ནཱ་གིས་ཌོག་ཊར་ལགས་ནཱ་གིས་ད་ཞ་རྩི་ཟེརཝ་ད་ལུ་མི་ཚུ་གིས་ནམ་ར་འབད་རུང་ལྕགས་རྡོག་རྡོག་རིལ་རི་ཅིག་མནོ་བསམ་བཏངམ་མས་པ་ལགས། ཏེ་ད་ཞ་རྩི་གི་ལོ་རྒྱུས་འདི་ཚུ་ལ་ལུ་གིས་ཏེ་མཁྱེན་ཡང་མི་མཁྱེན་དོ་འོང་ལགས། ད་ཨ་ནི་འབདཝ་ད་ལུ་ཞ་རྩི་གིས་གཟུགས་ཁ་ལུ་གནོད་པས་ཟེརཝ་ད་ལུ་ག་དེ་སྦེ་ཨིན་ན་ཅིག་ཁ་གསལ་སྦེ་གསུང་གནང་ལགས། ལགས་སོ་བཀའ་དྲིན་ཆེ་ལགས། ད་མ་པ་ང་བཅས་ཀྱིས་ཞ་རྩི་ཟེར་སླབ་མི་འདི་ད་ཨིང་སྐད་ནང་འབད་བ་ཅིན་ཧེ་བི་མེ་ཊལ་ལེཌ་ཟེར་ཞུ་ཡི་ལགས། ད་ལེཌ་འདི་ང་བཅས་ཀྱི་ད་ཨིན་ཝའི་རོན་མེནཊ་ནང་ལུ་ཡོད་ལགས། ང་བཅས་ཀྱིས་ད་ང་བཅས་ཀྱིས་ཞིབ་འཚོལ་འབད་དེ་གིས་སྦེ་ད་ང་བཅས་ཀྱིས་བརྟག་དཔྱད་དང་འཁྲིལ་ཏེ་གིས་སྦེ་འདུག་ཟེར་ངེས་ཨིན་ལགས། ད་ཞ་རྩི་འདི་ང་བཅས་ཀྱི་གཟུགས་ཁ་ལུ་ཨིན་ཝའི་རོན་མེནཊ་ནང་ལས་འཛུལ་འོང་། དང་པ་ར་ང་བཅས་ཀྱི་ཁ་ལས་སྨོ་བཞེས་སྒོ་དང་འཁྲིལ་ཏེ་དེ་ལས་ལུང་མ་ང་བཅས་ཀྱི་བུང་ལེནམ་ད་ལུ་འཛུལ་འོང་། དེ་ལས་གཞན་སི་ཀིན་ནང་ལས་ཕར་སྨོ་ང་བཅས་ཀྱི་པགས་ཀོ་ནང་ལས་ཕར་ཡང་འཛུལ་ནི་གི་ད་ཨ་ནཱ་འཛུལ་ཞིནམ་ལས་ད་དང་པ་ར་ང་བཅས་ཀྱི་ཕོཝ་ནང་ལྷོད། དེ་ལས་ཁྲག་ལས་འཛུལ་ཏེ་གིས་སྦེ་ང་བཅས་ཀྱི་ཡན་ལག་ག་ར་ལུ་ཁྱབ་འོང་། དེ་གི་ནུས་པ་ད་དེ་ཡར་མགུ་ཏོ་ཀླདཔ་ལས་འགོ་བཟུང་སྟེ་གིས་སྦེ་ང་བཅས་ཀྱི་ད་རུ་ཏོ་ཁྲག་དེ་ལས་མཁལ་རྡོག་མཆིནམ་ཨ་ནི་ཚུ་ལུ་ག་ར་ལུ་ཐོ་ཕོག་འོང་ལགས། ད་ཞ་རྩི་འདི་ད་ལོ་རྒྱུས་འབད་བ་ཅིན་ད་རེས་ནངས་པ་ཐོན་ཐོནམ་བཟུམ་སྦེ་མནོ་ནི་ཨིན་པས་པ་ལགས་མི་ཚུ་གིས། ད་ཧེ་མ་ལས་ར་སྔོན་དང་ཕུ་ལས་ར་ད་ཀ་ལ་ཟམ་དང་ང་བཅས་ར་གི་ཐབ་ཚང་ནང་གི་ཅ་ལ་འདི་ཚུ་ག་ར་ལྕགས་དང་ཨ་ནི་བཟུམ་ཨིན་པས་ལགས། ཏེ་འདི་ཚུ་ལས་ཞ་རྩི་ཐོན་ནི་མེདཔ་ཨིན་ན་ཏེ་ག་དེ་སྦེ་ཨིན་ན་ཟེར་ལགས། ལགས་སོ། ད་ཞ་རྩི་གི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཞ་རྩི་གི་ད་གནས་སྟངས་འདི་ང་བཅས་ཀྱིས་ན་ཧིང་ང་བཅས་ཀྱིས་ད་རྒྱལ་ཡོངས་ཞ་རྩི་གི་སར་ཝེ་ང་བཅས་ཀྱིས་འབད་ཡི་པ་ལགས། ད་སར་ཝེ་འབདཝ་ད་ལུ་ང་བཅས་ཀྱིས་ད་རྩ་ཚན་ནང་ལས་ཕར་སྨོ་ང་བཅས་ཀྱི་ཁྱིམ་ནང་ལས་ལག་ལེན་འཐབ་མི་གི་ཅ་ལ་འདི་ཚུ་ལས་ཕར་ང་བཅས་ཀྱི་བཞེས་སྒོ་གི་རིགས་སྨོ་དེ་ལས་ང་བཅས་ཀྱི་མཆོད་རྫས་ཀྱི་ཨ་ནི་ལས་རིམ་འདི་ཚུ་མཆོད་རྫས་ཀྱི་ཅ་ལ་འདི་ཚུ་ལུ་སྨོ་ཨ་ནི་འདི་ཚུ་ལས་ཕར་ག་ར་ཐེམ་ཐེ་ས་ལས་ཕར་འདུག། དེ་འབདཝ་ད་ལུ་ཁོ་ར་གི་ལེ་བཱལ་ཨོཕ་ལེཌ་ཟེར་སླབ་འོང་ལགས། ང་བཅས་ཀྱི་ད་ཕོག་ཚད་འདི་ལ་ལུ་ཅིག་ད་ལུ་མངམ་ལ་ལུ་ཅིག་ད་ལུ་ཉུང་ཤོས་ཅིག། ད་ག་དེ་སྦེ་འབད་རུང་ད་ཞ་རྩི་འདི་ང་བཅས་ཀྱི་གནས་སྟངས་ལ་ལུ་ང་བཅས་ཀྱི་མཐའ་འཁོར་ནང་ལུ་ཡོདཔ་ད་ལུ་ཨ་ནི་གིས་ང་བཅས་མི་ག་ར་ལུ་ཉོ། ཨིན་དེ་འབད་ས་ཅིག་རུང་ད་མངམ་འདི་ཨ་ལོ་ཆུང་ཀུ་དེ་ལས་རྒས་རྒས་ཨ་ལོ་འདི་ཚུ་མི་འདི་ཚུ་ལུ་ཨ་ནི་འདི་ཚུ་ལུ་ཉོ་ཟེར་སླབ་ཨིན། ལགས། ད་ནཱ་ཟས་བཅུད་མཁས་མཆོག་གིས་ལགས། ད་མང་ཤོས་ར་ད་ཞ་རྩི་གི་ཐད་ཁར་འབད་བ་ཅིན་ན་ཧིང་ཡང་ད་ཞིབ་འཇུག་ཅིག་འབདཝ་ད་ལུ་དེ་ནང་ལས་ད་76%དེ་ཅིག་རྒྱལ་ཁབ་ནང་ཡོད་མི་ཨ་ལུ་ག་ར་ལུ་ཞ་རྩི་གི་གནས་ཚད་དེ་འབད་བ་ཅིན་ཨ་ཙི་མཐོ་སུ་སྦེ་འདུག་ཟེར་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་ད་ཟས་བཅུད་དེ་ག་དེམ་ཅིག་ཁག་ཆེཝ་ཨིན་ན་ལགས། ག་དེམ་ཅིག་སྦེ་ཨ་ལུ་དེ་གི་གཟུགས་ཁམས་སྒྲིང་སྒྲིང་མེད་ཟས་བཅུད་ལེགས་ཤོམ་མ་ཐོབ་པ་ཅིན་ཞ་རྩི་གིས་ག་དེ་སྦེ་ར་གནོད་པ་དེ་ཚུ་ཡོདཔ་ཨིན་ན་ཅིག་གསུང་གནང་ལགས། ལགས། ད་དང་པ་ར་ང་བཅས་ཨ་ནི་ཞ་རྩི་གི་སྐོར་ལས་ཞུཝ་ད་ལུ་ད་ལྟོ་ནཱ་ཌོག་ཊར་གིས་གསུང་དོ་བཟུམ་སྦེ་ར་ཨིན་ལགས། ཏེ་དེ་ང་བཅས་ཧེ་བི་མེ་ཊལ་ཟེར་སླབ་མས་སྨོ་ལགས། དེ་ནང་ལུ་རྣམ་པ་མ་འདྲཝ་ལེ་ཤ་འདུག། དེ་ནང་ལས་ང་བཅས་ད་ལྟོ་ཏེ་དོན་ཚན་ངོ་མ་དེ་ལེཌ་ཟེར་ཨ་ནི་གི་སྐོར་ལས་ཨིན་པས་ལགས། ད་འདི་དང་ཟས་བཅུད་ཀྱི་ཐད་ཁར་ལུ་ད་འདི་ག་དེ་སྦེ་ཏེ་འབྲེལ་བ་ཡོདཔ་སྨོ་ཟེར་བ་ཅིན་ང་བཅས་ཟས་བཅུད་ཀྱི་ནང་ལས་ང་བཅས་སྨོ་ལགས་གཟུགས་ཁར་ལུ་ཟས་བཅུད་མིན་འདུག། གཟུགས་ཁར་ལུ་ཁྲག་ལེགས་ཤོམ་མིན་འདུག་ཟེརཝ་ད་ལུ་ཁྲག་མ་ལང་མི་གི་ནད་གཞི་ཅིག་ཡོད་པ་ལགས། ནིའུ་ཊི་རི་ཤ་ནཱལ་ཨེ་ནི་མི་ཡ་ཟེར་སྨོ་ལགས། ཨ་ཡཱརན་ཌེ་ཕི་ཤེན་སི་ཨེ་ནི་མི་ཡ་ཟེར་སླབ་མས་ལགས། སོ་ཨ་ནི་ཨ་ཡཱརན་ཟེར་མི་འདི་ང་བཅས་ཁྲག་བཏང་ནི་གི་བཅུད་འདི་ཨིན་པ་ལགས། ང་བཅས་གཟུགས་ཁར་ལུ་ཁྲག་བཏང་ནི་གི་བཅུད་འདི་ལགས། ད་འདི་ནང་ལུ་ང་བཅས་ཀྱིས་ག་ཅི་ཤེས་དགོཔ་ཁག་ཆེ་ཟེར་བ་ཅིན་ང་བཅས་ཀྱི་ཨ་ནི་ཁྲག་བཏང་ནི་གི་བཅུད་འདི་ལགས་ཨ་ཡཱརན་ཟེར་མི་འདི་དང་ཞ་རྩི་གི་རིགས་འདི་ཚུ་ལགས། ད་ཞ་རྩི་ཨིན་རུང་འདྲ་དེ་ལས་ད་རུང་མེང་ག་ནིས་ལོ་ལེཌ་ལོ་ཀེཌ་མི་ཡམ་ལོ་ཨར་སེ་ནིཀ་ལོ་ཟེར་ཧེ་བི་མེ་ཊལ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་གིས་ད་ང་བཅས་གཟུགས་ཁར་ལུ་ཕྱག་ལེན་ཐངས་ཀྱི་ད་རུང་ཨ་ནི་འགྲོ་ལུགས་ཅིག་འདུག་པ་སྨོ་ལགས། ཨ་ནི་པ་ཐ་ཝེ་ཟེར་ཕྱག་ལེན་ཐངས་འདི་ཅོག་ར་འཐདཔ་སྦེ་འདུག་པ་ལགས། སོ་ཨ་ནི་འབདཝ་ད་ལུ་ཏེ་ད་སྤྱིར་བཏང་གི་ང་བཅས་མི་ད་ག་ར་གི་གཟུགས་ཁར་ལུ་ཨ་ནི་ཕྱག་ལེན་ཐངས་འདི་ཅོག་འཐདཔ་སྨོ། དེ་འབདཝ་ད་ལྷག་པར་དུ་ང་བཅས་ཨ་ལུ་ཆུང་ཀུ་འདི་ཚུ་ནང་ལུ་ད་ཨ་ལུ་ཆུང་ཀུ་འདི་ཚུ་ནང་ལུ་འབདཝ་ད་ལུ་ཁོང་གི་གཟུགས་ཁ་ལུ་ད་ལྟོ་ཁོང་ར་རོགས་གཟུགས་སྦོམ་མི་དུས་ཚོད་ཁར་འབད་ནི་འདི་གིས་བཞེས་སྒོ་གི་བཅུད་འདི་ཚུ་མངམ་ཆགས་ལེན་མི་གི་དུས་ཚོད་ཁར་འབད་ནི་འདི་གིས་དེ་ལས་ཁ་ལས་མར་བཞེས་སྒོ་བཅུད་མེད་མི་ཟ་སྨོ་ལགས། དེ་ནང་དེ་ཉིད་ལས་ང་བཅས་ཀྱི་ཨ་ཡོན་ཌེ་ཕི་ཤེན་སི་ཟེར་ཨ་ནི་ཁྲག་བཏང་ནི་གི་བཅུད་འདི་མངམ་སྦེ་མ་ཐོབ་ད་ར་དེ་ལས་ཨ་ནི་ཁྲག་བཏང་ནི་གི་བཅུད་འདི་ཨ་ཡོན་ཅོར་ཐེབས་སྦེ་ར་ཞ་རྩི་འདི་གཟུགས་ཁ་ལུ་ཆགས་ལེནམ་མས་པ་ལགས། སེམས་པ་ཐོ་ཨ་ནི་ཡུསི་འབད་དགོ་དོ་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་གཟུགས་ཁ་ལུ་ཁྲག་མེད་མི་གི་ཁྲག་ལངམ་སྦེ་མེད་མི་གི་ཨ་ལུ་འདི་ཚུ་གི་གཟུགས་ཁ་ལུ་ཏེ་ཨ་ནི་ཞ་རྩི་གི་བཅུད་འདི་མངམ་གཟུགས་ཁར་ཆགས་ལེནམ་མས་པ་ལགས། ཨ་ནི་ཅིག་ལགས། དེ་ལས་ད་ཨ་ནི་ཁྲག་བཏང་ནི་གི་བཅུད་རྐྱངམ་ཅིག་མེན་པས་ལགས། ང་བཅས་སྤྱིར་བཏང་གི་ང་བཅས་འབྲུགཔ་འདི་ཚུ་གིས་ད་སྨན་ཁང་ནང་ལུ་ཁྲག་ཅེཀ་རྐྱབ་ས་བལྟ་བ་ཅིན་ད་ཟས་བཅུད་ཀྱི་ཐད་ཁར་ལས་ང་བཅས་ནིའུ་ཊི་རི་ཤཱན་མར་ཀར་ཟེར་སླབ་མས་སྨོ་ལགས། ད་ཀེལ་ཤི་ཡམ་ཟེར་རུ་ཏོ་གི་སྒྲིང་སྒྲི་སྦེ་བཞག་ནི་གི་བཅུད་འདི་ཚུ་བི་ཊ་མིན་ཌི་ཟེར་ན་ནི་རོགས་གཞན་ནི་ན་ནི་ཞུ་ནི་ང་བཅས་ཀྱི་གསོ་བའི་ལྷན་ཁག་གི་ཞིབ་འཚོལ་ཅིག་དང་འཁྲིལཝ་ད་ལུ་འབྲུག་མི་ཡོདཔ་ཅིག་90ལྷགཔ་ཅིག་གི་གཟུགས་ཁ་ལུ་བི་ཊ་མིན་ཌི་ཟེར་མི་འདི་ཉུང་སུ་སྦེ་འདུག་ཟེར། སོ་ཨ་ནི་བཟུམ་འདི་ཚུ་ག་ར་ཉུང་སུ་སྦེ་ཡོདཔ་ད་ར་ང་བཅས་ཀྱི་གཟུགས་ཁ་ལུ་ཏེ་ཨ་ནི་མ་དགོ་པའི་གི་བཅུད་ལགས་ཧེ་བི་མེ་ཊལ་འདི་ཚུ་གིས་ཏེ་ཆགས་ལེན་ནི་གི་ཤུགས་ཚད་འདི་ཨ་ཙི་མང་སུ་སྦེ་འགྱོཝ་མས་པ་ལགས། བཅུད་ངོ་འཛོལ་ཏེ་གིས་སྦེ་ཕར་གཟུགས་ཁ་ལུ་ཆགས་ལེན་ཐངས་ཀྱི་འགྲོ་ལུགས་འདི་ཅོག་ར་འཐདཔ་ད་ལུ་དེ་ལས་ཁོང་གིས་བཅུད་དགོ་མི་འདི་ཨིནམ་འདྲས་ཟེར་མནོ་སྦེ་ཏེ་ཨ་ནི་ཧེ་བི་མེ་ཊལ་འདི་ཚུ་ཏེ་གཟུགས་ཁ་ལུ་ཆགས་ལེན་ཏེ་འགྱོཝ་མས་ལགས། ཏེ་ད་ཨ་ལུ་ཆུང་ཀུ་དང་དེ་ལས་ཏེ་ད་ལོ་5མན་ཆད་ཀྱི་ཨ་ལུ་འདི་ཚུ་གི་གཟུགས་ཁ་ལུ་འདི་མང་ཆེ་ཤོས་ཅིག་བཞེས་སྒོ་ལས་བརྟེན་ཏེ་གིས་སྦེ་ར་ཏེ་ཞ་རྩི་གི་བཅུད་འདི་ཚུ་ཏེ་མང་སུ་ཅིག་ཨ་ནི་སྦེ་ཆགས་ལེན་འགྱོཝ་མས་ལགས། ཏེ་དེ་མེན་པར་སྦེ་ད་ཅིག་འདི་ད་རུང་གནམ་མེད་ས་མེད་ཅིག་མ་པ་ཡོངས་གྲགས་འདི་མིན་ནུག། དེ་འབདཝ་ད་ང་བཅས་རྒན་ཤོས་འདི་ཚུ་ནང་ཕར་ཡང་ཏེ་མང་ཆེ་ཤོས་ཅིག་རོགས་ཕེཀ་ཊི་ནང་ལས་ཕར་ལཱ་འབད་མི་འདི་ཚུ་དེ་ལས་ཨ་ནི་བཟུམ་བེ་ཊི་རི་བཟོ་ས་ལས་ཕར་ལཱ་འབད་མི་འདི་ཚུ་དེ་ལས་ཨ་ནི་བཟུམ་ཝརཀ་ཤོབ་ནང་ལས་ཕར་ལཱ་འབད་མི་འདི་ཚུ་ཨ་ནི་བཟུམ་འདི་ཚུ་ལུ་ཡང་ཏེ་མངམ་ཨ་ནི་ཞ་རྩི་གི་པོའི་ཛི་ནིང་ཟེར་འདི་ཚད་ལས་བརྒལ་སྦེ་འགྱོ་སྟེ་གིས་སྦེ་ཏེ་ན་ནི་གི་ཏེ་སྲོལ་འདུག་ལགས། ལགས། ད་ནཱ་ཟས་བཅུད་མཁས་མཆོག་གིས་གསུངས་དོ་བཟུམ་སྦེ་ལགས། ད་ཞིབ་འཇུག་གི་ཐད་ཁར་ལས་འབད་རུང་ཡང་ད་ཞ་རྩི་གི་གནོད་པ་འདི་མངམ་ར་ཨ་ལུ་ལོ་6གི་མན་ཆད་འབད་མི་འདི་ཚུ་ལུ་འབྱུངམ་མས་ཟེར་མས་པ་ལགས། ཏེ་ད་ནཱ་གིས་ཨ་ལུ་དྲུང་འཚོ་སྦེ་ལོ་མང་ཧེང་བཟུམ་ཅིག་ཕྱག་ཞུ་བའི་ནམ་དུས་ལུ་ད་ནད་རྟགས་འདི་ཚུ་ག་བཟུམ་ར་ཐོན་འོང་ཟེར་ལགས། ད་ག་དེམ་ཅིག་སྦེ་ཨ་ལུ་འདི་གི་གཟུགས་ཁ་ལུ་ཞ་རྩི་གི་གནས་ཚད་འདི་མཐོ་སུ་ཅིག་སྦེ་ཐོན་ཡར་སོང་པ་ཅིན་ནད་རྟགས་འདི་ཚུ་ག་བཟུམ་ཅིག་ར་འབྱུང་འོང་ལགས། ལགས་སོ། ད་ཨ་ལུ་འདི་མི་སྦོམ་དང་ཕྱདཔ་ད་ལུ་སྨོ་ཁོ་ར་གི་ད་ཁོ་གྲོ་ཡིང་སི་ཊེཇ་འབད་ནི་འདི་གིས་ད་བཞེས་སྒོ་འདི་ཚུ་ཨ་ཙི་མངམ་སྦེ་དགོ་པས། བཅུད་འདི་ཚུ་ཨ་ཙི་མངམ་སྦེ་དགོ་པས་ལགས། ཨ་ནི་གི་གནས་སྟངས་ནང་ལུ་ད་དཔེ་ཞ་རྩི་འདི་ནད་རང་གི་ཨིན་ཝའི་རོན་མེནཊ་ནང་ལུ་མངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་འདི་གཟུགས་ཁ་ལུ་འཛུལ། དེ་ལས་ང་བཅས་ཀྱི་དགོ་མི་གི་ཟས་བཅུད་འདི་ཚུ་ལུ་ཀམ་པིཊ་འབད་འོང་པ་ལགས། ད་དཔེ་འབད་བ་ཅིན་ཨ་ཡོན་ཀེལ་སི་ཡམ་བི་ཊ་མིན་ཌི་ཨ་ནི་འདི་ཚུ་ལུ་ཀམ་པིཊ་འབད་ཁོང་གིས་ཨ་ནི་ང་རང་ལུ་དགོ་མི་གི་བཅུད་ཅན་འདི་ཚུ་ཉུང་ཤོས་སྦེ་ཡོད། དེ་ལས་ཞ་རྩི་འདི་ནང་ན་འཛུལ་འདྲཝ་ཅིག་འབད་བ་ཅིན་དེ་ལས་ཁོ་གཟུགས་ཁ་ལུ་འཛུལ། དེ་ལས་ད་ཁོ་གིས་ང་བཅས་ལུ་གནོད་ནི་འགོ་བཙུགས་ལགས། དཔེ་འབད་བ་ཅིན་ང་བཅས་ཀྱིས་དཔེ་འབད་འདྲཝ་ཅིག་འབད་བ་ཅིན་རིག་པ་ལུ་ཐོ་ཕོག། ཨ་ནི་ཞ་རྩི་འདི་ཡར་ཀླདཔ་ནང་འཛུལ། ནརབ་སེལ་ནང་ལུ་འཛུལ། དེ་ལས་ཨ་ནི་གིས་ཁོང་གིས་ཡར་ཨ་ཡོན་ཅེ་ནལ་ཟེར་སླབ་འོང་པ་ལགས། ནང་ན་ཡར་མོ་ལི་ཀུ་ལར་ལེ་ཝེལ་ནང་འཛུལ་འདྲཝ་ཅིག་འབད་བ་ཅིན་ཨ་ནི་ལུ་ཌིས་ཊརབ་འབྱུང་། ཨ་ནི་ནིའུ་རོ་ཊེན་སི་མི་ཊར་འདི་ཚུ་ཕར་ཚུར་འབད་ནི་གི་སྨོ། ཨ་ནི་ལུ་ཌིས་ཊརབ་འབདཝ་ད་ར་ཁོ་ར་གི་ཨིན་ཊེ་ལི་ཇེནསི་སྨོ་ཀོག་ནི་ཊིབ་ཨིན་ཊེ་ལི་ཇེནསི་འདི་ཚུ་ལུ་ཐོ་ཕོག། ཨ་ནི་འབདཝ་ད་ར་རིག་པ་ལུ་ཐོ་ཕོག། དེ་ལས་ཌི་ཝེ་ལོབ་མེནཊ་ཚུ་རོགས་དང་འདྲན་འདྲ་འབད་མི་ཚུགས། དེ་ལས་ཨ་ནི་ཞ་རྩི་འདི་ང་བཅས་ཀྱི་ནང་ན་རུ་ཏོ་ལས་ཕར་རུ་ཏོ་ནང་གི་ནང་ན་ལུ་ང་བཅས་ཀྱི་ཁྲག་ཐོན་འོང་པ་ལགས། ད་ཞ་རྩི་གི་གནས་སྟངས་འདི་ཨ་ཙི་མཐོ་སུ་སྦེ་ཁྲག་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱི་ཁྲག་འབྱུང་མི་གི་པོརོ་སེསི་ནང་ལུ་ཌིས་ཊརབ་འབད། དེ་ལས་ཁྲག་གི་གནས་སྟངས་ཧེ་མ་ལས་ར་ཁོ་ར་ལུ་བཅུད་མེད་ས་ད་ཞ་རྩི་གིས་སྦེ་ཁྲག་གི་གནས་སྟངས་ཉུང་ཤོས་སྦེ་འབྱུང་། ཨ་ནི་བཟུམ་སྦེ་ད་ཨེ་ནི་མི་ཡ་ཟེར་སླབ་འོང་པ་ལགས། ང་བཅས་ཀྱི་ལེཌ་ཀོ་ཟིང་ཨེ་ནི་མི་ཡ། དེ་ལས་ཨ་ནི་བཟུམ་སྦེ་ཁོ་ར་གི་མཁལ་རྡོག་ལུ་ཡང་ཐོ་ཕོག། མ་པ་ང་བཅས་ཀྱིས་ད་ལྟོ་ཚུན་ཚོད་ང་བཅས་ཀྱིས་ད་ཨ་ལོ་འདི་ཚུ་དང་གཅིག་ཁར་འབྲེལ་བ་འཐབ་ང་བཅས་ཀྱི་སྨན་ཁང་ནང་ལུ་འབད་རུང་རིག་པ་ལུ་ཐོ་ཕོག་མི་གི་ཨ་ལོ་འདི་ཚུ་ཡང་ང་བཅས་ཀྱིས་དཔེ་འབད་བ་ཅིན་ང་བཅས་ཀྱིས་ད་ཨེ་ནི་མི་ཡ་ཟེར་སླབ་མི་ཁྲག་ཉུང་མི་གི་གནས་སྟངས་འདི་ད་འཛམ་བུ་གླིང་ནང་ལུ་གནམ་མེད་ས་མེད་ད་ང་བཅས་ཀྱི་WHO་འཛམ་གླིང་གསོ་བའི་ལྷན་ཁག་ཨ་ནི་གི་ཨ་ནི་ཨིན་ཕོར་མེ་ཤཱན་དང་འཁྲིལཝ་ད་ལུ་ང་བཅས་ཀྱི་ཏེ་ད་43%་དེ་ཅིག་ཏེ་ང་བཅས་ཀྱི་ཨེ་ནི་མི་ཡ་འདུག་ཟེར། མེ་ཇར་པབ་ལིཀ་ཧེལཐ་པོརོབ་ལེམ་ཅིག་ཨིན་མས་པ་ལགས། ཁྲག་གི་གནས་སྟངས་འདི། ད་ང་བཅས་ཀྱི་ཐད་རི་བ་རི་ཞ་རྩི་ཡོད་ནི་འདི་གིས་ད་ཨ་ནི་བཟུམ་གནས་སྟངས་ཡོད་ཟེར་ཏེ་ང་ཏེ་ཐད་རི་བ་རི་ཞུ་མི་ཤེས་པས། ཤུལ་ལས་ཀྱི་ད་རུང་ཨ་ནི་ཞིབ་འཚོལ་འབད་དེ་འབད་དགོ་པས། དེ་འབདཝ་ད་ལུ་ད་ཨ་ནི་གིས་འོང་ནི་གི་ཡོད་ལགས་ཉེན་ཁ་འདི་ལགས། ལགས། ད་ཨ་ལུ་ཚུ་དང་དེ་ལས་རྒན་ཤོས་ཚུ་འབད་རུང་ཡང་ད་ཞ་རྩི་གི་གནོད་པ་འདི་ཚུ་བཀག་ནི་གི་དོན་ལུ་ཁོང་ར་གཟུགས་ཁམས་ཚུ་སྒྲིང་སྒྲི་སྦེ་བཞག་ནི་གི་དོན་ལུ་ཟས་བཅུད་འདི་ཚུ་ག་བཟུམ་ར་བཟའ་དགོཔ་ཨིན་ན་ཅིག་གསུང་གནང་བ་ཅིན། ད་ཞ་རྩི་འདི་ཚུ་ཡང་ད་ཅི་ནཱ་ལས་ར་ཌོག་ཊར་གིས་ལེགས་ཤོམ་སྦེ་གསུངས་ཏེ་སྨོ་ལགས། ང་བཅས་ཀྱི་ཁྱིམ་ནང་ལས་ཕར་གྱང་ལས་ཕར་ར་ཨ་ནི་སྦེ་པེན་ཊིང་རྐྱབ་རྐྱབ་སྨོ་ལགས། ཧེ་མ་ལས་ཀྱི་རྔནམ་འདི་ཚུ་དེ་ལས་ཨ་ལུ་གི་རྩེདམོ་རྔནམ་འདི་ཚུ་དེ་ལས་ཆུ་ཨ་ཙི་མེདཔ་འགྱོ་འགྱོཝ་ནང་ལས་ཕར་འབད་རུང་ས་རུ་རྡོ་རུ་ནང་ལས་ཕར་འབད་རུང་ག་བཟུམ་ལས་ཐོབ་ནི་གི་ཉེན་ཁ་འདུག་པ་ལགས། ཨ་ནི་ཞ་རྩི་གི་བཅུད་འདི་ཚུ་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་འདི་ད་བཀག་ཐབས་འབད་ནི་ཟེར་སླབ་རུང་འདྲ། དེ་ལས་ད་གདོང་ལེན་འབད་ནི་ཟེར་སླབ་རུང་འདྲ། རྩ་བ་འདི་ར་ཁ་ལས་མར་བཟའ་མི་གི་བཞེས་སྒོ་འདི་བཅུད་ཅན་ཅིག་བཟའ་ཚུགས་པ་ཅིན་ཏེ་ཕར་གཟུགས་ཁ་ལུ་ཆ་ལེནམ་ད་བཅུད་ཡོད་མི་གི་ཁག་ཆེ་མི་གཟུགས་ཁར་དགོ་མི་གི་བཅུད་འདི་མངམ་ཆ་ལེན་ནི་མས་པ་ལགས། མ་དགོ་མི་དང་ཕྱདཔ་ད་ལུ། ད་མ་པ་ལས་ར་བཟའ་སྤྱོད་ལེགས་ཤོམ་མིན་འདུག་ཟེར་གི་དེ་ལས་ང་བཅས་ཀྱིས་གནམ་མེད་ས་མེད་ཨ་ལུ་ཆུང་ཀུ་ཅིག་སྒང་ལས་ར་ད་ཨ་ལུ་མེན་པས་ལགས། ཨམ་སྲུ་འདི་ཕོཝ་ནང་ཨ་ལུ་ཆགས་སྦེ་སྡོད་པའི་ནམ་དུས་ལས་ར་དེ་ལས་ཏེ་རོགས་ཞིབ་འཚོལ་དང་འཁྲིལཝ་ད་ལུ་ཨ་ནི་ཨའི་འདི་གི་བཟའ་སྤྱོད་དང་འཁྲིལ་ཏེ་གིས་སྦེ་ཏེ་ཨ་ལུ་འདི་ལུ་ཏེ་ཨ་ནི་ཞ་རྩི་དང་འབྲེལ་བའི་གི་ཧེ་བི་མེ་ཊལསི་འདི་ཚུ་ཡར་མར་མར་ད་ཨ་ལུ་ལུ་ཏེ་པཱསི་འགྱོ་ཡི་ཟེར་ཨ་ནི་སྦེ་ཞིབ་འཚོལ་འབད་དེ་ཡོད་ལགས། ཨ་ནི་འབདཝ་ད་ལུ་ཏེ་བཟའ་སྤྱོད་འདི་བཅོ་ཁ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ལགས། བཟའ་སྤྱོད་འདི་ར་བཅོ་ཁ་རྐྱབ་ད་པ་ཅིན་དེ་ལས་ང་བཅས་ཀྱིས་བཅུད་དགོ་མི་འདི་ཆ་མངམ་ལེན། ད་བཅུད་མ་དགོ་མི་ཨ་ཙི་རེ་འདི་མ་པ་ལས་འཛོལ་འོང་པ། དེ་འབདཝ་ད་མང་ཆེ་ཤོས་ཅིག་འདི་ང་བཅས་ཁ་ལས་མར་དགོ་མི་གི་བཅུད་འདི་ར་ཆ་ལེན་ནི་མས་པ་ལགས། ད་དགོ་མི་གི་བཅུད་ཟེརཝ་ད་ལུ་ང་བཅས་ཀྱིས་ད་བཅུད་རྣམ་པ་མ་འདྲཝ་ལེ་ཤ་ཡོད་ལགས། འདི་ཚུ་སྐོར་ལས་ཏེ་ད་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་འདི་ཏེ་ཞུ་མི་ཚང་འོང་། ད་ལྟོ་དེ་འབདཝ་ད་ལུ་ད་གནམ་མེད་ས་མེད་ཁག་ཆེ་ཏོག་ཏོ་འབད་བ་ཅིན་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་ཨ་ཡཱརན་ཟེར་སྨོ་ལགས། རྫོང་ཁ་ནང་ད་ང་བཅས་ཀྱིས་ད་ཁྲག་བཏང་ནི་གི་བཅུད་ཟེར་སླབ་མས་ལགས། ཁྲག་བཏང་ནི་གི་བཅུད་སྨོ་ལགས། དེ་ལས་ཀེལ་ཤི་ཡམ་ཟེར། དེ་ཁྲག་བཏང་ནི་གི་བཅུད་འདི་ཚུ་དང་འདྲ་སྦེ་ར་ང་བཅས་རུ་ཏོ་སྒྲིང་སྒྲི་སྦེ་བཞག་ནི་ཨིན་རུང་འདྲ། ང་བཅས་གཟུགས་ཁམས་སྒྲིང་སྒྲི་སྦེ་བཞག་ནི་གི་ག་ཅི་གི་ཐད་ཁར་ལས་འབད་རུང་ང་བཅས་ཀྱིས་ཀེལ་ཤི་ཡམ་གྱི་བཅུད་འདི་གནམ་མེད་ས་མེད་ཁག་ཆེ་ལགས། དེ་ལས་བི་ཊ་མིན་ཌི་ཟེར་སྨོ་ལགས། དེ་ལས་ང་བཅས་ཀྱིས་བི་ཊ་མིན་སི་ཟེར་ལགས། དེ་ཁྲག་བཏང་ནི་གི་བཅུད་འདི་ཚུ་གཟུགས་ཁ་ལུ་ཆ་ལེན་ནི་ནང་ལུ་ལགས། ད་འདི་ནང་ལུ་ང་བཅས་ཀྱིས་ད་ཨ་ཡཱརན་ཟེར་ཁྲག་བཏང་ནི་གི་བཅུད་ཟེརཝ་ད་ལུ་ད་མི་ལ་ལུ་ཅིག་གིས་ང་བཅས་ཀྱིས་བཅུད་ཟེརཝ་ད་ལུ་ཏེ་ད་བཞེས་སྒོ་གུ་སྦེ་མ་སླབ་པ་ཅིན་ཧ་མི་གོ་བས་ལགས། ད་ཁྲག་བཏང་ནི་གི་བཅུད་ཟེར་བ་ཅིན་འདི་གིས་ག་ཅི་ནང་ལས་ར་ཐོབ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ད་མ་པ་སྤྱིར་བཏང་གི་ང་བཅས་ཀྱིས་ད་གཅིན་སྙི་གི་བཅུད་ཟེར་སྨོ་ལགས། ལྟོ་སྦེ་ཟ་མི་རིགས་འདི་ཚུ་ག་ར་གཅིན་སྙི་གི་བཅུད་མས། དེ་ལས་ང་བཅས་ཀྱིས་ཚོདམ་སྦེ་ཟ་མི་གི་ནང་ལས་ང་བཅས་གཟུགས་ཁམས་སྒྲིང་སྒྲི་སྦེ་བཞག་ནི་གི་གཟུགས་སྟོབས་སྨོ་ལགས། ང་བཅས་མ་སལ་གཟུགས་སྟོབས་སྒྲིང་སྒྲི་བཟོ་ནི་གི་ཁྲག་བཏང་ནི་གི་ཨིན་རུང་འདྲ། རུ་ཏོ་སྒྲིང་སྒྲི་བཟོ་ནི་གི་ཨིན་རུང་འདྲ། ཨ་ནི་བཅུད་འདི་ཚུ་འདི་ག་ར་ང་བཅས་ཀྱིས་པྲོ་ཊིན་ཟེར་སྨོ་ལགས། ཨ་ནི་པྲོ་ཊིན་འདི་ར་ང་བཅས་ཀྱིས་ལེགས་ཤོམ་སྦེ་གཙོ་བོ་བཏོན་ཏེ་གིས་སྦེ་ཁ་ལས་མར་བཞེས་ཚུགས་པ་ཅིན་ཨ་ལུ་ལུ་བྱིན་ཚུགས་པ་ཅིན་ཏེ་པྲོ་ཊིན་འདི་བདག་འཛིན་འབད་ད་པ་ཅིན་གཞན་མི་གི་བི་ཊ་མིན་མི་ནི་རལ་ཟེར་མི་འདི་ཚུ་འདི་ག་ར་པྲོ་ཊིན་ནང་ཚངམ་སྦེ་འདུག་པ་ལགས། སོ་ཨ་ནི་འབདཝ་ད་ལུ་པྲོ་ཊིན་ཡོད་མི་གི་བཞེས་སྒོ་འདི་ཚུ་ང་བཅས་ཀྱིས་སྒོང་རྡོག་སྨོ་ལགས། སྒོང་རྡོག་ཧྲིལ་བུམ་མས་ལགས། དཀརཔོ་དང་སེརཔོ་གཉིས་ཆ་ར་སྒོང་རྡོག་ཧྲིལ་བུམ་སྦེ་བཞེས། དེ་ལས་ཤ་འདི་ཚུ་འབད་རུང་གནམ་མེད་ས་མེད་ཚི་ལུ་མེད་མི་གི་ཤ་བྱ་ཤ་ལོ་ཉ་ཤ་ལོ་དེ་ལས་ནོར་ཤ་ཕག་ཤ་འབད་རུང་གནམ་མེད་ས་མེད་ཚི་ལུ་མེད་མི་རིགས་འདི་ཚུ་སྨོ་ལགས། དེ་ལས་ང་བཅས་ཀྱི་ཨོམ་དང་དར་ཚིལ་གྱི་རིགས་འདི་ཚུ་དརཝ་གི་རིགས་འདི་ཚུ་ག་དེ་དྲག་དྲག་རང་བཞིན་ལས་ཐོན་མི་གི་ཏེ་བཞེས་སྒོ་གི་རིགས་འདི་ཚུ་བཞེས་ཚུགས་པ་ཅིན་ལགས། དེ་ལས་ང་བཅས་ཀྱི་ཚལ་ལུ་གི་རིགས་རྣམས་འདི་ཚུ་གནམ་མེད་ས་མེད་ཇུསི་སྦེ་མེན། མ་གཞི་ད་ང་བཅས་ཀྱིས་ཚལ་ལུ་བཞེས་པ་ཅིན་ཧྲིལ་བུམ་སྦེ་ར་བཞེས་སྨོ་ལགས། དེ་ལས་ང་བཅས་ཀྱི་ཨ་ནི་ལིམ་བུ་ཟེར་སླབ་མས་སྨོ་ལགས། ང་བཅས་ཀྱི་ལའིམ་དེ་ལས་ལེ་མོན་གྱི་རིགས་འདི་ཚུ་ལྕུགཔ་གི་རིགས་འདི་ཚུ་ཨ་ནི་བཟུམ་འདི་ཚུ་བཞེས་ཚུགས་པ་ཅིན་ཏེ་བཅུད་དགོཔ་འདི་ངེས་ཏིག་འདུག། དེ་འབདཝ་ད་ཆུང་ཀུ་རེ་གིས་མ་དགོ་ནི་འདི་ང་བཅས་ཀྱིས་ཆུང་ཀུ་ཅིག་གིས་ད་བཞེས་སྒོ་ཟ་བའི་ནམ་དུས་འདི་ལུ་ད་ལྟོ་གི་མཐའ་མ་ལུ་ང་བཅས་ཀྱིས་ད་ཧོན་ཚོད་ཀྱི་རིགས་ཆུང་ཀུ་ཅིག་གིས་མ་བཞེས་ཏེ་འབད་རུང་དྲོ་པ་ཡང་ཆུང་ཀུ་ཅིག་བཞེས། ཉིན་མ་ཡང་ཆུང་ཀུ་ཅིག་བཞེས། ཕྱི་རུ་ཡང་ཆུང་ཀུ་ཅིག་བཞེས་ཏེ་ཨ་ནི་འབད་ཚུགས་པ་ཅིན་འདི་གིས་ར་ང་བཅས་བཞེས་སྒོ་གི་བཅུད་དགོ་མི་འདི་ཆ་ལེན་ནི་ནང་ལུ་གནམ་མེད་ས་མེད་ཆ་རོགས་འབད་ནི་མས་པ་ལགས། སོ་ཨ་ནི་འབདཝ་ད་ལུ་ཏེ་ག་དེ་དྲག་དྲག་ཨ་ནི་བཅུད་འདི་ཚུ་ཚངམ་སྦེ་བཞེས་ནི་ཅིག་ལགས། དེ་ལས་ད་བི་ཊ་མིན་ཌི་ཟེརཝ་ད་ལུ་ང་བཅས་མི་མངམ་གིས་ཏེ་ཉིམ་སྲོ་དགོ། ཉིམ་ནང་ལས་ར་ཏེ་ཨ་ནི་ཐོབ་ཟེར་ཏེ་བི་ཊ་མིན་ཌི་འདི་ཐོབ་ཟེར་སླབ་མས། ཏེ་དེ་བདེན་ནི་འདི་བདེན་ལགས། མ་པ་ང་བཅས་ཉིམ་སྲོ་བ་ཅིན་ཏེ་ང་བཅས་ཀྱི་གཟུགས་ཀྱི་ནང་ན་ལུ་ཨ་ནི་ང་བཅས་ཀྱི་པགས་ཀོ་གི་ནང་ན་ལུ་ཏེ་སྣུམ་གྱི་ཨ་ནི་ཕེཊ་གི་ལེ་ཡར་ཅིག་འདུག་པ་ལགས། ཏེ་ཨ་ནཱ་ལུ་ཏེ་ཉི་མའི་གི་དྲོད་འདི་རེག་པའི་སྒང་ལས་ཏེ་འདི་ནང་ལས་འབད་འབད་ཏེ་ཨ་ནི་བི་ཊ་མིན་ཌི་འདི་ཐོནམ་མས་པ་ལགས། ད་ཨ་ནི་པགས་ཀོ་གི་ནང་ན་ཡོད་མི་གི་སྣུམ་གྱི་བཅུད་འདི་ཨ་ནི་ར་མེད་པ་ཅིན་སྣུམ་གྱི་བཅུད་འདི་ར་འདི་ནང་མེད་པ་ཅིན་ཉིམ་ནང་ག་དེ་སྦེ་སྡོད་དེ་འཚིག་སྟེ་འབད་རུང་ཏེ་བི་ཊ་མིན་ཌི་འདི་ཏེ་འགྱོ་མི་ཚུགས་ནི་མས་པ་ལགས། ཨ་ནི་འབདཝ་ད་ལུ་ཁ་ལས་མར་བཞེས་མི་གི་བཞེས་སྒོ་འདི་ཏེ་ག་དེ་དྲག་དྲག་བཅུད་དང་ལྡནམ་སྦེ་ཏེ་དེ་ལས་ཏེ་ག་དེ་སྦེ་བཅུད་དང་ལྡནམ་སྦེ་ད་རྣམ་པ་ག་དེ་སྦེ་བཞེས་ནི་ན་ཏེ་ནཱ་མར་ད་མར་ཞུ་གེ་ལགས་ལེགས་ཤོམ་སྦེ། ད་ཞ་རྩི་གི་ཐད་ཁར་ལུ་ད་ཞ་རྩི་གི་གནོད་པ་འདི་ཚུ་བཀག་ནི་གི་འདི་ད་ཟས་བཅུད་ཟ་དགོཔ་འདི་ཁག་ཆེ་བས་ལགས། ད་ཟས་བཅུད་ཀྱིས་མ་དོ་བའི་གཞན་བཀག་ཐབས་འབད་ནི་གི་ཐབས་ཤེས་འདི་ཚུ་ག་དེ་སྦེ་ར་ཡོད་ལགས། ལགས་སོ། ད་ཐབས་ལམ་འདི་ཚུ་འདི་ཧ་ལམ་ལམ་པ་ལེ་ཤ་ཅིག་ར་ཡོད་ལགས། དང་པ་ར་ང་བཅས་ཀྱིས་ད་ཟས་བཅུད་འདི་ཞ་རྩི་འདི་སྨོ། ག་ཏེ་ལས་ཨ་ལུ་གི་ཨོར་མི་སེར་འདི་ཚུ་གི་གཟུགས་ཁ་ལུ་འཛུལཝ་མས་ག། ཨ་ནི་འདི་ཚུ་བཀག་ཐབས་འབད་དགོ་ལགས། གཅིག་འདི་ང་བཅས་ཀྱིས་ད་པབ་ལིཀ་མི་མང་ལུ་གོ་བ་བརྡ་སྤྲོད་སྤྲོད་ནི་གི་ ད་ཅ་ལ་ཨ་ནི་འདི་ཚུ་ལས་ཕར་འབདན་ཞ་རྩི་གི་ཚད་འདི་ཨ་ཙི་མངམ་སྦེ་འདུག། ད་ཨ་ནི་འདི་ཚུ་ག་དེ་དྲག་དྲག་རང་གིས་མཁྱེན་ཏེ་གིས་སྦེ་སྤང་དགོ་ལགས། གཅིག། དེ་ལས་སོ་སོ་ང་བཅས་ཀྱི་བཞེས་སྒོ་ལ་ལུ་ཅིག་ནང་ལས་ཕར་ལ་ལུ་སི་པའི་སེས་ནང་ལས་ཕར་སྨོ་ཨ་ནི་འདི་ཚུ་ཡང་འདུག། ད་ཨ་ནི་འདི་ཚུ་ཡང་ང་བཅས་ཀྱིས་ཧ་ལམ་ང་བཅས་ཀྱིས་མནོ་བསམ་བཏང་སྟེ་གིས་སྦེ་ཉོཝ་ད་ལུ་ཝའི་ཨ་ནི་ལུ་མེད་ག་སྨོ་ཟེར་མནོ་སྨོ། ཨ་ནི་བཟུམ་ཅིག་རང་ལུ་ཡོན་ཏན་ཡོདཔ་འདྲཝ་ཅིག་འབད་བ་ཅིན་ད་ང་རང་གིས་ཉོཝ་ད་ལུ་ཡང་ཨ་ཙི་ཅིག་ཁོ་ར་གིས་ཤེས་མས་པ་འདི་སྨོ། གཅིག་ནི་ནེགསིཊ་འདི་ང་བཅས་ཀྱི་ད་ཞ་རྩི་མངམ་ཨ་ནི་ཡོད་མི་འདི་བེ་ཊི་རི་ནང་ལས་ཕར་ཨིན་མས་པ་ལགས། ནཱ་ང་བཅས་ཀྱི་སྣུམ་འཁོར་བཙོ་ཁ་རྐྱབ་ས་ལས་ཕར་ཁྱིམ་ནང་ལས་ཕར་ང་བཅས་ཀྱི་བེ་ཊི་རི་ཉིམ་འདི་ཚུ་སྨོ་ལཱ་མ་འབད་འདི་ཚུ་ཨ་ནི་སྦེ་སྤུངས་བཞག་བཞགཔ་འབད་བ་ཅིན་ཨ་ནི་འདི་ཚུ་ད་ལེགས་ཤོམ་རེ་ལམ་ལུགས་དང་འཁྲིལ་ཏེ་གིས་སྦེ་ང་བཅས་འདི་ཨ་ནི་འདི་ཌིསི་པོསི་འབད་དགོཔ་འདི་ཁག་ཆེ་བས་ལགས། ད་ཨ་ནི་བེ་ཊི་རི་དང་ཨ་ནི་འདི་ཚུ་ཨི་ཝེསཊ་འདི་ཚུ་ང་བཅས་ཀྱིས་ད་བཀོ་ནི་གི་ལམ་ལུགས་འདི་ཚུ་ཡང་སྒྲིག་དོ། རང་སོ་གི་ལྷན་ཁག་དང་ཨ་ནི་འདི་ཚུ་གིས་ད་ལྟོ་ད་ཨ་ནི་ཌིསི་པོ་སཱལ་འདི་ཚུ་ང་བཅས་ཀྱིས་དེ་ལས་ཝརཀ་ཤོབ་ནང་ལས་ཕར་ཏེ་བེ་ཊི་རི་འདི་ཚུ་ཉིམ་འདི་ཚུ་འོང་པ་ལགས། ཏེ་ཨ་ལོ་འདི་ཚུ་ཨ་ནི་ལས་ཕར་འཛོལ། དེ་ལས་ཁོང་རྩེདམོ་རྩེ་ཨ་ནི་བཟུམ་འབདཝ་ད་ལུ་ད་ཁོང་ལུ་ནང་ན་འཛུལ་ནི་གི་ཉེན་ཁ་མངམ། ཨ་ནི་འབདཝ་ད་ལུ་ད་ཨ་ལོ་འདི་ཚུ་ག་ཏེ་འཛོལ་སྦེ་རྩེདམོ་རྩེཝ་མས་ག། ཨ་ནི་འདི་ཚུ་གི་འདི་ཚུ་ཡང་ཕམ་འདི་ཚུ་ཨ་ཙི་ཅིག་སྨོ་ས་གོ་ལེགས་ཤོམ་ནང་ལས་ཕར་ཕུཊ་བོལ་གྲའུནཌ་ལེགས་ཤོམ་ནང་ལས་ཕར་འཛོལ་སྦེ་རྩེདམོ་རྩེ་བ་ཅིན་ཨིན་མས། དེ་ལས་ལ་ལུ་ཅིག་ཕར་ལེནཌ་ཕིལསི་ནང་ལས་ཕར་ག་རྔམ་ག་ཏེ་གུ་ཏེ་གི་ཅ་ལ་འདི་ཚུ་ཕར་བཀོ་བེ་ཊི་རི་འདི་ཚུ་སྨོ་ཨི་ལེག་ཊོ་ནིག་ཝེསཊ་ཨ་ནི་བཟུམ་ཡོད་པ་ལས་ཨ་ལོ་འདི་ཚུ་ཕར་ལས་ཕར་བཤལ་ཏེ་གིས་འཛོལ། ལ་ལུ་ཅིག་ཅ་ལ་འཐུ་སྨོ་ཉིམ་འདི་ཚུ་ཨ་ནི་བཟུམ་འབད་བ་ཅིན་དེ་ལས་ཨ་ནི་གི་ཉེན་ཁ་མངམ་ལགས། ད་ང་བཅས་ཀྱིས་བཀག་ཐབས་འབད་ནི་གི་གཅིག་འདི་ང་བཅས་ཀྱི་སྲིད་བྱུས་ཀྱི་ཁ་ཐུག་ལས་ནེ་ཤ་ནཱལ་ལེཌ་སི་ཊེ་རེ་ཊི་ཇི་དང་ང་བཅས་ཀྱི་གཞུང་གིས་བཟོ་ནི་གི་ད་བཟོ་བའི་སྒང་ར་ཨིན། ད་ལྟོ་ང་བཅས་ཀྱིས་གསུང་གྲོས་གནང་བའི་སྒང་ཨིན། ཨ་ནི་འདི་ཚུ་ད་ད་ལས་ཕར་མཛད་འོང་། དེ་ལས་མི་སེར་འདི་ཚུ་ལུ་གོ་བ་བརྡ་སྤྲོད་ནི་གི་དེ་ལས་ང་བཅས་ཀྱི་གསོ་བའི་ལས་རོགས་པ་འདི་ཚུ་ལུ་རང་གི་མི་སྡེ་ནང་ལུ་རང་གི་ཀོ་མིའུ་ནི་ཊི་ནང་ལུ་ད་མི་སེར་ལུ་ག་དེ་སྦེ་གོ་བ་བརྡ་སྤྲོད་འབད་ནི་ཨིན་ན། དཔེ་འབད་བ་ཅིན་ཨ་ནི་བཟུམ་ཅིག་གི་གནས་སྟངས་འོང་པ་ཅིན་ཁོང་ལུ་དྲི་བ་དྲིས་ལན་ག་དེ་འབད་ནི་ཨིན་ན། ཨིན་ཝའི་རོན་མེན་ཊལ་ཧིསི་ཊོ་རི་ཊེ་ཀིང་ཟེར་མ་ཨ་ནི་འདི་ཚུ་ཁོང་འདི་ཚུ་ལུ་ཡོན་ཏན་བྱིན་ནི་གི་སྦྱོང་བརྡར་བྱིན་ནི་གི་ཅིག། དེ་ལས་གལ་སྲིད་ག་དེམ་ཅིག་སྦེ་ང་བཅས་ལུ་ད་ང་བཅས་ཀྱིས་སྔོན་མ་ཞིབ་དཔྱད་འབདཝ་ད་ཏེ་ཧ་ལམ་ཅིག་པར་སེན་ཊེཇ་ཧའི་སྦེ་ར་ཐོན་ཡོད་པ་ལགས། ད་ད་ལས་ཕར་ད་ཁོང་གི་ཨིན་ཝའི་རོན་མེནཊ་ང་བཅས་ཀྱིས་ཧིསི་ཊོ་རི་ཊེཀ་འབདཝ་ད་ཁོ་དྲི་བ་དྲིས་ལན་འབདཝ་ད་ལུ་ཨོ་ཀེ་ཉེན་ཁ་འདུག། དེ་ལས་ཤུལ་ལས་ང་བཅས་ཀྱིས་སྨན་ཁང་ནང་ལས་ཕར་ཕེ་སི་ལི་ཊི་ཡོད་པའི་ང་བཅས་ཀྱིས་བརྟག་དཔྱད་འབད་ནི་གི་ཞིབ་དཔྱད་འབད་ནི་གི་ཕེ་སི་ལི་ཊི་ཡོད་པ་ཅིན་དེ་ལས་ཁོང་འདི་ཚུ་ཞིབ་དཔྱད་འབད། དེ་ལས་ད་སྨན་བཅོས་ལ་ལུ་ཅིག་ལུ་སྨན་བཅོས་འབད་ནི་གི་གནས་སྟངས་འོང་རུང་ང་བཅས་ཀྱིས་འབད་དགོ་ལགས། ཨ་ནི་བཟུམ་སྦེ་རིམ་པ་བཞིན་དུ་ཡོད་ལགས། ནཱ་བཟུམ་ཅིག་འབད་བ་ཅིན་ད་སྨན་ཁང་ནང་ལུ་ཟས་བཅུད་ཁྱད་ཆོས་སྦེ་ཕྱག་ལཱ་གནངམ་མས་ལགས། ད་ཨ་ནི་འབདཝ་ད་ལུ་ད་སྲིད་བྱུས་ཚུ་གི་ཐད་ཁར་ལས་ཞ་རྩི་དང་འབྲེལ་བའི་གི་ག་དེ་སྦེ་ཡོད་ག་ཟེར་ལགས། ཟས་བཅུད་ཀྱི་དོན་ལུ། ཏེ་ད་ཧེ་མ་ལས་ར་ད་ང་བཅས་ག་ར་གིས་མཁྱེན་ས་ཨིན་སྨོ་ལགས། ད་ཟས་བཅུད་འདི་མ་པ་ལས་ར་ད་ལེགས་ཤོམ་སྦེ་ཟ། དེ་ལས་གཟུགས་ཁམས་སྒྲིང་སྒྲིང་བཞག་ནི་དེ་ལུ་འདི་ཁག་ཆེ་ཏོག་ཏོ་ཨིན་ཟེར་ལགས། ད་ད་རེས་ཀྱི་གནས་སྟངས་ནང་འབད་བ་ཅིན་ཞ་རྩི་དང་འབྲེལ་བའི་གི་སྲིད་བྱུས་འདི་ཚུ་ཡང་ཡོད་ག་ཟེར་ལགས། ལགས། ད་ལྟོ་ཌོག་ཊར་གྱིས་གསུངས་དོ་བཟུམ་སྦེ་ར་ཨིན་ལགས་མ་པ། ཏེ་ཨ་ནི་རོ་ཧེ་མ་ཧེ་མ་འབད་བ་ཅིན་མ་པ་ཧེ་མ་ལས་ཡོད་དོ་འོང་ལགས། ད་ཅི་འགོ་དང་པ་གི་དྲི་བ་བཀོད་དོ་བཟུམ་སྦེ་ར་ཧེ་མ་ལས་ཨ་ནི་བཟུམ་ཧེ་བི་མེ་ཊལསི་གི་ཨ་ནི་བཟུམ་ཞ་རྩི་དང་འདྲཝ་ད་རུང་གཞན་མི་འདུག་སྨོ་ལགས། བཅུད་ཨ་ནི་ཀེཌ་མི་ཡམ་ལོ་མེང་ག་ནིསི་ལོ་ཨ་ནི་བཟུམ་བཅུད་རྣམ་པ་མ་འདྲཝ་ལེ་ཤ་འདུག། ང་བཅས་གཟུགས་ཁར་མ་དགོ་མི་དེ་ལས་གཟུགས་ཁར་ལུ་དགོ་མི་གི་བཅུད་ཅིག་ཁར་གནམ་མེད་ས་མེད་ཨིན་ཊར་ཨེཀཊ་ཟེར་གཅིག་གིས་གཅིག་ལུ་སྨོ་ལགས། ཕྱག་ལེན་ནང་ལུ་གནོད་པ་རྐྱབ་མི་གི་ལེ་ཤ་འདུག། དེ་འབདཝ་ད་ཧེ་མ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་བཟུམ་གྱི་ཞིབ་འཚོལ་རེ་འབད་འབདཝ་མེད། འབདཝ་ད་ལུ་དེ་ལས་མི་གིས་ཕར་ཁ་བཏང་སའི་ས་གོ་མིན་ནུག་པ་ལགས། ད་ད་ལྟོ་ཏེ་དུས་དང་བསྟུན་སྨོ་ལགས་ག་ར་རོགས་ཨ་ནི་ཞིབ་འཚོལ་དང་འཁྲིལ་ཏེ་ཨེ་བི་ཌེནསི་བེསི་ཟེར་སླབ་མས་སྨོ་ལགས། ག་ར་ག་ཅི་ར་འབད་དེ་འབད་རུང་ཡང་ཏེ་རོགས་ཕར་ཞིབ་འཚོལ་ཅིག་ནང་ལུ་རྡོག་རྡོག་རིལ་རི་སྦེ་ཏེ་ཝའི་ཨིན་པས་མས། གནས་ཚད་ཨ་ནེམ་ཅིག་འདུག། ང་བཅས་འབྲུག་པའི་གི་ཟས་སྤྱོད་ཀྱི་གནས་ཚད་ཨ་ནེམ་ཅིག་འདུག་ཟེར་ཨ་ནི་བཟུམ་མའི་རྡོག་རྡོག་རིལ་རི་སྦེ་སྟོན་ནི་ཡོདཔ་ད་ལུ་ཏེ་འདི་ནང་ལུ་ང་བཅས་ཀྱིས་ད་ཝའི་ད་ཧེ་མ་ཨ་ནི་བཟུམ་གྱི་ལོ་རྒྱུས་ར་མེད། ད་ད་ལྟོ་ཨ་ནི་བཟུམ་ཨ་ནི་སྦེ་ཐོནམ་མས་ཟེརཝ་ད་ལུ་ཨ་ཙི་རྣམ་རྟོག་ལང་སི་སི་སྦེ་མཇལཝ་མས་པ་ལགས། ཏེ་དེ་སྦེ་མེན་པས་ཟེར་ལགས། ད་ད་རེས་ཏེ་རོགས་ནཱ་ལས་ང་བཅས་ཀྱིས་ཨ་ནི་བཟུམ་ཞ་རྩི་དང་འབྲེལ་བའི་གི་ཏེ་ད་འཆར་གཞི་འདི་ཚུ་ཡང་བརྩམས་ཏེ་འདུག། དེ་ལས་ང་བཅས་ར་གི་ཟས་བཅུད་ཀྱི་ནེ་ཤ་ནཱལ་ནིའུ་ཊི་རི་ཤཱན་སི་ཊེ་རེ་ཊི་ཇི་ཟེར་སྨོ་ལགས། ཨ་ནི་བཟུམ་འདི་ཚུ་ཡང་ཏེ་ཧེ་མ་ལས་ར་ཏེ་རོགས་འཆར་གཞི་བརྩམས་ཏེ་ཡོད། ད་ད་ལས་ཕར་གྱི་འཆར་གཞི་འདི་ཚུ་ནང་ལུ་ཡང་ཨ་ནི་བཟུམ་འདི་ཚུ་ཏེ་ད་གཟུགས་ཁར་མ་དགོ་མི་གི་བཅུད་ཞ་རྩི་རྐྱངམ་ཅིག་མེན་མས་ལགས། དེ་དང་འདྲཝ་བཅུད་ལེ་ཤ་འདུག་ལགས། ཨ་ནི་བཟུམ་འདི་ཚུ་ཡང་ག་ར་ད་ག་དེ་སྦེ་མི་ལུ་གོ་བ་བརྡ་སྤྲོད་ག་དེ་སྦེ་འབད་ནི་ཨིན་ན། དེ་ལས་གོ་བ་བརྡ་སྤྲོད་འབད་ཕར་ལོགས་མི་གི་ཏེ་ཤེས་ཚད་འདི་ཚུ་ཚར་ཅིག་སྨོ་ལགས། ང་བཅས་ཀྱིས་ག་དེམ་ཅིག་ཤེས་པས་ག། ཕར་ལོགས་མི་འདི་ཚུ་གིས་ཨ་ལུ་ཨའི་གིས་འབད་བ་ཅིན་འདི་གི་ཏེ་ཞ་རྩི་འདི་ཚུ་གི་སྐོར་ལས་ག་དེ་སྦེ་ཤེས་པས་ག། ཏེ་བཞེས་སྒོ་བྱིན་ཐངས་སྐོར་ལས་ག་དེ་སྦེ་ཤེས་པས་ག། ཨ་ནི་བཟུམ་འདི་ཚུ་བཅོ་ཁ་རྐྱབ། དེ་ལས་འདི་དང་བསྟུན་བསྟུན་མི་གི་ཏེ་ང་བཅས་ཀྱིས་ནཱ་མར་འཆར་གཞི་གསརཔ་ལེ་ཤ་བརྩམ་ནི་གི་ཨ་ནི་འཆར་གཞི་ནང་འདུག་ཟེར་ཞུ་དོ་ལགས། ད་ ཟས་བཅུད་ཀྱི་ཐད་ཁར་ལུ་སྨོ་ལགས། ཟས་བཅུད་ཀྱི་ཐད་ཁར་ལུ་གནམ་མེད་ས་མེད་ཏེ་ངོས་ལེན་འབད་དེ་གིས་སྦེ་འཆར་གཞི་འདི་ཚུ་བརྩམས་ཏེ་གིས་སྦེ་འབད་གེ་ཟེརཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ཀྱི་ད་ང་བཅས་ད་ཟས་བཅུད་ཁྱད་ཆོས་ཟེར་སླབ་མས་ལགས། ཌའི་ཊི་ཤཱན་སྦེ་ར་སྨན་ཁང་ནང་ལཱ་འབད་མི་དང་གཅིག་ཁར་ལྟ་བུ་ན་བུ་ང་བཅས་དྲི་བ་དྲིས་ལན་འབད་སྨོ་ལགས། ཟས་བཅུད་སྐོར་ལས་དྲི་བ་དྲིས་ལན་འབད་སྡོདཔ་ད་ལུ་ཧ་གོ་ཡི་པ་ལགས། ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་ཕུཌ་ཌེ་ཊ་བེསི་ཟེར་སླབ་མས་སྨོ་ལགས། ང་བཅས་ཀྱི་བཞེས་སྒོ་འདི་ཨ་ནི་བཟུམ་ཅིག་ཟ་དོ་ཟེར། དེ་ལས་ང་བཅས་ཀྱི་ཨིན་ཊེཀ་སར་ཝེ་ཟེར་སླབ། དཔེ་འབད་བ་ཅིན་ནཱ་མེ་ཌམ་གིས་སྨོ་ལགས། ཉིནམ་གཅིག་ནང་ལུ་དུས་ཕོག་ཅིག་ཚར་གསུམ་བཞེས་པ་ཅིན་དུས་ཕོག་གསུམ་ནང་ལུ་བཞེས་སྒོ་བཅུད་ག་བཟུམ་བཞེསཔ་ཨིན་ན། ལྟོ་གི་བཅུད་ཅི་ནི་གི་བཅུད་ག་དེམ་ཅིག་བཞེསཔ་ཨིན་ན། པྲོ་ཊིན་གྱི་བཅུད་ག་དེམ་ཅིག་བཞེསཔ་ཨིན་ན། སྣུམ་གྱི་བཅུད་ག་དེམ་ཅིག་བཞེསཔ་ཨིན་ན། ཨ་ནི་བཟུམ་གྱི་སར་ཝེ་ཟེར་ང་བཅས་ཞིབ་འཚོལ་ཅིག་ར་འབད་འབདཝ་མིན་ནུག་ལགས། སོ་ཨ་ནི་བཟུམ་འབད་འབདཝ་ཅིག་ཡོད་པ་ཅིན་ང་བཅས་ཀྱིས་ནཱ་མར་གོ་བ་བརྡ་སྤྲོད་འབད་མི་གིས་འབད་རུང་འདྲ། དེ་ལས་ད་ང་བཅས་ར་གི་ལཱ་གི་ཐད་ཁར་ལུ་འབད་དེ་ང་བཅས་ལྟ་བུ་ན་བུ་ད་དཔེར་ན་རུང་ཅི་ནི་ནད་གཞི་ཡོད་མི་འདྲཝ་ཡང་ཅིན་གཟུགས་ཉམས་ཚད་ལས་བརྒལ་མི་འདྲཝ་ལ་ལུ་ཉམས་མ་པ་ལས་བཏང་མ་བཏུབ་མི་འདི་ཚུ་ང་བཅས་འབད་སར་འོང་འབདཝ་ད་ལུ་ང་བཅས་དྲི་བ་དྲིས་ལན་འབད་ལྟཝ་ད་ལུ་ཧ་གོ་ཡི་པ་ལགས། དེ་ལས་ང་ར་གིས་ཨ་ནི་དཔེ་ཆ་ལྟ་སྡོད་པའི་ནམ་དུས་ལུ་ཞིབ་འཚོལ་ཅིག་འབད་ཡི་ལགས། ང་འབྲུག་པའི་གི་བཞེས་སྒོ་ཡོདཔ་ཅིག་35དེ་ཅིག་ང་བཅས་ཀྱིས་ནིའུ་ཊི་རི་ཤཱན་ཨེ་ན་ལི་སིསི་ཟེར་ཏེ་བཅུད་ང་བཅས་ཀྱི་ཅི་ནི་གི་བཅུད་ག་དེམ་ཅིག་ཡོད་ག། ཁྲག་བཏང་ནི་གི་བཅུད་ག་དེ་སྦེ་འདུག་ག། བི་ཊ་མིན་ག་དེ་སྦེ་འདུག་ག། ཚྭ་གི་བཅུད་ག་དེ་སྦེ་འདུག་ག། ཨ་ནི་བཟུམ་ཅིག་འབད་ཡི། དེ་ལས་ད་རུང་ང་བཅས་ཀྱི་ང་བཅས་འབྲུགཔ་འདི་ཚུ་གིས་མང་ཆེ་ཤོས་ཅིག་བཞེས་སྒོ་འདི་ཨ་ཙི་ཅིག་གཡུས་ཁར་མི་ནགཔ་གི་ལུགས་སྲོལ་སྦེ་ར་བཞེསཔ་མས་པ་ལགས། ཁྲོམ་ཁར་སྡོད་མི་འབད་རུང་འདྲ། དེ་ལས་ལྟོ་འདི་ཨ་ཙི་མང་སུ་སྦེ་བཞེས་སྨོ་ལགས། དེ་ལས་བཅུད་དགོ་མི་གི་བཅུད་ང་ད་ཅི་ཞུ་དོ་བཟུམ་སྦེ་པྲོ་ཊིན་ལོ་ཟེར་མི་གི་བཅུད་འདི་ཚུ་ཨ་ཙི་ཉུང་སུ་སྦེ། དེ་ལས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་འདི་ང་བཅས་ནཱ་ང་བཅས་ར་གི་ད་རྒྱལ་ཡོངས་ཀྱི་གསོ་བའི་ལྷན་ཁག་གི་ཞིབ་འཚོལ་དང་ནང་ལས་འབད་རུང་ཏེ་མི་རློབས་ཡོདཔ་ཅིག་བརྒྱ་ཆ་ལས་75དེ་ཅིག་གིས་ཏེ་ཉིནམ་གཅིག་ནང་ལུ་ཨ་ནི་ཚོད་བསྲེ་དང་ཤིང་འབྲས་འདི་ཚུ་ལངམ་སྦེ་མི་བཞེས་པས་ཟེར་ཨ་ནི་སྦེ་ར་ཐོན་ཏེ་འདུག་ལགས། ཨ་ནི་འབདཝ་ད་ལུ་བཞེས་སྒོ་གི་བཅུད་འདི་ཚུ་ཏེ་ལེགས་ཤོམ་སྦེ་ཕར་གོ་བ་བརྡ་སྤྲོད་འབད་དེ་འབད་རུང་ང་བཅས་རྒྱབ་ཁུངས་ཅིག་སྨོ་ལགས། ཨ་ནི་ལུ་ཨ་ནི་སྦེ་ཐོན་ཏེ་ང་བཅས་ཀྱི་བཞེས་སྒོ་བཞེས་ཐངས་ནང་ལུ་ཨ་ནེམ་ཅིག་འཛོལ་བ་འདུག། ང་བཅས་ཀྱིས་ཨ་ནི་པྲོ་ཊིན་ཟེར་མི་འདི་ལངམ་སྦེ་མི་བཞེས་པས། ཏེ་དེ་ལས་མ་པ་ལས་ར་ཁ་ལས་མར་ལུ་དགོ་མི་གི་བཅུད་འདི་ཚུ་ལེགས་ཤོམ་ཅིག་སྦེ་མི་བཞེས་པས་ཟེར་གིན། དེ་ལས་ང་བཅས་ཀྱིས་ཏེ་ད་ལྟོ་མ་པ་ཞིབ་འཚོལ་ག་དེམ་ཅིག་འབད་དེ་འབད་རུང་ཆང་དང་ཏམ་ཁུ་འདི་ཚུ་སྐོར་ལས་འདི་བཙུགས་ཏེ་ར་འོངམ་མས་ལགས། མ་པ་ཨ་ནི་ཞིབ་འཚོལ་ནང་ལུ། དེ་འབདཝ་ད་གཅིག་འདི་ང་བཅས་ཀྱི་ད་རྡོག་མ་འདི་ལགས། རྡོག་མ་གི་འདི་ང་བཅས་རོགས་ཕྱི་རྒྱལ་ཁབ་གཞན་ཁ་ལས་ཕར་ང་བཅས་ཀྱི་སའུཐ་ཨིསཊ་ཨེ་ཤི་ཡན་རྒྱལ་ཁབ་འདི་ཚུ་ནང་ལས་ཕར་མེན་མར་ལོ་དེ་ལས་ཐའི་ལེནཌ་ལོ་ཟེར་སྨོ། ཨ་ནི་བཟུམ་ནང་ལས་ཕར་གནམ་མེད་ས་མེད་རྡོག་མ་ཟ་མི་ཡོད་ལགས། ཨ་ནི་བཟུམ་ནང་ལས་ཕར་རོགས་ཨ་ནི་ཁ་གི་ཀེན་སར་འདི་ཚུ་དང་དེ་ལས་ཨ་ནི་བཟུམ་ཧེ་བི་མེ་ཊལ་གྱི་ཏེ་རོགས་རྡོག་མ་འདི་ཚུ་གཅིག་ཁར་ཨ་ནི་སྦེ་ཞིབ་འཚོལ་འབད་འབདཝ་འདུག་ལགས། རྡོག་མ་ཚད་ལས་བརྒལ་སྦེ་ཟ་སྟེ་འབད་རུང་རྡོག་མ་གི་རིགས་འདི་ཚུ་ནང་ལས་ཕར་ཏེ་ཞ་རྩི་དང་ཨ་ནི་བཟུམ་གྱི་བཅུད་འདི་ཚུ་ཐོབ་ཨིན་ཟེར་ལགས། སོ་ཨ་ནི་བཟུམ་འདི་ཚུ་ཡང་ཏེ་ད་ང་བཅས་ར་ནཱ་ལུ་ཡང་གོ་སྐབས་འདུག་ཟེར་ལགས། ཨ་ནི་བཟུམ་བརྟག་དཔྱད་འབད་ནི་གི། ལགས། ད་ཞ་རྩི་གི་ཐད་ཁར་འདི་ད་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་འདི་ཚུ་བཏང་བཏང་ས་ར་ཡོད། ཏེ་ད་རྒྱལ་ཡོངས་ཀྱི་གནས་ཚད་ཁར་ར་ད་ལྟོ་ཚ་གྱང་ཅན་ཅིག་ལུ་འགྱུར་ཏེ་འདུག་པ་ལགས། ཏེ་ད་རྒྱལ་ཁབ་ཡར་རྒྱས་འགྱོཝ་ད་ལུ་ག་ར་རང་རང་སོ་སོའི་ལཱ་འབད་དགོ་པས། ཕམ་འདི་ཚུ་ཡང་དེ་སྦེ་མས་སྨོ་ལགས། ཏེ་ཨ་ནི་འབདཝ་ད་ཨ་ལུ་འདི་ཚུ་ལུ་ད་དྲུང་འཚོ་ནཱ་གིས་ད་ཨ་ལུ་དྲུང་འཚོ་སྦེ་ལོ་ལེ་ཤ་ཕྱག་ཞུ་བའི་སྐབས་ལུ་ད་ནཱ་གིས་གནས་སྟངས་རེ་གཟིགས་ཅི་ག་ལགས། ད་ཨ་ནི་བཟུམ་སྦེ་ཨ་ལུ་ལུ་ཞ་རྩི་མེན་ཏེ་འབད་རུང་ཡང་ལྕགས་ཀྱི་ཨ་ནི་བཟུམ་སྦེ་ཐོ་ཤུགས་སྦེ་ཐོ་སྦོམ་སྦེ་ཕོག་ཕོགཔ་ཅིག་ལགས། ལགས་སོ། ད་ལྟོ་ང་བཅས་ཀྱི་ད་ནེ་ཤ་ནཱལ་ལེཌ་སར་ཝེ་སྨོ། ཨ་ནི་འདི་འགོ་དང་པ་འབད་འབདཝ་ཨིན་ལགས། རྒྱལ་ཁབ་ནང་ལུ། ད་ང་བཅས་ཀྱི་ང་བཅས་དྲུང་འཚོ་འདི་ཚུ་ལུ་ཡང་ང་བཅས་མ་པ་ཨ་ནི་འདི་གནས་ཚུལ་གསརཔ་ཙམ་ཅིག་ཨིན་ལགས། ང་བཅས་འབྲུག་རྒྱལ་ཁབ་ནང་འདི། ད་མ་པ་ང་བཅས་ཀྱི་ཨེ་ཝི་ཌེནསི་ནང་ལུ་སྨོ་རོགས་ཞིབ་འཚོལ་འབདཝ་ད་ལུ་ཞ་རྩི་འབད་རུང་སོ་སོ་ཧེ་བི་མེ་ཊལསི་སྨོ་ཀེཌ་མི་ཡམ་ལོ་ཨར་སེ་ནིཀ་ལོ་ཨ་ནི་འདི་ཚུ་གི་གནོད་ནི་གི་ཨེ་ཝི་ཌེནསི་འདི་ཧ་ལམ་ཡོད་ལགས། ད་ང་བཅས་ཀྱིས་འབྲེལ་བ་འཐབ་ད་ལུ་ད་ཨ་ནི་ཧེ་བི་མེ་ཊལསི་འདི་ཚུ་གིས་གཙོ་བོ་ར་ཐེབས་སྦེ་གནོད་ནི་གི་རྟགས་མཚན་འདི་ཚུ་འདི་ང་བཅས་ཀྱིས་བརྗོད་མས་པ་ལགས་ཨ་རྟག་ར། ད་དེ་འབདཝ་ད་ལུ་ད་རིག་པ་ལུ་ཐོ་ཕོག་མི། ཁྲག་གི་ཚད་འདི་ཉུང་ཤོས་སྦེ་ཡོད་མི། དེ་ལས་མཁལ་རྡོག་ལུ་སྨོ་ཨ་ནི་བཟུམ་ཨེ་ཕེཀཊ་འགྱོ་མི། ཨ་ནི་བཟུམ་སྦེ་ད་མཆིནམ་ལུ་ཨ་ནི་འདི་ཚུ་ལུ་ཧ་ལམ་ཅིག་ཐོ་ཕོག་མི་ཨ་ལུ་འདི་ཚུ་ཨིན། ད་ང་བཅས་ཀྱིས་ད་ལྟོ་འདི་ད་ཨེ་ཝི་ཌེནསི་གེཔ་ཟེར་སླབ་ཨིན་ལགས། ད་ད་ལས་ཕར་ང་བཅས་ཀྱིས་ད་ཞིབ་འཚོལ་འབད་དགོ་རི་སརཆ་འབད་དགོ་ཨེ་རི་ཡ་འདི་ཨ་ནི་འདི་ཚུ་ཨིན་མས་ལགས། ད་ང་བཅས་ཀྱིས་ད་ལས་ཕར་སོ་ང་བཅས་ཀྱིས་ཨ་ལུ་ཨ་ནི་བཟུམ་རྟགས་མཚན་ཡོད་མི་འདི་ཚུ་ལུ་དེ་ལས་ག་ཅི་གི་གནད་དོན་གྱིས་སྦེ་ཨ་ནི་བཟུམ་བྱུང་བྱུངམ་ཨིན་ན་ད་ད་ལས་ཕར་ང་བཅས་ཀྱི་རི་སརཆ་ཨེ་རི་ཡསི་འདི་ཚུ་ཨིན་མས་ལགས། ད་ལགས། ལགས་ལགས། ད་རིས་ནཱ་གཉིས་ཀྱིས་ད་དུས་ཚོད་བཏོན་ཏེ་སྦེ་ཞ་རྩི་དང་འབྲེལ་བའི་གནོད་པ་དང་བཀག་ཐབས་དེ་ལས་ཟས་བཅུད་ལེགས་ཤོམ་ཟ་དགོ་པའི་གི་སྐོར་ལས་འདི་ཚུ་ཁ་གསལ་སྦེ་གསུངས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། དེ་བཟུམ་སྦེ་ར་ལས་རིམ་གཟིགས་མི་ག་ར་ལུ་ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ན་ཧིང་ ཞ་རྩི་དང་འབྲེལ་བའི་གི་གནས་ཚད་བལྟ་ནི་གི་དོན་ལུ་ཞིབ་འཇུག་ཅིག་འབད་ནུག་ལགས། ཏེ་འདི་ནང་ལུ་ད་ཨ་ལུ་ལོ་6་གི་མན་ཆད་འབད་མི་དང་རྒན་ཤོས་འདི་ཚུ་ལུ་ཞ་རྩི་གི་གནོདཔ་སྦེ་ཐོན་དོ་ཡོདཔ་ལས་ད་ཟས་བཅུད་ཟ་དགོཔ་འདི་གནམ་མེད་ས་མེད་ཁག་ཆེ་བས། ཏེ་འདི་མ་ཚད་ཕམ་འདི་ཚུ་གིས་འབད་དེ་འབད་རུང་ཡང་འགན་ཁུར་ཐེབས་འབག་སྟེ་གིས་སྦེ་ཨ་ལུ་འདི་ཚུ་རིག་པ་གོང་འཕེལ་འདི་ཚུ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ཨ་ལུ་འདི་ཚུ་ལགཔ་འདི་ཚུ་དུས་ཚོད་ཁར་འཁྱུ་དེ་ལས་ཟས་བཅུད་འདི་ཚུ་ལེགས་ཤོམ་སྦེ་བྱིན་དགོཔ་འདི་གནམ་མེད་ས་མེད་གལ་ཆེ་བས་ཟེར་ཞུ་ནི། བཀའ་དྲིན་ཆེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་འདི་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་འདི་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་འདི་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེའི་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་ དེའི་མཐའ་མ་ཡོད་མི་ནགས་ཚལ་ཚུ་ནང་ལས་ཕར་ཆད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་བལ་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo and a very warm welcome to BBS News with me, Tandin Phuntsho. In the headlines, youth entrepreneurship driven by necessity cost the country over 2.7 billion ngultrum annually. Better infrastructure and connectivity spur reverse migration in Mongar. And more Bhutanese footballers join top foreign leagues. Dawa Tshering signs with Bangladesh's Fortis FC. In towns and villages, young people are opening shops, selling food and running small businesses. Many do so out of necessity. A report on youth entrepreneurship finds that many young people turn to business because they lack other employment options, not because they have identified market opportunities. This has led to an estimated loss of more than 2.7 billion ngultrum every year to Bhutan's economy during the period 2018 to 2022. Youth Entrepreneurship in Bhutan, Building Pathways to Job Creation report shows that between 2018 and 2022, the number of young people interested in starting a business increased sevenfold. However, most of these ventures were driven by limited employment opportunities rather than market demand. These youth-led businesses are termed as necessity entrepreneurship, where individuals turn to self-employment due to a lack of alternative income sources. So necessity entrepreneur, think of it as someone who has no choice, can't find a job, can't find something that they like doing, but they need to have an income. And out of no choice, they start doing something. And whereas an opportunity entrepreneur is someone who has, with intention and with an idea, they want to start a business. Many of the business are started by youths who are not studying, not working, and not learning any job skills at the moment. In Bhutan, we have a lot of necessity entrepreneurs because, again, youth unemployment is high, right? And even if they have the skill, they're not able to find the job. And even if they get a job, many times they don't like the culture, the job satisfaction. And in Bhutan, we have many necessity entrepreneurs because we have many structural problems. According to the report, if necessity-driven entrepreneurs had been supported to transition into opportunity-based businesses, it could have contributed 1.4% to the GDP. Data from the report shows that necessity-driven entrepreneurs earn less than opportunity entrepreneurs. While necessity entrepreneurs reached an average of 28,000 ngultrum in 2022, opportunity entrepreneurs earned more, reaching nearly 34,000 ngultrum per month. However, challenge remains in supporting necessity entrepreneurs to scale up. Currently, the country does not have an entrepreneurship strategy to address these gaps. The Ministry of Industry, Commerce and Employment is working on a national entrepreneurship strategy which would support business grow. The intervention that the department is initiating is, of course, hand-holding support to the entrepreneurs. We are looking into designing tailor-made capacity building programs, targeted intervention for the different categories, different levels of entrepreneurs. For now, strengthening support for business growth and productivity will be critical in enabling youth-led enterprises to contribute more meaningfully to the economy. This is Kinley Bidha for BBS News. More than 300 members of the Tourism Transport Group are volunteering at the Gelephu Mindfulness City during the tourism off-season. The group says this period is the only opportunity to contribute, as earlier rounds of volunteerism coincided with peak tourism activities. Over the next five days, the volunteers will clear debris and level land across about 51 acres between the airport and the town areas. The group, comprising guides, drivers, tour operators, hotel owners, former monks and family members, is managing their own food and accommodation during the voluntary service. དྲན་ཤེས་ཁྲོམ་གྱི་འཛིན་སྐྱོང་ཁོངས་ལས་སྦེ་ཏེ་ང་བཅས་ཀྱིས་ཏེ་ཐེངས་བཞི་དེ་ཅིག་འགོ་འདྲེན་འཐབ་ནུག། དེའི་སྐབས་ལུ་ཏེ་ང་བཅས་ར་ We could not participate in the early rounds of volunteerism as we were busy with our tourism works. We also cannot wait for the next rounds as the tourist season will begin soon. Therefore, we came forward during the off-season to volunteer for the next five days and work hard to help achieve His Majesty's vision. ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལུ་ཏེ་ཕྱག་ཕྱི་ཞུ་ནི་སྦེ་ཏེ་དེ་སྦེ་བཅར་ཡི་ཟེར་ཞུ་ནི་ལགས། A delegation led by the Tsu-la Lopen of the Central Monastic Body will participate in the second Global Buddhist Summit in New Delhi. The two-day summit begins this Saturday and being hosted by India's Ministry of Culture in collaboration with the International Buddhist Confederation. The Global Buddhist Summit, it will bring together around 200 Buddhist leaders, scholars, practitioners, and policymakers from India and across the world to reflect on contemporary global challenges through the lens of the Dharma. The long-standing trend of rural homes remaining empty as families migrate to urban centers is beginning to reverse in parts of Mongar. Local leaders say increased development activities and improved connectivity are encouraging people to return. While the shift is still in its early stages, local leaders describe the emerging trend as both promising and sustainable. Houses that once remained locked are now coming back to life at Yangbari in Mongar's Gongdo Gewog. The Gewog, which recorded over 50 Gungtong or empty households, is now seeing a surge in construction of new houses. Local leaders say this construction boom is a clear indication of reverse migration, where families return from urban centers to resettle in their villages. According to local authorities, Gongdo Gewog saw over 15 families returning to the village in the last 4 years. Among them is 37-year-old Dorji Tenzin. Born and raised in Thimphu, he worked for a private company after completing high school. Dorji recently decided to return to village with his family. He is now busy laying the foundation for his home in Yangbari. ཏེ་བར་སྐབས་ཅིག་ལས་ད་ནཱ་ག་རི་ལམ་ལས་ཐོན་ཏེ་འབད་ཞིནམ་ལས་ད་ཅི་ང་བཅས་ནཱ་ཡང་བ་རི་འདི། Our village was considered remote, but has gradually undergone significant development. One is road, which has been fundamental to our community's progress. Moreover, the cost of living in the capital is high. For people like me, with limited education and work experience, life there is not easy. In contrast, here in the village, expenses are manageable with increasing opportunities and scopes to make income. That's why we decided to return. Similarly, 55-year-old Rinchen Choje, a retired soldier, is closely supervising the construction of his single-story house. Originally from Nagor in Silambi, he purchased a plot of land in Yangbari for its suitable climate, business prospect, and better basic amenities. The road is better and the plot of land I bought is accessible. Similarly, water is abundant here and weather is moderate. Back in Nagor, it would be cold at this time of the year. The land is fertile. If we can work, we can grow maize, vegetable and chilli for commercial purpose. Beyond addressing the long-standing issue of Gungtong or empty households, the shift has brought tangible benefits and opportunities for those who remained behind. They say increasing population makes it easier to propose and implement developmental plans and activities. In just 4 years, the number of households in my Gewog has increased from 68 to 82. This growth has made it more convenient for us, especially when dealing with human-wildlife conflict. As the returnees clear their lands for farming, the area around the village becomes more settled, which keeps the wild animals at bay. ཤུལ་ལས་ཕར་སྡོད་མི་ད་ང་བཅས་ར་ནཱ་གཡུས་ཁར་འོང་སྨོ་ཤིག་ལགས། People returning to village and those who buy land and settle in Yangbari brought along many benefits. A larger population makes it easier to develop plans for our Chiwog. Moreover, as more people return, they clear the once barren land surrounding our farms, which reduces damage from wild animal attacks. ད་ཁོང་ཚུ་གིས་ད་ས་གོ་ཟ་ཅིག་སྦེ། For now, with better road and market access, people of Yangbari now grow pineapple as their main source of income. Areca nut farming is also gaining momentum in the community. While these commodities are among the promising business prospects attracting villagers to return, tourism is also slowly picking up in the region. As more families return, the Gewog is already working on expanding drinking water system and other services to accommodate increasing households in the community. Yangbari's experience offers a glimpse of how improved infrastructure and opportunity can bring back families back home in Mongar, which recorded over 670 empty households as of last year. For Namgay Wangchuk in Mongar, Tashi Dekar, BBS News. The Thimphu District Court sentenced two men to life imprisonment and 9 years in prison, respectively, for murdering a man in Hejo, Thimphu in 2024. The court found that a dispute over a borrowed lage escalated into a fight during which 21-year-old Karma Tshewang initially assaulted the deceased with a wooden rod. Later that night, he returned and stabbed him in the abdomen, causing fatal injuries. The man passed away in the hospital. The court also established that an accomplice, 27-year-old Kezang Jamtsho, instigated and encouraged the offence. He was convicted of accomplice liability. CCTV footage and witness testimonies supported the prosecution. Young volunteers are taking the lead in driving social innovation in the capital. A three-day Upshift boot camp, supported by the Bhutan Youth Development Fund, is underway in Thimphu, with the program uniquely led and facilitated by young youth volunteers. The Bhutan Youth Development Fund is supporting the three-day Upshift boot camp for 20 members of Young Volunteers in Action, also known as YVIA. Five young leaders are leading the program. The boot camp is designed to build creativity, leadership, and problem-solving skills through hands-on learning. The program also encourages participants to develop quick prototypes and pitch solutions to local challenges. Three-day program is a social innovation program we're hosting. It is led by the youth volunteers itself, and it is a social innovation boot camp where we're teaching young volunteers in action from Thimphu Dzongkhag. We're teaching them about 21st century skills and digital tools to be used and other core pillars of the Upshift program. Her Royal Highness Princess Chimi Yangzom Wangchuck, the Vice President of the Fund, introduced the program in 2022. Since then, it has grown into a nationwide youth-led initiative, now implemented in 36 schools and engaging around 2,500 young people. The entire objective of this program is to cultivate a culture of peer-to-peer teaching. The past Upshift program used to be a boot camp hosted by the school for 3 days, and it is taught by the teachers itself. The teachers are trained and then they train the other students. But this time it's different because it's led and taught by the young volunteers itself. The Thimphu Boot Camp begins with identifying and understanding community problems, followed by solution design and rapid prototyping, and concludes with final team presentations and pitches. The initiative reflects YDF's continued commitment to empowering young people to take an active role in addressing community challenges in line with its vision of a better today, a brighter tomorrow for Bhutan's youth. With youth leading from the front, the Upshift Boot Camp is shaping a new generation of change makers ready to turn ideas into action. For Karma Wangdi, Kezang Chophel, BBS News. And in sports, Bhutan defeated Maldives 4-2 in their fourth match of the inaugural SAFF Women's Futsal Championship in Thailand this evening. Bhutan opened the scoring in the 6th minute, but Maldives equalized just 3 minutes later. The Bhutanese side regained the lead by scoring again in the final 7 minutes of the first half. Bhutan added two more goals in the second half. Maldives pulled one back in the closing minutes, but Bhutan maintained control to secure the win. Bhutan will now take on India on Friday before facing Nepal in the final match on Sunday. The number of Bhutanese footballers joining international clubs continues to grow, with forward Dawa Tsering becoming the latest to make the move this season. Dawa has signed with Fortis FC, a top division side competing in the Bangladesh Football League. This marks his second international stint, having previously played for India's Delhi FC. The 27-year-old left winger from Trashigang made his debut for the Bhutan national team at just 18, featuring against Palestine in the Asian Cup qualifiers. Since then, he has represented the country at numerous international tournaments. Moreover, he was named the most valuable player of last season's BOB Bhutan Premier League. Dawa hopes to use this opportunity to showcase his talent and help the club secure more victories. BBS attempted to contact Dawa for a comment but was unavailable. However, in a post shared on Fortis FC's official Facebook page, Dawa expressed his excitement about joining the club and his commitment to the coming up season. I'm very happy and honored to join Fortis FC Limited for the upcoming season. I'm really excited to meet my teammates, the coaching staff, and the Fortis FC supporters very soon. I promise to work hard, stay disciplined, and give my maximum effort on and off the field. Fortis FC is a professional football club based in Bangladesh that competes in the Bangladesh Football League, the country's top-tier competition, and currently sits second in the league table. According to the Bhutan Football Federation, the growing presence of Bhutanese players in international clubs reflects the steady development of football in the country. Recently we see a lot of Bhutanese footballers are going abroad to pursue their career as a footballers, professional football, and which is a good sign for Bhutan football, you know, like a sign for the improvement. They are getting good competitive match, trying to get a lot of exposure, and definitely these players will put a lot of values after coming back to, you know, coming back to Bhutan and represent the national team. Currently, four Bhutanese footballers are signed with top division clubs outside Bhutan, including one in Myanmar National League and three in Bangladesh Football League. Besides highlighting the growing competitiveness of Bhutanese football, the trend is also expected to inspire more young players to pursue professional careers abroad. Namgay Wangdi for BBS News. And Hong Kong China secured a comfortable 51-run win over Malaysia in the ongoing Lotus Cup Women's T20 International Tri-Series at Gelephu today. Batting first, Hong Kong China put up an imposing total of 164 runs thanks to a brilliant century by captain Natasha, who scored 100 off 70 balls. In response, Malaysia found the target challenging and were unable to build strong partnerships, eventually falling short as Hong Kong China's bowlers kept the pressure on. Hong Kong China will next take on host Bhutan tomorrow as the Tri-Series continues. A recap of main stories. Youth entrepreneurship driven by necessity cost the country over 2.7 billion ngultrum annually. Better infrastructure and connectivity spur reverse migration in Mongar. And more Bhutanese footballers join top foreign leagues. Dawa Tsering signs with Bangladesh's Fortis FC. And in the weather forecast, partly to mostly cloudy weather is expected over the country during the next 3 days. Gusty winds are likely at isolated places of the country during the same period. That is the news from BBS. All our stories on our website bbs.bt and social media platforms. Thank you for your time. Goodbye. The Royal Civil Service Commission announces 10 Nirup Wangchuk scholarships funded by the Government of India for the 2026 intake across various fields of study, such as for civil service sector, seven slots, program MSc Biotechnology, MSc Clinical Psychology, MSc Medical Surgical Nursing, MSc Pediatric Nursing, MSc Radiotechnology, Master of Biomedical Engineering, MA Economics, MSc Blockchain Technology or Internet of Things, MTech Urban Planning, Master in Geodesy, MSc Chemistry, Master in Linguistics. For non-civil service sectors, three slots. Field of study: Renewable Energy, Hydropower and Energy Systems, MSc or MTech Hydropower Engineering, Renewable Energy, Energy Systems and Management, Agriculture, Food Technology and Agribusiness Management, MSc Agriculture, MSc or MTech Food Technology, MSc Agribusiness Management, Sustainable Agriculture, Tourism, Hospitality and Experience Economy, Masters in Tourism and Hospitality, MSc Sustainable Tourism, Wellness Tourism, Experience Economy and Destination Management, ICT, Digital Transformation, Data Science and Cybersecurity, MSc or MTech Data Science, AI, Machine Learning, Cybersecurity, Digital Transformation, Financial Technology, Manufacturing, Industrial Engineering and Sustainable Mining, MTech Manufacturing or Industrial Engineering, Industry 4.0, Materials Engineering, Mining Engineering. Deadline for submission of application is on 16th of February 2026. The National Pension and Provident Fund invites expression of interest for contract work for construction of residential building, Samtse G+3 building with dismantling of old G+2 building from W3 category of work. Tender documents must be submitted within 23rd of January 2026 before 2:30 PM. The Tenzin Education Consultancy and Placement Firm is now accepting student enrollments for the May and July 2026 intakes. Choose Tenzin ECPF and take advantage of exclusive offers available to our valued clients. Special offer on English proficiency test. Enjoy 50% off on PTE or IELTS test fees when you choose Tenzin ECPF. Tenzin Education Consultancy and Placement Firm is a direct agent of the following Australian universities: Curtin University, Edith Cowan University, Murdoch University, the University of Adelaide, Charles Darwin University. Why choose Tenzin ECPF? Trusted and professional guidance, affordable and transparent solutions, end-to-end support at every step, GS or SOP preparation. Contact us today. Office located at Thimphu Plaza Building, 3rd floor, room number 301, or 02341335 or 77172757, or email at tenzinecpf@gmail.com, or you may log on to www.tenzinecpf.com. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of Ngultrum 50,000 for setting a forest fire and 200 Ngultrums per acre for area damage. Restoration costs for damages of Ngultrum 100 per tree and Ngultrum 50 per pole, and suppression cost of Ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. As the new year begins, we are excited to share new programs for January 2026. Explore the evolution of artificial intelligence in The Big Idea Behind AI, produced by Art of the Problem. From early experiments with matchboxes and beads to AI systems that can reason, create, and understand language, this documentary reveals how machines learn to think layer by layer. Airing on 5th January at 7 PM. Award-winning filmmaker Dennis Schmelz travels to Bhutan in search of happiness and discovers a quieter truth found in ancient temples, wise monks, and still moments above Taktsang. What Bhutan Taught Me About Happiness by Dennis Schmelz airs 12th January at 7 PM. We are excited to present a special program on the traditional day of offering, also known as Chunipa Losar, airing on 19th January at 7 PM. Finally, discover the remarkable adaptability of communities in Vietnam and Laos in this compelling documentary by Andrew Fraser. Witness how remnants of war were turned into tools for everyday life, a powerful story of resilience, ingenuity, and hope, airing on 27th January at 7:30 PM. Wishing all our viewers a very happy new year and happy Nyilo. For more information and an archive of our home production, do visit our social media pages and YouTube channel. Watch Channel 3 and learn something. Kuzuzangpo and welcome to today's panel discussion on a silent but serious health threat affecting our children, lead exposure. I'm your host, Samten Dolkar. Over the past few weeks, as you might have seen and heard, BBS has been closely following this issue from news reports to current affairs programs. We have looked into where lead might be hiding in our environment, from household items and children's toy, and more importantly, what it's doing to our children's health. But here's what's even more alarming. Children who are malnourished or anemic are more likely to absorb lead into their bodies. That means this isn't just an environmental issue. It is also a nutrition issue. So today, we are bringing this conversation further with two expert voices. Joining us is Doctor Tulsi, a pediatrician from the National Referral Hospital, who has been talking about this issue time and again, la doctor, and who in fact sees this impact firsthand and can speak to how lead exposure shows up in our children's health. Next up, we have Tenzin Wangchuk, a nutritionist with the hospital, who will help us understand how children's diets and nutritional status affect their vulnerability to toxins. Now, thank you for joining us and welcome, la. Now, we'll start the question with Doctor you la. Now, Doctor, you have been speaking about lead and its impact on children. Oftentimes, like, you have been repeatedly, I mean, you know, telling people about this whole thing. Now, let's talk about numbers. How and what kind of cases do you receive every day, on everyday basis? Thank you very much once again. The issue of lead toxicity came after the first lead survey in Bhutan. And all of us are aware the prevalence of high blood level of lead in our population is quite alarming. Actually, the exposure of lead toxicity in our context is quite new for us. This is the first evidence that has come up after the national survey. But we do come across children with signs and symptoms that are consistent to that can happen by lead toxicity. Nice, nice. Now, Tenzin, now because this entire conversation is about nutrition and lead, now how exactly does poor nutrition, like particularly iron or calcium deficiency, make children more vulnerable to these toxins like lead? Okay, kuzuzangpo everyone, and thank you for this opportunity la. So this is quite fascinating as well as significant la, because the lead and iron use the same pathway for absorption la, something called DMT1 transporter in the gut. So when the child is low in iron and the body, they signals the transporter and that grabs the lead la. And we know that lead is found in many household items like the old wall paints, the old toys, and contaminated water, the dust that the children play outside, or like many day-to-day household utensils and other stuffs la. And it's not just the iron. They also, when the kids are low in vitamin D or calcium, the absorption of lead. So it's not just the iron la. Even the low store of vitamin D and calcium also contributes to absorbing more lead in the system la. So this is why the dietary diversity is very important la. So when we look at our dietary pattern, we lack dietary diversity la. So we have seen that from multiple surveys conducted by the ministry that Bhutanese dietary pattern in general has a very low intake of high biological value proteins, which are good source of iron and vitamins. And also there's a very minimum intake of fruits and vegetables which are rich in antioxidants, polyphenols, which also help absorption of iron in the body la. So when we have low storage of iron, when the child is nutritionally anemic, when they have a nutritional anemia, so it mimics the lead as a iron, and they tend to absorb more lead in the body la. Yes, yes. Now, Doctor, since you have been dealing with children on everyday level, and as I think, I'm sure a lot of parents want to know how would they identify that their children have lead poisoning. So what are some of the symptoms? Okay, thank you very much. The first and the most important thing what we should know is, like, we are at risk of exposure to lead. There is lead in the environment, okay? And the lead goes into the body through various mechanisms, through ingestion, through the food which is contaminated, through inhalation of the lead dust, through the skin having chemicals and, you know, intoxicant in our cosmetics, and various method. And when this lead accumulates in the body, initially it may be asymptomatic. Even though it is asymptomatic, it can have harmful effect inside the body. It may not show any symptoms initially, but when the level of lead increases in the body, then child will start showing sign and symptom. The first symptoms, or the first sign that child, the lead will go and accumulate in the blood, in the bone. Then it will go and hamper the neurotransmitters in the brain, and it accumulates there. So child will have subtle developmental delays, may intelligence poor, no, he will not be doing well. And as the level of lead increases in the body, it affects other organ system, mainly the blood, no, where through various mechanisms, it has lot of mechanism how lead leads to iron, through oxidative stress, where the membrane will be affected, where even the heme synthesis, no, because of the enzymes are affected. This, it will hamper through various mechanisms, and child will appear pale, no? Then the symptom associated with pallor, low hemoglobin, no? Like, he will get easily tired, no? He will not be able to walk as much as his friends can. He will breathe fast to meet the oxygen level. That is one related to thing. And other symptoms like in the abdomen, he can have abdominal colic sometime when they will come with abdominal cramps and pains. Then there may be, you know, symptoms related to kidney. So these are various symptoms, even sometimes nausea, no, loss of appetite, irritability, and when it goes higher, then it will mainly, if the lead level are very high, it will really affect the brain and they will go into coma, and the symptoms vary according to the level of lead in the blood. Yes, yes. Now, I think one of you can respond to this question, or both of you can. The modality between lead exposure and the relationship between lead exposure and being malnourished or anemic, how is it la, Doctor? And Tenzin la, is it because, you know, a child is exposed to lead, that's how they become malnourished or anemic, or when a child is anemic, then they are more prone to lead exposure? Okay, let's, what we have to understand, in a growing child, his metabolism, no, the food requirement per body weight is high. The rate of respiration, the way he breathes, is also high. And usually, to meet this requirement, the rate of absorption of nutrient is also high. And when a child is exposed to, or when anybody is exposed to lead, for example, an adult will absorb maybe around 5 to 10% of the lead that is ingested. But a child will absorb maybe 40 to 50% of the ingested lead. The proportion of lead absorption into the body is high. And when you are malnourished, that means there is lack of essential important nutrients like iron, vitamin D, for that matter, vitamin C. Then this nutrient have to compete with lead for absorption. And that is how in a malnourished child, when they are exposed to lead, there will be absorption of lead into the body, and it will have a harmful effect on the body. So, one thing is, in a malnourished child, the rate of absorption or the proportion of absorption of the lead will be higher. On the other side, lead itself can lead to some kind of malnutrition like anemia and vitamin D deficiency. It is interrelated. Yes, yes. Do you have anything to say? Yes, true la, like the doctor mentioned here, the children under 5 are most vulnerable and their bodies tend to absorb more of the nutrient and unfortunately the toxins la. So, and to add to that, they have a higher nutritional needs as well as the poor dietary intake la. And these are the very high risk group la. And in Bhutan, we commonly see meals which are dominated by high in carbohydrate, very low intake of proteins, and minimal intake of fruits and vegetables. And also not just the children under 5 la, even the adolescents and the adults, they consume lots of ultra-processed foods, which again comes with some sort of heavy metals in itself la. And these are also contributing to even the school-going childrens and adolescents, even the adults today consume lots of ultra-processed food, which are deprived of healthy nutrients and which has also heavy metals in itself la. Yes, yes. So maybe our nutritionist here can also share with us some of the locally available food that children could take so that they are less prone to lead exposure. And perhaps also because I also have a toddler at home, and I know that children, they usually do not like eating healthy vegetables and fruits. So what are some of the ways that you want to suggest so that it becomes easier for parents to actually feed their children with, you know, nutritious foods, like meals? I think when it comes to healthy meal or a nutritious meal, I think we know that it has to be a balanced diet. And when we say balanced diet, it should comprise of the nutrients that are essential for your body. And the nutrients of concern here is iron and vitamin C, calcium and vitamin D la. So when we say iron, we have to focus on the foods that are rich source of iron, especially the animal source foods, which are high biological value proteins la. So you have to include this protein source in every meal la. So in general, we Bhutanese do not consume protein in every meal. Forget about every meal. We do not consume a high protein diet every day la. Some, they only consume, like, maybe three to four times a week. And the good news is that we have many locally available foods that are rich in these important and essential nutrients la, like iron, which comes from all the animal source foods like egg, poultry, fish, and also green leafy vegetables. And with that, we also need to add vitamin C rich foods like oranges, lemons, or the bell peppers or other fruits and vegetables which are fresh la. And to increase the intake of vitamin D, we need to again add, if possible, we can add the seafoods. And also, in general, when we talk about dietary diversity, we have lots of locally available foods that are rich in these essential nutrients la. So the nutrient of concern here is, one is iron la, which comes from, like, all these animal source foods, especially the high biological value proteins la, which are, we say, are bioavailable compared to the plant-based proteins. And also the vitamin C, which helps in absorption of iron, which comes from the foods like citrus fruits, bell peppers, green leafy vegetables and all. And another nutrient of importance is vitamin D, which also comes from the animal source foods as well as exposure to sunlight on a daily basis. And our Bhutanese dietary pattern in general has more of carbohydrates in it la. and we lack dietary diversity, and multiple national health and nutrition surveys have shown that we lack dietary diversity, and we, like, more than 75% of the Bhutanese population consume less than four servings of vegetables and fruits in a day. So if we can improve the dietary diversity in a family, not just to the children below 5 la, even the pregnant woman, when she is pregnant, we can improve her dietary habit so that she can have a very good outcome of the pregnancy. Yes. And what about ways? Because, like I said earlier, children are very picky about their foods. So if, you know, there's any sort of, you know, mix and match of foods that we can actually incorporate so that our children can really take in these healthy foods. Yes, it's very difficult to feed a toddler. Most of the toddlers are very picky nowadays. And we can, like, when we just chop the vegetables or fruits, and when it comes to feeding a child, it's always a problem. And most of the toddlers nowadays, they are picky eaters. So to tackle that, I think we can use some sort of techniques while preparing food la. For example, instead of serving vegetable bowl, we can, like, stir fry it and blend it and use it as a gravy for the food that the children likes. For example, if the child likes to eat chicken, we can use, say, broccoli or carrot as a blended gravy for that chicken dish and then serve to the children. Like that, they can have the nutrient that they need without knowing that they are actually eating the broccoli or a carrot itself la. Okay. So these are the ways to feed the children. Yes. Now, Doctor, you said in the beginning that this kind of study on lead exposure in children is first time in Bhutan. So now I'm sure, I mean, pediatric department has its own challenges, but how difficult it is for yourself and your colleagues to, you know, actually, in fact, detect and diagnose, you know, lead-related issues in children? Thank you once again. Currently, in our department, we do come across children with intellectual disabilities, developmental delays. There are a lot of children with anemia and abdominal colics, you know, where we investigate and we are not able to conclude the causes. Now, the way forward, at the moment, lead is not the first thing that we think about in our OPD, because there are more other common causes that we have to exclude and tackle. We focus on them. Now, as we have the evidence, there is high prevalence of lead in our children and in the population. We have to sensitize our health professionals, especially the grassroots level, where they will be, some of them are already completed the training. They will be taught how to take pediatric environmental history at the risk of exposure, and there will be some kind of screening. And when they come to hospital, the specialist will also have to know how to take pediatric environment history. And at the moment, in our health facility, we do not have the facility to do blood lead level, which is not a priority at the moment. Yes. There are other things, because it's quite cost intensive. But the way forward, depending on the gravity of the situation, we are having a dialogue to formulate a Bhutan lead strategy. And then all these facilities, the training of the health professionals, the skills, soft component will come as a package in the following time. No, as we, so currently, we are not equipped with the detection and treatment of lead, though there are facilities outside. But are there cases like one, you know, memorable case that you have handled since the study came out, and then you found out that that's lead? Actually, we have not done any correlation studies. I'm not part of the lead study team. Yes. I just have the data which they have shared with us. But I think when we take it forward, when we have the lead level survey and when we have our kits, if we have a further research, that is the area of research, further research in the country. Yes, yes. Now, before we close, one quick piece of advice from both of you la, if you could keep it very brief la. I mean, maybe an advice from both of you on, you know, ways to help protect, you know, parents, help protect children from lead exposure, whether through diet or awareness. What would that be la? In short, like, the most important thing that parents should know is, like, there is a risk of lead exposure, and all the environmental preventive measures, including where children goes and plays in the risky area like workshop and, you know, landfills, and to keep our own home environment. If your house is very old with the old paints and all, maybe we have to look into that. And most important thing is to mop your house clean and, you know, toys that children play, and make it a regular habit to wash their hands because of the risky behavior. They have hand to mouth behavior, and also comply and then focus on healthy diets. Yes, yes. Anything? Okay, so if we want to protect our children, I think we have to start with their plate la. So from a nutritional point of view, I think it's important that we plan their diet properly with diversity, especially reducing the intake of carbohydrates and increase the intake of protein-rich foods, which has abundance of micronutrients la. So if we can meet the protein intake target, then ultimately the iron deficiency, vitamin deficiencies and mineral deficiencies will be solved. Yes. So focus on a balanced and a diverse diet. Yes, yes la. So thank you to both of you for coming today la. So, and I think it's a really good reminder about the power of nourishing meals to our children la. So, and then to our viewers la, like Tenzin said, it's a very good statement that he made. To avoid lead exposure, I think the basic thing we need to do is start from our plate. So it's a good reminder. Thank you so much to Tenzin, and thank you to the viewers. The Royal Civil Service Commission announces 10 Nehru Wangchuck scholarships funded by the Government of India for the 2026 intake across various fields of study, such as for civil service sector, seven slots, program MSc Biotechnology, MSc Clinical Psychology, MSc Medical Surgical Nursing, MSc Pediatric Nursing, MSc Radiotechnology, Master of Biomedical Engineering, MA Economics, MSc Blockchain Technology or Internet of Things, MTech Urban Planning, Master in Geodesy, MSc Chemistry, Master in Linguistics. For non-civil service sectors, three slots. Field of study: Renewable Energy, Hydropower and Energy Systems, MSc or MTech Hydropower Engineering, Renewable Energy, Energy Systems and Management, Agriculture, Food Technology and Agribusiness Management, MSc Agriculture, MSc or MTech Food Technology, MSc Agribusiness Management, Sustainable Agriculture, Tourism, Hospitality and Experience Economy, Masters in Tourism and Hospitality, MSc Sustainable Tourism, Wellness Tourism, Experience Economy and Destination Management, ICT, Digital Transformation, Data Science and Cybersecurity, MSc or MTech Data Science, AI, Machine Learning, Cybersecurity, Digital Transformation, Financial Technology, Manufacturing, Industrial Engineering and Sustainable Mining, MTech Manufacturing or Industrial Engineering, Industry 4.0, Materials Engineering, Mining Engineering. Deadline for submission of application is on 16th of February 2026. The National Pension and Provident Fund invites expression of interest for contract work for construction of residential building, Samtse G+3 building with dismantling of old G+2 building from W3 category of work. Tender documents must be submitted within 23rd of January 2026 before 2:30 PM. The Tenzin Education Consultancy and Placement Firm is now accepting student enrollments for the May and July 2026 intakes. Choose Tenzin ECPF and take advantage of exclusive offers available to our valued clients. Special offer on English proficiency test. Enjoy 50% off on PTE or IELTS test fees when you choose Tenzin ECPF. Tenzin Education Consultancy and Placement Firm is a direct agent of the following Australian universities: Curtin University, Edith Cowan University, Murdoch University, the University of Adelaide, Charles Darwin University. Why choose Tenzin ECPF? Trusted and professional guidance, affordable and transparent solutions, end-to-end support at every step, GS or SOP preparation. Contact us today. Office located at Thimphu Plaza Building, 3rd floor, room number 301, or 02341335 or 77172757, or email at tenzinecpf@gmail.com, or you may log on to www.tenzinecpf.com. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of Ngultrum 50,000 for setting a forest fire and 200 Ngultrums per acre for area damage. Restoration costs for damages of Ngultrum 100 per tree and Ngultrum 50 per pole, and suppression cost of Ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. As the new year begins, we are excited to share new programs for January 2026. Explore the evolution of artificial intelligence in The Big Idea Behind AI, produced by Art of the Problem. From early experiments with matchboxes and beads to AI systems that can reason, create, and understand language, this documentary reveals how machines learn to think layer by layer. Airing on 5th January at 7 p.m. Award-winning filmmaker Dennis Schmelz travels to Bhutan in search of happiness and discovers a quieter truth found in ancient temples, wise monks, and still moments above Taktsang. What Bhutan Taught Me About Happiness by Dennis Schmelz airs 12th January at 7 p.m. We are excited to present a special program on the traditional day of offering, also known as Chunipa Losar, airing on 19th January at 7 p.m. Finally, discover the remarkable adaptability of communities in Vietnam and Laos in this compelling documentary by Andrew Fraser. Witness how remnants of war were turned into tools for everyday life, a powerful story of resilience, ingenuity, and hope, airing on 27th January at 7:30 p.m. Wishing all our viewers a very happy new year and happy Nyilo. For more information and an archive of our home production, do visit our social media pages and YouTube channel. Watch Channel 3 and learn something. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and a very warm welcome to BBS News with me, Tandin Phuntsho. In the headlines, youth entrepreneurship driven by necessity cost the country over 2.7 billion ngultrum annually. Better infrastructure and connectivity spur reverse migration in Mongar. And more Bhutanese footballers join top foreign leagues. Dawa Tsering signs with Bangladesh's Fortis FC. In towns and villages, young people are opening shops, selling food and running small businesses. Many do so out of necessity. A report on youth entrepreneurship finds that many young people turn to business because they lack other employment options, not because they have identified market opportunities. This has led to an estimated loss of more than 2.7 billion ngultrum every year to Bhutan's economy during the period 2018 to 2022. Youth Entrepreneurship in Bhutan, Building Pathways to Job Creation report shows that between 2018 and 2022, the number of young people interested in starting a business increased sevenfold. However, most of these ventures were driven by limited employment opportunities rather than market demand. These youth-led businesses are termed as necessity entrepreneurship, where individuals turn to self-employment due to a lack of alternative income sources. So necessity entrepreneur, think of it as someone who has no choice, can't find a job, can't find something that they like doing, but they need to have an income. And out of no choice, they start doing something. And whereas an opportunity entrepreneur is someone who has, with intention and with an idea, they want to start a business. Many of the business are started by youths who are not studying, not working, and not learning any job skills at the moment. In Bhutan, we have a lot of necessity entrepreneurs because, again, youth unemployment is high, right? And even if they have the skill, they're not able to find the job. And even if they get a job, many times they don't like the culture, the job satisfaction. And in Bhutan, we have many necessity entrepreneurs because we have many structural problems. According to the report, if necessity-driven entrepreneurs had been supported to transition into opportunity-based businesses, it could have contributed 1.4% to the GDP. Data from the report shows that necessity-driven entrepreneurs earn less than opportunity entrepreneurs. While necessity entrepreneurs reached an average of 28,000 ngultrum in 2022, opportunity entrepreneurs earned more, reaching nearly 34,000 ngultrum per month. However, challenge remains in supporting necessity entrepreneurs to scale up. Currently, the country does not have an entrepreneurship strategy to address these gaps. The Ministry of Industry, Commerce and Employment is working on a national entrepreneurship strategy which would support business grow. The intervention that the department is initiating is, of course, hand-holding support to the entrepreneurs. We are looking into designing tailor-made capacity building programs, targeted intervention for the different categories, different levels of entrepreneurs. For now, strengthening support for business growth and productivity will be critical in enabling youth-led enterprises to contribute more meaningfully to the economy. This is Kinley Bidha for BBS News. More than 300 members of the Tourism Transport Group are volunteering at the Gelephu Mindfulness City during the tourism off-season. The group says this period is the only opportunity to contribute, as earlier rounds of volunteerism coincided with peak tourism activities. Over the next 5 days, the volunteers will clear debris and level land across about 51 acres between the airport and the town areas. The group, comprising guides, drivers, tour operators, hotel owners, former monks and family members, is managing their own food and accommodation during the voluntary service. དྲན་ཤེས་ཁྲོམ་གྱི་འཛིན་སྐྱོང་ཁོངས་ལས་སྦེ་ཏེ་ང་བཅས་ཀྱིས་ཏེ་ཐེངས་བཞི་དེ་ཅིག་འགོ་འདྲེན་འཐབ་ནུག། དེའི་སྐབས་ལུ་ཏེ་ང་བཅས་ར་ We could not participate in the early rounds of volunteerism as we were busy with our tourism works. We also cannot wait for the next rounds as the tourist season will begin soon. Therefore, we came forward during the off-season to volunteer for the next 5 days and work hard to help achieve His Majesty's vision. ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལུ་ཏེ་ཕྱག་ཕྱི་ཞུ་ནི་སྦེ་ཏེ་དེ་སྦེ་བཅར་ཡི་ཟེར་ཞུ་ནི་ལགས། A delegation led by the Tsu-Lha Lopen of the Central Monastic Body will participate in the second Global Buddhist Summit in New Delhi. The two-day summit begins this Saturday and being hosted by India's Ministry of Culture in collaboration with the International Buddhist Confederation. The Global Buddhist Summit, it will bring together around 200 Buddhist leaders, scholars, practitioners, and policymakers from India and across the world to reflect on contemporary global challenges through the lens of the Dharma. The long-standing trend of rural homes remaining empty as families migrate to urban centers is beginning to reverse in parts of Mongar. Local leaders say increased development activities and improved connectivity are encouraging people to return. While the shift is still in its early stages, local leaders describe the emerging trend as both promising and sustainable. Houses that once remained locked are now coming back to life at Yangbari in Mongar's Gondo Gewog. The gewog, which recorded over 50 gungtang or empty households, is now seeing a surge in construction of new houses. Local leaders say this construction boom is a clear indication of reverse migration, where families return from urban centers to resettle in their villages. According to local authorities, Gondo Gewog saw over 15 families returning to the village in the last 4 years. Among them is 37-year-old Dorji Tenzin. Born and raised in Thimphu, he worked for a private company after completing high school. Dorji recently decided to return to village with his family. He is now busy laying the foundation for his home in Yangbari. ཏེ་བར་སྐབས་ཅིག་ལས་ད་ནཱ་ག་རི་ལམ་ལས་ཐོན་ཏེ་འབད་ཞིནམ་ལས་ད་ཅི་ང་བཅས་ནཱ་ཡང་བ་རི་འདི། Our village was considered remote, but has gradually undergone significant development. One is road, which has been fundamental to our community's progress. Moreover, the cost of living in the capital is high. For people like me, with limited education and work experience, life there is not easy. In contrast, here in the village, expenses are manageable with increasing opportunities and scopes to make income. That's why we decided to return. Similarly, 55-year-old Rinchen Choje, a retired soldier, is closely supervising the construction of his single-story house. Originally from Nagor in Silambi, he purchased a plot of land in Yangbari for its suitable climate, business prospect, and better basic amenities. The road is better and the plot of land I bought is accessible. Similarly, water is abundant here and weather is moderate. Back in Nagor, it would be cold at this time of the year. The land is fertile. If we can work, we can grow maize, vegetable and chilli for commercial purpose. Beyond addressing the long-standing issue of gungtang or empty households, the shift has brought tangible benefits and opportunities for those who remained behind. They say increasing population makes it easier to propose and implement developmental plans and activities. In just 4 years, the number of households in my gewog has increased from 68 to 82. This growth has made it more convenient for us, especially when dealing with human-wildlife conflict. As the returnees clear their lands for farming, the area around the village becomes more settled, which keeps the wild animals at bay. གཞུང་ལས་ཕར་སྡོད་མི་ད་ང་བཅས་ར་ནཱ་གཡུས་ཁར་འོང་སྨོ་ཤིག་ལགས། People returning to village and those who buy land and settle in Yangbari brought along many benefits. A larger population makes it easier to develop plans for our chiwog. Moreover, as more people return, they clear the once barren land surrounding our farms, which reduces damage from wild animal attacks. ད་ཁོང་ཚུ་གིས་ད་ས་འོག་ཟ་ཅིག་འབད། For now, with better road and market access, people of Yangbari now grow pineapple as their main source of income. Areca nut farming is also gaining momentum in the community. While these commodities are among the promising business prospects attracting villagers to return, tourism is also slowly picking up in the region. As more families return, the gewog is already working on expanding drinking water system and other services to accommodate increasing households in the community. Yangbari's experience offers a glimpse of how improved infrastructure and opportunity can bring back families back home in Mongar, which recorded over 670 empty households as of last year. For Namgay Wangchuk in Mongar, Tashi Dakar, BBS News. The Thimphu District Court sentenced two men to life imprisonment and 9 years in prison, respectively, for murdering a man in Hejo, Thimphu in 2024. The court found that a dispute over a borrowed lage escalated into a fight during which a 21-year-old Karma Tshewang initially assaulted the deceased with a wooden rod. Later that night, he returned and stabbed him in the abdomen, causing fatal injuries. The man passed away in the hospital. The court also established that an accomplice, 27-year-old Kezang Jamtsho, instigated and encouraged the offence. He was convicted of accomplice liability. CCTV footage and witness testimonies supported the prosecution. Young volunteers are taking the lead in driving social innovation in the capital. A three-day Upshift boot camp, supported by the Bhutan Youth Development Fund, is underway in Thimphu, with the program uniquely led and facilitated by young youth volunteers. The Bhutan Youth Development Fund is supporting the three-day Upshift boot camp for 20 members of Young Volunteers in Action, also known as YVIA. Five young leaders are leading the program. The boot camp is designed to build creativity, leadership, and problem-solving skills through hands-on learning. The program also encourages participants to develop quick prototypes and pitch solutions to local challenges. Three-day program is a social innovation program we're hosting. It is led by the youth volunteers itself, and it is a social innovation boot camp where we're teaching young volunteers in action from Thimphu Dzongkhag. We're teaching them about 21st century skills and digital tools to be used and other core pillars of the Upshift program. Her Royal Highness Princess Chimi Yangzom Wangchuck, the Vice President of the Fund, introduced the program in 2022. Since then, it has grown into a nationwide youth-led initiative, now implemented in 36 schools and engaging around 2,500 young people. The entire objective of this program is to cultivate a culture of peer-to-peer teaching. The past Upshift program used to be a boot camp hosted by the school for 3 days, and it is taught by the teachers itself. The teachers are trained and then they train the other students. But this time it's different because it's led and taught by the young volunteers itself. The Thimphu Boot Camp begins with identifying and understanding community problems, followed by solution design and rapid prototyping, and concludes with final team presentations and pitches. The initiative reflects YDF's continued commitment to empowering young people to take an active role in addressing community challenges in line with its vision of a better today, a brighter tomorrow for Bhutan's youth. With youth leading from the front, the Upshift Boot Camp is shaping a new generation of change makers ready to turn ideas into action. For Karma Wangdi, Kezang Chophel, BBS News. And in sports, Bhutan defeated Maldives 4-2 in their fourth match of the inaugural SAFF Women's Futsal Championship in Thailand this evening. Bhutan opened the scoring in the 6th minute, but Maldives equalized just 3 minutes later. The Bhutanese side regained the lead by scoring again in the final 7 minutes of the first half. Bhutan added two more goals in the second half. Maldives pulled one back in the closing minutes, but Bhutan maintained control to secure the win. Bhutan will now take on India on Friday before facing Nepal in the final match on Sunday. The number of Bhutanese footballers joining international clubs continues to grow, with forward Dawa Tsering becoming the latest to make the move this season. Dawa has signed with Fortis FC, a top division side competing in the Bangladesh Football League. This marks his second international stint, having previously played for India's Delhi FC. The 27-year-old left winger from Trashigang made his debut for the Bhutan national team at just 18, featuring against Palestine in the Asian Cup qualifiers. Since then, he has represented the country at numerous international tournaments. Moreover, he was named the most valuable player of last season's BOB Bhutan Premier League. Dawa hopes to use this opportunity to showcase his talent and help the club secure more victories. BBS attempted to contact Dawa for a comment but was unavailable. However, in a post shared on Fortis FC's official Facebook page, Dawa expressed his excitement about joining the club and his commitment to the coming up season. I'm very happy and honored to join Fortis FC Limited for the upcoming season. I'm really excited to meet my teammates, the coaching staff, and the Fortis FC supporters very soon. I promise to work hard, stay disciplined, and give my maximum effort on and off the field. Fortis FC is a professional football club based in Bangladesh that competes in the Bangladesh Football League, the country's top-tier competition, and currently sits second in the league table. According to the Bhutan Football Federation, the growing presence of Bhutanese players in international clubs reflects the steady development of football in the country. Recently we see a lot of Bhutanese footballers are going abroad to pursue their career as a footballers, professional football, and which is a good sign for Bhutan football, you know, like a sign for the improvement. They are getting good competitive match, trying to get a lot of exposure, and definitely these players will put a lot of values after coming back to, you know, coming back to Bhutan and represent the national team. Currently, four Bhutanese footballers are signed with top division clubs outside Bhutan, including one in Myanmar National League and three in Bangladesh Football League. Besides highlighting the growing competitiveness of Bhutanese football, the trend is also expected to inspire more young players to pursue professional careers abroad. Namgyal Wangdi for BBS News. And Hong Kong China secured a comfortable 51-run win over Malaysia in the ongoing Lotus Cup Women's T20 International Tri-Series at Gelephu today. Batting first, Hong Kong China put up an imposing total of 164 runs thanks to a brilliant century by captain Natasha, who scored 100 off 70 balls. In response, Malaysia found the target challenging and were unable to build strong partnerships, eventually falling short as Hong Kong China's bowlers kept the pressure on. Hong Kong China will next take on host Bhutan tomorrow as the Tri-Series continues. A recap of main stories. Youth entrepreneurship driven by necessity cost the country over 2.7 billion ngultrum annually. Better infrastructure and connectivity spur reverse migration in Mongar. And more Bhutanese footballers join top foreign leagues. Dawa Tsering signs with Bangladesh's Fortis FC. And in the weather forecast, partly to mostly cloudy weather is expected over the country during the next 3 days. Gusty winds are likely at isolated places of the country during the same period. That is the news from BBS. All our stories on our website bbs.bt and social media platforms. Thank you for your time. Goodbye. The Royal Civil Service Commission announces 10 Nehru Wangchuck scholarships funded by the Government of India for the 2026 intake across various fields of study, such as for civil service sector, seven slots, program MSc Biotechnology, MSc Clinical Psychology, MSc Medical Surgical Nursing, MSc Pediatric Nursing, MSc Radiotechnology, Master of Biomedical Engineering, MA Economics, MSc Blockchain Technology or Internet of Things, MTech Urban Planning, Master in Geodesy, MSc Chemistry, Master in Linguistics. For non-civil service sectors, three slots. Field of study: Renewable Energy, Hydropower and Energy Systems, MSc or MTech Hydropower Engineering, Renewable Energy, Energy Systems and Management, Agriculture, Food Technology and Agribusiness Management, MSc Agriculture, MSc or MTech Food Technology, MSc Agribusiness Management, Sustainable Agriculture, Tourism, Hospitality and Experience Economy, Masters in Tourism and Hospitality, MSc Sustainable Tourism, Wellness Tourism, Experience Economy and Destination Management, ICT, Digital Transformation, Data Science and Cybersecurity, MSc or MTech Data Science, AI, Machine Learning, Cybersecurity, Digital Transformation, Financial Technology, Manufacturing, Industrial Engineering and Sustainable Mining, MTech Manufacturing or Industrial Engineering, Industry 4.0, Materials Engineering, Mining Engineering. Deadline for submission of application is on 16th of February 2026. The National Pension and Provident Fund invites expression of interest for contract work for construction of residential building, Samtse G+3 building with dismantling of old G+2 building from W3 category of work. Tender documents must be submitted within 23rd of January 2026 before 2:30 PM. The Tenzin Education Consultancy and Placement Firm is now accepting student enrollments for the May and July 2026 intakes. Choose Tenzin ECPF and take advantage of exclusive offers available to our valued clients. Special offer on English proficiency test. Enjoy 50% off on PTE or IELTS test fees when you choose Tenzin ECPF. Tenzin Education Consultancy and Placement Firm is a direct agent of the following Australian universities: Curtin University, Edith Cowan University, Murdoch University, the University of Adelaide, Charles Darwin University. Why choose Tenzin ECPF? Trusted and professional guidance, affordable and transparent solutions, end-to-end support at every step, GS or SOP preparation. Contact us today. Office located at Thimphu Plaza Building, 3rd floor, room number 301, or 02341335 or 77172757, or email at tenzinecpf@gmail.com, or you may log on to www.tenzinecpf.com. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. As the new year begins, we are excited to share new programs for January 2026. Explore the evolution of artificial intelligence in The Big Idea Behind AI, produced by Art of the Problem. From early experiments with matchboxes and beads to AI systems that can reason, create, and understand language, this documentary reveals how machines learn to think layer by layer. Airing on 5th January at 7 PM. Award-winning filmmaker Dennis Schmelz travels to Bhutan in search of happiness and discovers a quieter truth found in ancient temples, wise monks, and still moments above Taktsang. What Bhutan Taught Me About Happiness by Dennis Schmelz airs 12th January at 7 p.m. We are excited to present a special program on the traditional day of offering, also known as Chunipa Losar, airing on 19th January at 7 p.m. Finally, discover the remarkable adaptability of communities in Vietnam and Laos in this compelling documentary by Andrew Fraser. Witness how remnants of war were turned into tools for everyday life, a powerful story of resilience, ingenuity, and hope, airing on 27th January at 7:30 p.m. Wishing all our viewers a very happy New Year and Happy Nyilo. For more information and an archive of our home production, do visit our social media pages and YouTube channel. Watch Channel 3 and learn something. Kuzuzangpo and welcome to today's panel discussion on a silent but serious health threat affecting our children, lead exposure. I'm your host, Samten Dolkar. Over the past few weeks, as you might have seen and heard, BBS has been closely following this issue from news reports to current affairs programs. We have looked into where lead might be hiding in our environment, from household items and children's toy, and more importantly, what it's doing to our children's health. But here's what's even more alarming. Children who are malnourished or anemic are more likely to absorb lead into their bodies. That means this isn't just an environmental issue. It is also a nutrition issue. So today, we are bringing this conversation further with two expert voices. Joining us is Doctor Tulsi, a pediatrician from the National Referral Hospital, who has been talking about this issue time and again, la doctor, and who in fact sees these impacts firsthand and can speak to how lead exposure shows up in our children's health. Next up, we have Tenzin Wangchuk, a nutritionist with the hospital, who will help us understand how children's diets and nutritional status affect their vulnerability to toxins. Now, thank you for joining us and welcome, la. Now, we'll start the question with Doctor Yu, la. Now, Doctor, you have been speaking about lead and its impact on children. Oftentimes, like, you have been repeatedly, I mean, you know, telling people about this whole thing. Now, let's talk about numbers. How and what kind of cases do you receive every day, on everyday basis? Thank you very much once again. The issue of lead toxicity came after the first lead survey in Bhutan. And all of us are aware the prevalence of high blood level of lead in our population is quite alarming. Actually, the exposure of lead toxicity in our context is quite new for us. This is the first evidence that has come up after the national survey. But we do come across children with signs and symptoms that are consistent to that can happen by lead toxicity. Nice, nice. Now, Tenzin, now because this entire conversation is about nutrition and lead, now how exactly does poor nutrition, like particularly iron or calcium deficiency, make children more vulnerable to these toxins like lead? Okay, kuzuzangpo everyone, and thank you for this opportunity la. So this is quite fascinating as well as significant la, because the lead and iron use the same pathway for absorption la, something called DMT1 transporter in the gut. So when the child is low in iron and the body, they signals the transporter and that grabs the lead la. And we know that lead is found in many household items like the old wall paints, the old toys, and contaminated water, the dust that the children play outside, or like many day-to-day household utensils and other stuffs la. And it's not just the iron. They also, the when the kids are low in vitamin D or calcium, the absorption of lead. So it's not just the iron la, even the low store of vitamin D and calcium also contributes to absorbing more lead in the system la. So this is why the dietary diversity is very important la. So when we look at our dietary pattern, we lack dietary diversity la. So we have seen that from multiple surveys conducted by the ministry that Bhutanese dietary pattern in general has a very low intake of high biological value proteins, which are good source of iron and vitamins. And also there's a very minimum intake of fruits and vegetables, which are rich in antioxidants, polyphenols, which also help absorption of iron in the body. So when we have a low storage of iron, when the child is nutritionally anemic, when they have a nutritional anemia, so it mimics the lead as a iron, and they tend to absorb more lead in the body. Yes, yes. Now, Doctor, since you have been dealing with children on everyday level, and as I think, I'm sure a lot of parents want to know how would they identify that their children have lead poisoning. So what are some of the symptoms? Okay, thank you very much. The first and the most important thing what we should know is, like, we are at risk of exposure to lead. There is lead in the environment, okay? And the lead goes into the body through various mechanisms, through ingestion, through the food which is contaminated, through inhalation of the lead dust, through the skin having chemicals and, you know, intoxicant in our cosmetics, and various method. And when this lead accumulates in the body, initially it may be asymptomatic. Even though it is asymptomatic, it can have harmful effect inside the body. It may not show any symptoms initially, but when the level of lead increases in the body, then child will start showing sign and symptom. The first symptoms, or the first sign that child, the lead will go and accumulate in the blood, in the bone. Then it will go and hamper the neurotransmitters in the brain, and it accumulates there. So child will have subtle developmental delays, may intelligence poor, no, he will not be doing well. And as the level of lead increases in the body, it affects other organ system, mainly the blood, no, where through various mechanisms, it has lot of mechanism how lead leads to iron, through oxidative stress, where the membrane will be affected, where even the heme synthesis, no, because of the enzymes are affected. This, it will hamper through various mechanisms, and child will appear pale, no? Then the symptom associated with pallor, low hemoglobin, no? Like, you will get easily tired, no? He will not be able to walk as much as his friends can. He will breathe fast to meet the oxygen level. That is one related to thing. And other symptoms like in the abdomen, he can have abdominal colic sometime when they will come with abdominal cramps and pains. Then there may be, you know, symptoms related to kidney. So these are various symptoms, even sometimes nausea, no, loss of appetite, irritability, and when it goes higher, then it will mainly, if the lead level are very high, it will really affect the brain and they will go into coma, and the symptoms vary according to the level of lead in the blood. Yes, yes. Now, I think one of you can respond to this question, or both of you can. The modality between lead exposure and the relationship between lead exposure and being malnourished or anemic, how is it la, Doctor? And Tenzin la, is it because, you know, a child is exposed to lead, that's how they become malnourished or anemic, or when a child is anemic, then they are more prone to lead exposure? Okay, let's, what we have to understand, in a growing child, his metabolism, no, the food requirement per body weight is high. The rate of respiration, the way he breathes, is also high. And usually, to meet this requirement, the rate of absorption of nutrient is also high. And When a child is exposed to, or when anybody is exposed to lead, for example, an adult will absorb maybe around 5 to 10% of the lead that is ingested, but a child will absorb maybe 40 to 50% of the ingested lead. The proportion of lead absorption into the body is high. And when you are malnourished, that means there is lack of essential important nutrients like iron, vitamin D, for that matter, vitamin C, then this nutrient have to compete with lead for absorption. And that is how in a malnourished child, when they are exposed to lead, there will be absorption of lead into the body, and it will have a harmful effect on the body. So, one thing is, in a malnourished child, the rate of absorption or the proportion of absorption of the lead will be higher. On the other side, lead itself can lead to some kind of malnutrition like anemia and vitamin D deficiency. It is interrelated. Yes, yes. Do you have anything to say? Yes, true la, like the doctor mentioned here, the children under 5 are most vulnerable, and their bodies tend to absorb more of the nutrient and unfortunately the toxins la. So, and to add to that, they have a higher nutritional needs as well as the poor dietary intake la, and these are the very high risk group la. And in Bhutan, we commonly see meals which are dominated by high in carbohydrate, very low intake of proteins, and minimal intake of fruits and vegetables. And also not just the children under 5 la, even the adolescents and the adults, they consume lots of ultra processed foods, which again comes with some sort of heavy metals in itself la. And these are also contributing to even the school going childrens and adolescents, even the adults today consume lots of ultra processed food, which are deprived of healthy nutrients and which has also heavy metals in itself la. Yes, yes. So maybe our nutritionist here can also share with us some of the locally available food that children could take so that they are less prone to lead exposure. And perhaps also because I also have a toddler at home, and I know that children, they usually do not like eating healthy vegetables and fruits. So what are some of the ways that you want to suggest so that it becomes easier for parents to actually feed their children with, you know, nutritious foods, like meals? I think when it comes to healthy meal or a nutritious meal, I think we know that it has to be a balanced diet. And when we say balanced diet, it should comprise of the nutrients that are essential for your body. And the nutrients of concern here is iron and vitamin C, calcium and vitamin D la. So when we say iron, we have to focus on the foods that are rich source of iron, especially the animal source foods, which are high biological value proteins la. So you have to include this protein source in every meal la. So in general, we Bhutanese do not consume protein in every meal. Forget about every meal. We do not consume a high protein diet every day la. Some, they only consume, like, maybe three to four times a week. And the good news is that we have many locally available foods that are rich in these important and essential nutrients la, like iron, which comes from all the animal source foods like egg, poultry, fish, and also green leafy vegetables. And with that, we also need to add vitamin C rich foods like oranges, lemons, or the bell peppers or other fruits and vegetables which are fresh la. And to increase the intake of vitamin D, we need to again add, if possible, we can add the seafoods. And also, in general, when we talk about dietary diversity, we have lots of locally available foods that are rich in these essential nutrients la. So the nutrient of concern here is, one is iron la, which comes from, like, all these animal source foods. especially the high biological value proteins la, which are, we say, are bioavailable compared to the plant-based proteins, and also the vitamin C, which helps in absorption of iron, which comes from the foods like citrus fruits, bell peppers, green leafy vegetables and all. And another nutrient of importance is vitamin D, which also comes from the animal source foods as well as exposure to sunlight on a daily basis. And our Bhutanese dietary pattern in general has more of carbohydrates in it la. And we lack dietary diversity, and multiple national health and nutrition surveys have shown that we lack dietary diversity, and we, like, more than 75% of the Bhutanese population consume less than four servings of vegetables and fruits in a day. So if we can improve the dietary diversity in a family, not just to the children below 5 la, even the pregnant woman, when she is pregnant, we can improve her dietary habit so that she can have a very good outcome of the pregnancy. Yes. And what about ways? Because, like I said earlier, children are very picky about their foods. So, okay, if, you know, there's any sort of, you know, mix and match of foods that we can actually incorporate so that our children can really take in these healthy foods. Yes, it's very difficult to feed a toddler. Most of the toddlers are very picky nowadays. And we can, like, when we just chop the vegetables or fruits, and when it comes to feeding a child, it's always a problem. And most of the toddlers nowadays, they are picky eaters. So to tackle that, I think we can use some sort of techniques while preparing food la. For example, instead of serving vegetable bowl, we can, like, stir fry it and blend it and use it as a gravy for the food that the children likes. For example, if the child likes to eat chicken, we can use, say, broccoli or carrot as a blended gravy for that chicken dish and then serve to the children. Like that, they can have the nutrient that they need without knowing that they are actually eating the broccoli or a carrot itself la. Okay. So these are the ways to feed the children. Yes. Now, Doctor, you said in the beginning that this kind of study on lead exposure in children is first time in Bhutan. So now I'm sure, I mean, pediatric department has its own challenges, but how difficult it is for yourself and your colleagues to, you know, actually, in fact, detect and diagnose, you know, lead-related issues in children? Thank you once again. Currently, in our department, we do come across children with intellectual disabilities, developmental delays. There are a lot of children with anemia and abdominal colics, you know, where we investigate and we are not able to conclude the causes. Now, the way forward, at the moment, lead is not the first thing that we think about in our OPD, because there are more other common causes that we have to exclude and tackle. We focus on them. Now, as we have the evidence, there is high prevalence of lead in our children and in the population. We have to sensitize our health professionals, especially the grassroots level, where they will be, some of them are already completed the training. They will be taught how to take pediatric environmental history at the risk of exposure, and there will be some kind of screening. And when they come to hospital, the specialist will also have to know how to take pediatric environment history. And at the moment, in our health facility, we do not have the facility to do blood lead level, which is not a priority at the moment. Yes. There are other things, because it's quite cost intensive. But the way forward, depending on the gravity of the situation, we are having a dialogue to formulate a Bhutan lead strategy. And then all these facilities, the training of the health professionals, the skills, soft component will come as a package in the following time. No, so currently, we are not equipped with the detection and treatment of lead, though there are facilities outside. But are there cases like one, you know, memorable case that you have handled since the study came out, and then you found out that that's lead? Actually, we have not done any correlation studies. I'm not part of the lead study team. I just have the data which they have shared with us. But I think when we take it forward, when we have the lead level survey and when we have our kits, if we have a further research, that is the area of research, further research in the country. Yes, yes. Now, before we close, one quick piece of advice from both of you la, if you could keep it very brief la. I mean, maybe an advice from both of you on, you know, ways to help protect, you know, parents, help protect children from lead exposure, whether through diet or awareness. What would that be la? In short, like, the most important thing that parents should know is, like, there is a risk of lead exposure, and all the environmental preventive measures, including where children goes and plays in the risky area like workshop and, you know, landfills, and to keep our own home environment. If your house is very old with the old paints and all, maybe we have to look into that. And most important thing is to mop your house clean and, you know, toys that children play, and make it a regular habit to wash their hands because of the risky behavior. They have hand to mouth behavior, and also comply and then focus on healthy diets. Yes, yes. Anything? Okay, so if we want to protect our children, I think we have to start with their plate la. So from a nutritional point of view, I think it's important that we plan their diet properly with diversity, especially reducing the intake of carbohydrates and increase the intake of protein-rich foods, which has abundance of micronutrients la. So if we can meet the protein intake target, then ultimately the iron deficiency, vitamin deficiencies and mineral deficiencies will be solved. Yes. So focus on a balanced and a diverse diet. Yes, yes la. So thank you to both of you for coming today la. So, and I think it's a really good reminder about the power of nourishing meals to our children la. So, and then to our viewers la, like Tenzin said, it's a very good statement that he made. To avoid lead exposure, I think the basic thing we need to do is start from our plate. So it's a good reminder. Thank you so much to Tenzin, and thank you to the viewers. The Royal Civil Service Commission announces 10 Nehru Wangchuck scholarships funded by the Government of India for the 2026 intake across various fields of study, such as for civil service sector, seven slots, program MSc Biotechnology, MSc Clinical Psychology, MSc Medical Surgical Nursing, MSc Pediatric Nursing, MSc Radio Technology, Master of Biomedical Engineering, MA Economics, MSc Blockchain Technology or Internet of Things, MTech Urban Planning, Master in Geodesy, MSc Chemistry, Master in Linguistics. For non-civil service sectors, three slots. Field of study: Renewable Energy, Hydropower and Energy Systems, MSc or MTech Hydropower Engineering, Renewable Energy, Energy Systems and Management, Agriculture, Food Technology and Agribusiness Management, MSc Agriculture, MSc or MTech Food Technology, MSc Agribusiness Management, Sustainable Agriculture, Tourism, Hospitality and Experience Economy, Masters in Tourism and Hospitality, MSc Sustainable Tourism, Wellness Tourism, Experience Economy and Destination Management, ICT, Digital Transformation, Data Science and Cybersecurity, MSc or MTech Data Science, AI, Machine Learning, Cybersecurity, Digital Transformation, Financial Technology, Manufacturing, Industrial Engineering and Sustainable Mining, MTech Manufacturing or Industrial Engineering, Industry 4.0, Materials Engineering, Mining Engineering. Deadline for submission of application is on 16th of February 2026. The National Pension and Provident Fund invites expression of interest for contract work for construction of residential building, Samtse G+3 building with dismantling of old G+2 building from W3 category of work. Tender documents must be submitted within 23rd of January 2026 before 2:30 PM. The Tenzin Education Consultancy and Placement Firm is now accepting student enrollments for the May and July 2026 intakes. Choose Tenzin ECPF and take advantage of exclusive offers available to our valued clients. Special offer on English proficiency test. Enjoy 50% off on PTE or IELTS test fees when you choose Tenzin ECPF. Tenzin Education Consultancy and Placement Firm is a direct agent of the following Australian universities: Curtin University, Edith Cowan University, Murdoch University, the University of Adelaide, Charles Darwin University. Why choose Tenzin ECPF? Trusted and professional guidance, affordable and transparent solutions, end-to-end support at every step, GS or SOP preparation. Contact us today. Office located at Thimphu Plaza Building, 3rd floor, room number 301, or 02341335 or 77172757, or email at tenzinecpf@gmail.com, or you may log on to www.tenzinecpf.com. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. As the new year begins, we are excited to share new programs for January 2026. Explore the evolution of artificial intelligence in The Big Idea Behind AI, produced by Art of the Problem. From early experiments with matchboxes and beads to AI systems that can reason, create, and understand language, this documentary reveals how machines learn to think layer by layer. Airing on 5th January at 7 PM. Award-winning filmmaker Dennis Schmelz travels to Bhutan in search of happiness and discovers a quieter truth found in ancient temples, wise monks, and still moments above Taktsang. What Bhutan Taught Me About Happiness by Dennis Schmelz airs 12th January at 7 PM. We are excited to present a special program on the traditional day of offering, also known as Chunepa Losar, airing on 19th January at 7 PM. Finally, discover the remarkable adaptability of communities in Vietnam and Laos in this compelling documentary by Andrew Fraser. Witness how remnants of war were turned into tools for everyday life, a powerful story of resilience, ingenuity, and hope, airing on 27th January at 7:30 PM. Wishing all our viewers a very happy new year and happy Nyilo. For more information and an archive of our home production, do visit our social media pages and YouTube channel. Watch Channel 3 and learn something. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. ཁྱོད་ར་འདི་གིས་ཁོང་ལུ་དེ་ལས་གནང་ན་ལྷ་འདི་གིས་ཨ་ནི་འཕྲུལ་གྱི་ཐོཝ་ཅིག་དང་དེ་ལས་ཏེ་ལྕགས་ཀྱི་སྐམ་པ་ཨ་ནི་གཉིས་འདུག་ཟེར་མས་ཁོ་གི་ལག་ཆ་འདི། ད་ཨ་ནི་འབད་ནི་འདི་གིས་ག་གིས་ཁོ་ལུ་འགྲན་བསྡུར་འབད་མ་ཚུགས་པའི་ངང་ལས་ད་དེ་ལས་ཏེ་ཁོ་གུར་ནག་གི་དམག་དཔོན་དེ་ལས་ཅིག་སྦེ་དེ་ལས་དམག་དཔོན་འབྲིང་ཅིག་གི་གྲངས་སུ་ལུ་ཏེ་ཁོ་ཡང་ཨ་ནི་སྦེ་བཀོད་ཅི་གི་སྦེ་གསོལ་རས་འདི་ཚུ་གནང་དཔའ་རྟུལ་འདི་ཚུ་གནང་སྦེ་དེ་ལས་ཨ་ནི་སྦེ་དཔའ་ཡི་གཟེངས་རྟགས་འདི་ཚུ་གནང་སྟེ་གི་སྦེ་ཏེ་ཁོང་ཆ་ཁྱབ་ཨ་ནི་སྦེ་དམག་དཔོན་སྦེ་བཀོད་ཅི་ཨིན་ཟེར་ཨིན་པས་ལགས། ད་དེ་ལས་ཏེ་དེ་ནང་ལུ་དོ་རུང་དེ་ལས་ཏེ་ཁས་ལེན་གཞན་དང་གཞན་ཐོན་མི་འདི་ཚུ་རིམ་པ་བཞིན་དུ་ལ་ལུ་དམག་དཔོན་གྱི་གྲངས་སུ་བཀོད། ལ་ལུ་བཅུ་དཔོན་ལ་ལུ་སྟོང་དཔོན་ད་ཨ་ནི་སྦེ་རིམ་པ་བཞིན་དུ་བཀོད་དེ་གི་སྦེ་འབད་ཞིནམ་ད་ཁྲབ་ཤུགས་རྒོད་པ་ཨ་ནང་ཟེར་མི་ཅིག་དང་ད་དེ་ལས་ཏེ་དོ་རུང་ཉ་རྒྱ་ཡི་འོག་ལས་དེ་ལས་ཏེ་སྒྱུ་འཕྲུལ་རྩལ་ལྡན་ཟེར་བཙན་དུག་ཁལ་ཁལ་ཟེར་བ་ཁོང་གསུམ་འདུག་ཟེར་མས། ཨ་ནི་གསུམ་འདི་གནམ་མེད་ས་མེད་ཕོ་རྒོད་པ་ལུ་དཔའ་བོ་ལུ་གནམ་མེད་ས་མེད་རྩལ་